སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་ཞུ་གེ། ད་རེས་སྤུ་ན་ཁ་ཆུ་སྦུག་རྒེད་འོག་ནང་ལས་ཨེ་མ་ཐོན་པའི་གི་དུས་ཚོད་ཅིག་འབདཝ་ལས་མི་ཚུ་གིས་འོང་འབབ་བཟོ་བའི་གི་དུས་ཚོད་ཅིག་ཨིན་མས། ཏེ་ཨིན་རུང་དུས་ཅི་ཆར་ཆུ་དཀོན་མི་དེ་གིས་ཨེ་མ་ཚུ་འབུཔ་རྐྱབ་སྟེ་སྦེ་ནད་གཞི་ཐོབ་མི་ལུ་བརྟེན་ཐོན་ཤུགས་མིན་འདུག་ཟེར་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་ཨེ་མ་ལུ་བརྟེན་འོང་འབབ་དེ་ཅིག་ར་བཟོ་མ་ཚུགས་པར་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་ཨེ་མ་ལུ་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་སྦེ་ད་རེས་འབདཝ་ད་ལོ་དག་པ་ཅིག་སོང་ཡི་ཟེར་ཨིན་མས། སྤུ་ན་ཁ་ཆུ་སྦུག་རྒེད་འོག་གི་མི་སེར་ཚུ་གི་དོན་ལུ་འོང་འབབ་གཙོ་བོ་ཅིག་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ཐོན་མི་ཨེ་མ་ལུ་བརྟེན་བཟོ་དོ་ཡོདཔ་ཨིན་མས། ཏེ་ཡོད་པའི་ས་གི་མི་ཚུ་གིས་སླབ་མི་ནང་ཨེ་མ་ཚུ་འབུཔ་རྐྱབ་སྟེ་ས་ཁར་བུད་འགྱོ་དོ་ཡོདཔ་ཨིནམ་ད་འབུཔ་དེ་གིས་ཨེ་མའི་འདབ་མ་དང་མེ་ཏོག་དེ་ལས་ཤིང་ཚུ་ཡང་ཟཝ་མས་ཟེར་བཤད་ཅི། ད་རུང་མི་ཚུ་གིས་སླབ་མི་ནང་འབུཔ་དེ་ཡང་ཞིང་ཆུ་མེད་པའི་ཁར་ཆརཔ་མ་རྐྱབ་མི་དེ་གིས་འབུཔ་དེ་རྐྱབ་མས་ཟེར་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་འབུཔ་དེ་ལུ་བརྟེན་ཨེ་མའི་ཐོན་ཤུགས་ལུ་གནོད་པ་བྱུང་སྟེ་ཡོདཔ་སྦེ་བཤད་ཅི། ད་ཨེ་མ་མེདཔ་དེ་ཨ་ནི་ཤིང་དང་འདྲཝ་མེན་མས་ལགས། ཏེ་འབུཔ་རྐྱབ་ཞིནམ་ཏེ་ད་ཨ་ནི་རྡོག་མ་སྦོམ་དེ་བ་འབུཔ་རྐྱབ། ཏེ་ནང་ཁོག་ནང་འཛུལ་ཞིནམ་འབུཔ་དེ་ཆུང་ཀུ་འབད་ཞིནམ་ནང་ཁོག་ནང་འཛུལ་ཏེ་དེ་ལས་ནང་ཁོག་ལས་ཟ། ཏེ་ཕྱི་མ་ཨ་ནི་མེ་ཏོག་དང་འབྲས་ཤིང་ཚུ་ལུ་ཏེ་འབུཔ་རྐྱབ་ཞིནམ་ཨ་ནི་བུད། ཏེ་མ་པ་ལས་བུད་ཞིནམ་ཏེ་ད་དྲོད་ཀྱིས་སྦེ་ཏེ་ཆུ་པ་སྐྱེ་ས་ལུ་ཆུ་དེ་མེད་ལགས། ཏེ་འོ་ནི་འབད་ནི་དེ་གིས་ཏེ་གནམ་མེད་ས་མེད་ཏེ་ད་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཆུ་ཨེ་མ་ཐོན་ཤུགས་མིན་འདུག་ལགས། ཉིམ་ཤར་འབད་ནི་གིས་ཨེ་མ་པུ་ར་སྐམ། དེ་ལས་འབུཔ་ཨ་ནི་གིས་ལགས། ཨེ་མ་ཐོན་ཤུགས་ཨ་རྟག་ཐོན་ས་ད་ཐོན་ར་དུས་ཅི་ཐོན་ར་མི་ཐོན་མས་ལགས། འབུཔ་ཡོད་ནི་གིས་གོང་ཚད་གནམ་མེད་ས་མེད་མི་ཐོབ་པས་ལགས། ཨེ་མ་གནམ་མེད་ས་མེད་ནང་ཁོག་ནང་གནམ་མེད་ས་མེད་འབུཔ་བཏགས་ཨ་ནི་མས་ལགས། ན་ཧིང་འབུམ་གསུམ་བཞི་དེ་ཐོབ་ཅི་ལགས། དུས་ཅི་འབུམ་གཅིག་མི་ཐོབ་ནི་མས་ལགས། འབུཔ་དེ་གིས་ད་ཤིང་དང་པ་ར་ཤིང་ཞལ་ལས་བཏོག་དགོ་མས། ད་ལས་འདབ་མ་ཡང་ཟཝ་མས། ནང་ན་ད་ལས་ནང་ན་ལགས། ཨེ་མ་ནང་ན་ག་ར་འབུཔ་བཟུང་མས་ལགས། འབུཔ་མ་བཟུང་མ་པ་ལས་མིན་འདུག། ང་བཅས་ཀྱིས་ཧོད་ནང་བླུག་མི་བ་འདི་མར་ས་ཁར་བཀོ་ནི་མངམ་སྦེ་ཐོན་པས། ད་ང་ར་གི་བསམ་འཆར་འབད་བ་ཅིན་ད་ལྟོ་དེ་སྔ་འབད་རུང་ཨ་ནི་བཟུམ་འབུཔ་སྦེ་རྐྱབ་ནི་མིན་འདུག་སྨོ་ལགས། ཏེ་ད་རེས་ནངས་པ་ཏེ་འབུཔ་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཆརཔ་རྐྱབ་མི་མེདཔ་ལས་བརྟེན་ཏེ་ཨིན་མས་ཟེར་མནོ་ཨ་ནི་མནོཝ་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་མི་ཚུ་ཨེ་མ་བཏོག་སྟེ་ཚོང་འབྲེལ་འཐབ་དོ་ཡོདཔ་ལས་ལཱ་གིས་མ་ཁོམ་པར་སྡོད་པའི་དུས་ཚོད་ཅིག་ཨིན་མས། ཏེ་ད་ཨ་རྟག་འབད་བ་ཅིན་ད་ཚོད་ཅིག་ཁར་ལུ་ཏེ་ད་གྲངས་ཟེར་ནི་མེད་ཁྱིམ་ཚང་ཟེར་ནི་མེད། ཏེ་ཨེ་མ་གིས་གནམ་མེད་ས་མེད་འབག་ཁུར་བཟོ་འོང་ཡི་ལགས། ཏེ་ད་དུས་ཅི་བཟུམ་ཅིག་འབད་བ་ཅིན་ཏེ་ད་ལྟོ་ད་ཐོག་མི་གི་སྟོང་ཕྲག་10 11 མ་མི་དེ་བཟོ་མ་ཚུགས་པས་ལགས། ཨེ་མ་ཀེ་ཇི་ལྔ་ལྔ་དྲུག་དྲུག་མ་ཐོན་མ་ནི་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་སླབ་མི་ནང་འབུཔ་སྨན་ཚུ་བཀྲམ་སྟེ་ཡོད་རུང་ཨེ་མའི་ལཱ་འབད་མི་ལ་ལུ་ཅིག་གིས་སྨན་ཚུ་མ་གཏོར་བར་བཞག་ནུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་དེ་བཟུམ་གྱི་སྟབས་མ་བདེཝ་བཀག་ནི་གི་དོན་ལས་གཞན་མི་ལོ་ཐོག་གི་རིགས་ཚུ་བཀོ་ས་ཡི་ར་ལཱ་འབད་དགོ་པའི་སྐོར་ལས་སླབ་དོ་ཟེར་བཤད་ཅི། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་འབུཔ་འདི་ཡང་དྲོད་ཤུགས་ཡར་སེང་འགྱོ་མི་དང་གནམ་བཟང་ངན་གྱི་ཁྱད་པར་ཆགས་མི་དེ་གིས་ཐོནམ་མས་ཟེར་ཨིན་མས། འབུཔ་དེ་གིས་སེམས་ཅུམ་དང་རྡོ་ལོམ་བཟུམ་གྱི་གཞན་མི་ཚོད་བསྲེ་ཚུ་ཡང་ཟ་དོ་ཡོདཔ་སྦེ་བཤད་ཅི། ཏེ་སྤུ་ན་ཁ་ཆུ་སྦུག་རྒེད་འོག་འདི་རྫོང་ཁག་ནང་ལུ་ཚོད་བསྲེ་གི་ཐོན་ཤུགས་མཐོ་ཤོས་ཅིག་སྟོན་མི་རྒེད་འོག་ཅིག་ཨིནམ་ད་དེ་ཡང་རྒེད་འོག་འདི་ནང་གི་སྤྱི་འོག་500 ར་ནང་གི་མི་ག་ར་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལུ་ཚོད་བསྲེ་གི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་6 དེ་ཅིག་ཁར་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ནང་གླངམོ་ཆེ་ཅིག་གིས་གནོདཔ་བཀལ་མི་ལུ་བརྟེན་སྐྱེས་ལོ་ 74ལང་མི་ཕོ་སྐྱེས་ཅིག་བསད་དཔ་ཨིན་མས། ཏེ་དེ་ཡང་གླངམོ་ཆེའི་ཕྱུ་གུ་དེ་གྱོག་མེ་དེ་གིས་ཆབ་གསང་གི་དོང་ནང་བུད་སོངམ་ལས་གླངམོ་ཆེ་དེ་གིས་ཕྱུ་གུ་དེ་ཉེན་སྲུང་འབད་ནི་གི་རྩིས་རྐྱབ་པའི་སྐབས་ཁྱིམ་གུ་ལུ་གནོདཔ་བཀལ་ཡོདཔ་ཨིན་མས། ཨིན་རུང་སྲོག་སྐྱབས་འབད་མི་སྡེ་ཚན་ཚུ་གིས་གླངམོ་ཆེའི་ཕྱུ་གུ་དེ་ཆབ་གསང་གི་དོང་ནང་ལས་བཏོན་ཏེ་གླངམོ་ཆེ་གཉིས་ཆ་ར་བདའ་བཏང་སྟེ་ཡོདཔ་སྦེ་བཤད་ཅི། ད་རུང་སྡེ་ཚན་དེ་གིས་ཁྱིམ་གྱི་སྦོ་ལོགས་ཁར་རྡོག་མའི་ཤིང་བཙུགས་ཏེ་ཡོད་མི་ཚུ་ནང་ལས་ཕར་གྱོག་མེ་དེ་གི་ཕུངམ་དེ་ཡང་ཐོབ་སྟེ་སྦེ་ཁོ་རའི་བུ་དེ་ལུ་རྩིས་སྤྲོད་ནུག། ཏེ་ད་རེས་ནགས་ཚལ་འགོ་དཔོན་ཚུ་གིས་ས་གནས་དེ་ནང་གླངམོ་ཆེ་ཚུ་ལྟ་རྟོག་ཡོདཔ་སྦེ་ཨིནམ་ད་མི་ཚུ་ཕྱི་རུ་ཁྱིམ་གྱི་ཕྱི་ཁ་ལུ་མ་ཐོན་པར་སྡོད་དགོཔ་དེ་ཁག་ཆེ་ཟེར་བཤད་ནུག། ཕུན་ཚོགས་གླིང་སྤ་ཆུ་སྒང་ལུ་ཆུ་རུད་བཀག་ནི་གི་ཐབས་ལམ་ཚུ་བཏོན་དོ་ཡོད་རུང་ཨ་མ་ཆུ་ལུ་ད་ལྟོ་ཡང་ས་རུད་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་གིས་སྦེ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཆུ་རུད་བཀག་ནི་གི་དོན་ལས་ཤིང་གི་ལྕངམ་བཙུགས་ཏེ་སྦེ་ཐབས་ལམ་ཚུ་བཏོན་པའི་བསྒང་ར་འདུག། ཏེ་ས་གནས་དེ་ནང་ལུ་བྱཱར་ཆརཔ་རྐྱབ་པའི་གི་དུས་ཚོད་ཁར་ཆུ་རུད་ཐོན་ཏེ་ར་ལོ་ལེ་ཤ་སོང་ནུག། ཁ་ཙ་དྲུང་ཁག་དང་ཁྲོམ་སྡེའི་འགོ་དཔོན་དེ་ལས་བདེ་སྲུངཔ་བསྡོམས་200ལྷགཔ་ཅིག་གིས་ཆུ་རུད་ཀྱི་གནོད་པ་འབྱུང་སའི་ས་གནས་ཚུ་ནང་ལས་ཕར་ཤིང་གི་ལྕངམ་2500དེ་ཅིག་བཙུགས་ནུག། མཇུག་མ་འོངས་པ་ནང་ལུ་ཏེ་ཡ་གི་ཧ་ལམ་རི་ལོག་སྦེ་ར་ཏེ་མར་ཆད་དེ་འོང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ཕར་གྱི་ས་ཆ་འདི་ཏེ་རྩྭ་དང་ཤིང་ཟེར་རྩྭ་དང་སྤོ་ལས་ར་མིན་འདུག་ཟེར་ཞུ་ནི་སྦེ། ད་ང་བཅས་ཀྱིས་ཤིང་བཙུགས་ནི་གི་ལས་རིམ་འདི་འབད། ཏེ་དེ་ལས་ཤིང་ཆ་ཚུ་ལེགས་ཤོམ་སྦེ་བཀལ་ཏེ་ནགས་ཚལ་དང་ལྡན་ཏོག་ཏོ་སྦེ་འགྱོ་བ་ཅིན་ཏེ་ས་འདི་ཚུ་ཡང་བརྟན་ཏོག་ཏོ་སྦེ་ཏེ་མཇུག་མ་འོངས་པ་ནང་ཏེ་ཨ་ཙི་བརྟན་ཏོག་ཏོ་མི་འགྱོ་ག་ཟེར་མནོཝ་མས་ལགས། ཏེ་དེ་བཟུམ་གྱི་ལཱ་ཅིག་མ་འབད་བ་ཅིན་ཏེ་ཨ་ནི་བཙུགས་ས་གི་ཆུ་གི་རྩ་ལས་མར་ཡོད་མི་གི་ང་བཅས་ར་གཡུས་ཚན་འདི་ཚུ་དེ་ལས་ལྷག་པར་དུ་མར་རྒྱ་གར་གྱི་གཡུས་ཚན་ཨ་མར་གོ་བ་བ་རི་ལོ་དེ་ལས་མར་མང་ལ་བ་རི་ལོ་ཏེ་ཨ་ནཱ་ལས་མར་གྱི་གཡུས་ཚན་འདི་ཚུ་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། དོ་རུང་དྲུང་པ་གིས་སླབ་མི་ནང་དོ་རུང་ར་ས་གོ་སྟོངམ་ཡོད་ས་ལས་ཕར་ཤིང་ཚུ་བཙུགས་ནི་གི་ལས་རིམ་ཡོད་ཟེར་བཤད་ཅི། ཏེ་ན་ཧིང་བྱཱར་ཆརཔ་རྐྱབ་པའི་སྐབས་ས་རུད་ཆད་མི་དེ་གིས་ས་གནས་ནང་སྡོད་མི་ཚུ་ལུ་གནོད་པ་བྱུང་ས་ལས་ཁྱིམ་གུང་པ་ལྔ་དེ་ཅིག་ལུ་བྱེམ་སྦོམ་སྦེ་ར་ཕོག་ནུག། དེ་གིས་སྦེ་ད་རེས་དྲུང་ཁག་གི་ཧོངས་ལས་གནོད་པ་བྱུང་མི་བཟའ་ཚང་ཚུ་ལུ་ས་ཚབ་སྤྲོད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་4པའི་ཚེས་14གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་རུང་སྟོན་པའི་གི་དུས་ཆེན་ལྔ་འཛོམས་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི། དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི། གཞན་ཡང་རྣམ་དཀར་དགེ་བའི་ལཱ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་5པའི་ཚེས་3་སྤྱི་ཟླ་6པའི་སྤྱི་ཚེས་9གཟའ་ཟླཝ་གཟའ་སྐར་བཟང་བའི་དཔལ་གཉིས་ཕོག་མི་དང་བསྟུན་དབུ་བཞུགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15་128འབད་མི་དང་གཅིག་གིས་སམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་ཅང་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashisel.com/ituruh-spectacular-giveaway ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་ས་ཡི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདི་ལོའི་ས་ཡི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོདཔ་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་སྡེའི་ཞབས་ཏོག་དེ་ལས་ལམ་སྲོལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་དྲངས་ཀྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་27ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རྫས་བམ་ལག་ལེན་གྱི་དོན་ལུ་སྦྱོང་བརྡར་འགོ་འདྲེན་འཐབ་ནི་དང་མི་ངོམ་25འབདཝ་ད་གོ་སྐབས་འདི་ག་ཧེ་མ་འོང་མི་ལུ་བྱིན་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་ཤེས་ཚད་ལག་ཁྱེར་དང་ངོ་སྤྲོད་ལག་ཁྱེར་སྦྲགས་དེ་ལས་ཉེན་སྲུང་ཉོགས་མེད་ལག་ཁྱེར་དང་སྦྲགས་སྤྱི་ཟླ་ལྔ་པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་ BPSC6 ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་17421857དང་17690728་ཡང་ཅིན་གློག་འཕྲིན་ཁ་བྱང་ procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སྐུ་རིམ་གནང་རུང་ཡང་མོ་ར་རྐྱངམ་གཅིག་གི་དོན་དག་ལུ་ག་ནི་གནང་ནི་མེད། ག་ར་རྒྱལ་ཁབ་ཀྱི་དོན་དག་ལུ་ཡང་ཐུགས་ཕན་གསོ་ནི་མེདཔ་ཅིག་ཨ་ནི་སྦེ་གནང་ནི། ལྷོ་ཕྱོགས་ཡངས་པའི་གླིང་དུ་ནང་རྟེན་ལྷ་ལས་འཕོས་ཏེ། རྒྱལ་རབས་གསུམ་པའི་བཙུན་མོ་བྱོན་པ་རྟེན་འབྲེལ་བཟང་སོང་། ལུང་བསྟན་ཅན་གྱི་མི་དབང་རྒྱལ་ཡུམ། འབྲུག་ཡུལ་འདི་ན་བཀའ་དྲིན་ཆེ། འབྲུག་ཡུལ་འདི་ན་བཀའ་དྲིན་ཆེ། ཐུགས་བྱམས་བརྩེ་ཤེས་རབ་ཅན་གྱི་ཐོག། སྲས་འཇིགས་མེད་ རྒྱལ་ཡུམ་བཀའ་དྲིན་ཆེ། མི་དབང་རྒྱལ་ཡུམ་བཀའ་དྲིན་ཆེ། སྐྱབས་དཀོན་མཆོག་གསུམ་གྱི་ཐུགས་རྗེ་དང་། རྒྱལ་བློན་འབངས་སྡེ་དམ་གཙང་མའི་མཐུས། མ་ཡུམ་མཆོག་སྐུ་ཚེ་རིང་དང་མཉམ། ཐུགས་བཞེད་དོན་ལྷུན་གྱིས་འགྲུབ་པར་ཤོག། ཐུགས་བཞེད་དོན་ལྷུན་གྱིས་འགྲུབ་པར་ཤོག། ད་ནཱ་ཨ་ནི་བཀྲ་ཤིས་སྒང་དགོན་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་ཁྲི་རབས་12པ་ཏེ་རྗེ་ཀུན་དགའ་རྒྱ་མཚོ་གིས་གནམ་ལོ་སྤྱི་ལོ་1768ལུ་ཏེ་ཁོ་ར་གིས་གདན་ས་ཕྱག་བཏབ་གནང་ནུག་ཞུ་ནི་ལགས། ཏེ་ཨ་ནི་གདན་ས་ཕྱག་མ་བཏབ་པའི་ཧེ་མ་ལུ་ཏེ་ཁོ་ར་ནཱ་ལས་ཡར་ལུང་ཆུ་ཟེར་ག་ཟེར་མི་ད་ལྟོ་ཡར་དབེན་པའི་རི་ཁྲོད་ཅིག་ཡོདཔ་ལགས། ཏེ་ཨ་ནཱ་ལུ་ཐུགས་དམ་གནང་ཡར་བཞུགསཔ་ད་ལུ་ཏེ་ནཱ་གི་གདན་ས་བཅགས་ནི་གི་ལུང་བསྟན་གཟིགས་གནང་སྦེ་ཏེ་ཡར་ལས་སྦེ་ནཱ་བྱོན་སྦེ་ཏེ་དེ་ལས་ནཱ་གི་གདན་ས་ཕྱག་བཏབ་གནང་ནུག་ལགས། ཏེ་སྐྱབས་རྗེ་ཁོ་ར་གིས་བཞེངས་གནངམ་འདི་ལྷ་ཁང་མར་འོག་ཐོག་ལུ་མགོན་ཁང་ཏེ་ཐོག་ཁ་ལུ་ཏེ་བླ་མ་ཁོ་ར་གི་སྐུ་འབག་ལྷ་ཁང་སྦེ་ཨ་ནི་ལྷ་ཁང་ཐོག་གཉིས་བཞེངས་གནང་ནུག་ཞུ་ནི། ཏེ་ཨ་ནི་ལྷ་ཁང་ཐོག་གཉིས་བཞེངས་ཚར་ཏེ་འབད་ཞིནམ་ལས་ཏེ་སྐྱབས་རྗེ་དགོངས་པ་རྫོགས་སྦེ་ཏེ་དེའི་ཤུལ་མ་གི་ཏེ་ད་རུང་སྐྱབས་རྗེ་རིན་པོ་ཆེ་གི་སྐུ་ཚའོ་ཏེ་རྗེ་ངག་དབང་ཆོས་རྒྱལ་ཟེར་བའི་ཁྲི་རབས་19པ་ཏེ་ཨ་ནི་བྱོན་གནང་སྦེ་ཏེ་ཁྲི་རབས་19པ་ངག་དབང་ཆོས་རྒྱལ་གྱི་སྐབས་ལུ་ལྷ་ཁང་ཐོག་གསུམ་པ་འདི་རྡོ་རྗེ་འཆང་གི་ལྷ་ཁང་འདི་དང་རྒྱབ་ཁ་ལུ་གནས་བརྟན་ལྷ་ཁང་ཏེ་ཁོ་ར་གི་གཟིམ་ཅུང་ཏེ་ཨ་ནི་ག་ར་ཚུ་མར་ངག་དབང་ཆོས་རྒྱལ་གྱིས་སྦེ་ཏེ་ལྷ་ཁང་ཐོག་གསུམ་པ་འདི་ཏེ་ག་ར་གསར་སྒྲུབ་ཏེ་ཨ་ནི་ཁོ་གིས་སྦེ་ཨ་ནི་མཛད་གནང་ནུག་ཨིན་མས་ཟེར་ཞུ་དོ་ལགས། ཏེ་ཐོག་གཉིས་པ་ནང་ལུ་ཏེ་ཀུན་དགའ་རྒྱ་མཚོ་གིས་གཙོས་པའི་གི་ཏེ་སྐྱབས་རྗེ་ཁྲི་རབས་ཏེ་བདུན་པ་ཚུན་ཚོད་ཀྱི་ཏེ་ཨ་ནི་ཁོང་ར་གི་ཏེ་སྐུ་འབག་ཏེ་ལྷ་ཁང་ཐོག་གཉིས་པ་ནང་ལུ་ཨ་ནི་བཞུགས་ཏེ་ཡོད་ལགས། ཏེ་ཐོག་གསུམ་པ་ནང་འབད་བ་ཅིན་ཡར་ལུ་རྡོ་རྗེ་འཆང་གི་ལྷ་ཁང་ཨིན་ལགས། ཏེ་ཨ་ནཱ་ལས་སྐྱབས་རྗེ་གི་སྐུ་འབག་སྐྱབས་རྗེ་བཞི་འབདཝ་ད་ལུ་བསྡོམས་ཀྱི་ནང་ལུ་སྐྱབས་རྗེ་ཀུན་དགའ་རྒྱ་མཚོ་ལུ་མར་དབུ་བཙུགས་ཏེ་སྦེ་ཏེ་སྐྱབས་རྗེ་10་བྱོན་གནང་ནུག་ལགས། ཏེ་ད་ལྟོ་སྐྱབས་རྗེ་བཞི་གི་ཏེ་གཟིམ་ཅུང་ར་ནང་ཏེ་ཡར་ཡར་མར་རྗེ་འཇིགས་མེད་རྒྱལ་མཚན་དེ་ལས་བཤད་སྒྲུབ་རྗེ་བཤད་སྒྲུབ་འོད་ཟེར་དེ་ལས་རྗེ་དཔལ་ལྡན་སེང་གེ་དེ་ལས་རྗེ་ཡོན་ཏན་དཔལ་བཟང་ཨ་ནི་གསུམ་གྱི་ཏེ་ད་ལྟོ་གཟིམ་ཅུང་ར་ནཱ་བཀྲ་ཤིས་སྒང་དགོན་པ་ལུ་ཏེ་ཨ་ནི་སྦེ་འདུག་ལགས། ནཱ་བཀྲ་ཤིས་སྒང་དགོན་པ་འདི་མ་པ་རྩ་ཆེ་ཏོག་ཏོ་སྦེ་དེ་སྦེ་བརྩི་དགོ་མི་འདི་ཏེ་ང་བཅས་ར་ནཱ་ལུ་ད་སྐྱབས་རྗེ་རིན་པོ་ཆེ་གི་ཡང་མར་ཁྲི་རབས་ད་70་ཚུན་ཚོད་འབདཝ་ད་ལུ་ཏེ་ཨ་ནི་ཁྲི་རབས་བྱོན་མི་ནང་ལས་ཏེ་ཁྲི་རབས་12པ་ཏེ་ཀུན་དགའ་རྒྱ་མཚོ་ཁོ་ར་གིས་སྦེ་ཕྱག་བཏབ་གནང་ནུག་ཨིན་མས་པ་ལགས། ཏེ་ཨ་ནི་ཀུན་དགའ་རྒྱ་མཚོ་འདི་ཏེ་ང་བཅས་ར་ནཱ་ལུ་ད་འབྲུག་ལུ་རྒྱལ་པོ་ཡབ་སྲས་གསུམ་ཟེར་ཨ་ནི་སྦེ་ཞུཝ་མས་པ་ལགས། ཏེ་ཨ་ནི་ལས་ཡར་ད་ཕ་ཇོ་སྡིངས་ལུ་ཏེ་རྒྱལ་པོ་ཤཱཀྱ་དེ་ལས་ཡར་མདོ་སྡེ་བྲག་ལུ་རྗེ་ཡོན་ཏན་མཐའ་ཡས་ཏེ་ནཱ་གི་ཀུན་དགའ་རྒྱ་མཚོ་འབདཝ་ད་རྒྱལ་པོ་ཡབ་སྲས་གསུམ་ཟེར། ཏེ་ཀུན་དགའ་རྒྱ་མཚོ་འདི་དང་ཡོན་ཏན་མཐའ་ཡས་གཉིས་ཆ་ར་ཏེ་རྒྱལ་པོ་ཤཱཀྱ་གི་སློབ་མ་སྦེ་འབད་ནི་དེ་གིས་ཏེ་ཨ་ནི་སྦེ་ད་ལྟོ་ང་བཅས་ར་ཏེ་བླ་མའི་གི་ཁྲི་ཐོག་ཁ་ལས་ར་ཏེ་ཨ་ནི་སྦེ་ད་གདན་ས་བཅགས་གནང་སྦེ་ཏེ་དེ་སྦེ་མཛད་མི་གནམ་མེད་ས་མེད་ཅིག་མིན་ནུག་པ་ལགས། ཏེ་ཨ་ནི་ལས་ནཱ་གི་འདི་བཟུམ་ཅིག་འབད་བ་ཅིན་ད་ཀུན་དགའ་རྒྱ་མཚོ་ཁོ་ར་གིས་ར་ཏེ་ང་བཅས་ར་ཁྲི་ཐོག་གི་སྐྱབས་རྗེ་ཅིག་གིས་ར་ཏེ་ཨ་ནི་སྦེ་ཏེ་གདན་ས་ཕྱག་བཏབ་གནང་འདི་ཚུ་གཙུག་ལག་ཁང་ག་ར་ཏེ་ཕྱི་སྒྲུབ་ནང་སྒྲུབ་སྦེ་ཨ་ནི་སྦེ་མཛད་གནང་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་གནམ་མེད་ས་མེད་རྩ་ཆེ་དྲགས་སྦེ་བརྩི་མི་ཅིག་ཨ་ནི་ཨིན་པས་ཟེར་ཞུ་དོ་ལགས། དེ་ལས་ང་བཅས་ར་ནཱ་ལུ་ད་གདན་ས་བཅགས་གནང་སྟེ་སྦེ་ཏེ་མི་ལོ་270་དེ་ཅིག་ཡར་སོང་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ད་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལྷ་ཁང་འདི་ལུ་ཏེ་ཨ་ནི་སྦེ་ཉམས་བཅོས་ཞུ་ར་མ་ཚུགས་པས་ལགས། ཏེ་ཐོག་ཆ་ཅིག་འདི་སོར་ནུག་ལགས། ཐོག་ཆ་ཅིག་སོར་ཏེ་ཧེ་མ་གི་ཤིང་ལས་ཕབ་སྦེ་ཏེ་བཅའ་ཤོག་ཅིག་བཀབ་སྟེ་ཨ་ནེམ་ཅིག་འབདཝ་མ་གཏོགས་གཞན་གྱི་ཏེ་སྤྱིར་བཏང་གི་ཧྲིལ་བུ་སྦེ་ཏེ་ཉམས་བཅོས་འབད་མ་ཚུགས་པར་ཨ་ནི་ལུས་ནུག་ལགས། ཏེ་ཨིན་ས་ཅི་རུང་ར་ང་བཅས་ར་ད་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་དོ་བཟུམ་སྦེ་རྒྱལ་ཡུམ་རིན་པོ་ཆེ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་ད་གདན་ས་འདི་ནང་ལུ་གནམ་ལོ་2008་ལུ་ཏེ་བྱོན་གནང་ནུག་ལགས། ཏེ་ཨ་ནི་གི་སྐབས་འདི་ལུ་ཏེ་ལན་ཐེངས་གཉིས་གསུམ་དེ་ཅིག་ར་ནཱ་བྱོན་སྦེ་ཏེ་ཡུམ་རིན་པོ་ཆེ་མོ་ར་གིས་ཏེ་ད་ལྷ་ཁང་འདི་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་པས། ཏེ་ཧ་ལམ་ཅིག་ར་ཨ་ནི་སྦེ་ཉམས་བཅོས་ཞུ་ཡར་སོང་ནུག། དེ་ལས་ཏེ་ཨ་ནི་ཚར་གཅིག་ཏེ་ཉམས་གསོ་གནང་དགོ་པས་ཟེར་ཏེ་ཐུགས་བཞེད་གནང་སྦེ་ཨ་ནི་ཞུ་བའི་མཐའ་མ་ར་ཏེ་གནམ་ལོ་2011་ལུ་ཏེ་ཨ་ནི་ས་ཡོམ་འདི་སྦོམ་སྦེ་རྐྱབ་པའི་སྐབས་འདི་ལུ་ཏེ་ཨ་ནི་གུ་ཕར་ནང་འཁོད་ནང་གི་ཏེ་ལྡེབས་རིས་དེ་ལས་ཕྱི་ཁ་ལས་མར་གྱི་ཏེ་གྱང་འདི་ཚུ་ག་ར་ཏེ་ཨ་ནི་ག་རམ་ཞུ་སྦེ་ཨ་ནི་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ཞིནམ་ལས་སྦེ་དེ་ལས་ དེ་ཞིནམ་ད་ཏེ་2017དེ་ཅིག་ཁར་ང་ར་བཟུམ་ཅིག་འབད་རུང་ནཱ་ལྷོད་འབད་ཞིནམ་ལས་ཏེ་ང་བཅས་ཀྱིས་ཏེ་དེ་ལས་ཏེ་ནཱ་ལས་ཡི་གུ་ཅིག་བཏོན་སྦེ་ཏེ་མར་རྫོང་ཁག་ལུ་གོང་མ་ལུ་ཞུ་ཡིག་ཕུལ། ཏེ་གཞུང་ལུ་ག་ར་སྙན་སེང་ཕབ་བཏོན་འབད་ཞིནམ་ལས་ཏེ་མར་ལས་རུང་མ་དངུལ་ཆུང་ཀུ་ཅིག་གནང་། ཏེ་དེ་ལས་ཁ་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་དེ་སྦེ་འབད་བལྟཝ་ད་ལུ་ཏེ་ལཱ་འདི་ད་ལྷ་ཁང་ཐོག་གསུམ་སྦེ་གནམ་མེད་ས་མེད་ཏེ་ལོ་ངོ་མང་ཤོས་ཅིག་ཡར་སོང་སྦེ་འབད་ནི་དེ་གིས་ཏེ་ཉམས་བཅོས་སྦོམ་སྦེ་ར་ཤོར་ཤོར་སྦེ་འབད་ནི་དེ་གིས་ཏེ་འདི་ད་ཉམས་བཅོས་སྦོམ་སྦེ་ར་རྐྱབ་དགོཔ་ལྷོད་སོང་ནུག་ལགས། ཏེ་ཨ་ནི་འབད་ནི་དེ་གིས་ཏེ་ལོག་སྟེ་ར་ཧེ་མ་ལས་ར་ཡུམ་མོ་ར་ཡང་ནི་ཐུགས་བཞེད་གནང་ཡོད་པའི་ཁར་དེ་ལས་ཏེ་ད་དེ་གུ་ང་བཅས་ར་གིས་སྙན་སེང་ཕབ་སྟེ་ཡུམ་གྱིས་རིན་པོ་ཆེ་ཡར་ལས་ཏེ་ད་འདི་ག་ར་མོ་ར་གིས་སྦེ་དེ་སྦེ་མཛད་གནང་གེ་ཟེར་ཏེ་ཨ་ནི་སྦེ་བཀའ་འཁྲོལ་ཞུ་དོ་ལགས། ལྷ་རྫོང་བཀྲ་ཤིས་སྒང་དགོན་པ་འདི་རྒྱལ་ཡུམ་སྐྱེས་ས་གི་ཏེ་ང་བཅས་པྲོ་ཇེཀཊ་ཅིག་གཞི་བཙུགས་འབད་ཟེར་བཀའ་གནང་ཡི་ལགས། ཏེ་ཨ་ནི་པྲོ་ཇེཀཊ་ནང་ལུ་ཏེ་རྒྱལ་ཡུམ་གྱི་ངོ་ཚབ་སྦེ་ཨ་ཞེ་སྦེ་སྐྱེས་ས་གི་དབུ་ཁྲིད་ཐོག་ལུ་ལགས། ང་ར་གི་ཅིག་དེ་ལས་ང་བཅས་ར་གཞུང་གྲྭ་ཚང་དང་གཅིག་ཁར་ཐང་ཀ་ཉམས་གསོ་ལུ་འབད་ཡིག་ཚང་ཅིག་ཡོད་ལགས། ཏེ་ཨ་ནི་དེ་ལས་ང་བཅས་སུད་སི་ལྷན་ཁག་དེ་ལས་ང་བཅས་ཐིམ་ཕུག་རྫོང་ཁག་དེ་ལས་ང་བཅས་ར་DNP་ལགས། ཏེ་ཨ་ནི་འདི་ཚུ་ནང་ལས་ལཱ་འབད་མི་འདི་ཚུ་ག་ར་ཚུད། ཏེ་ཨ་ནི་སྦེ་ང་བཅས་ཡར་གྱི་ལས་འགུལ་འདི་འགོ་བཙུགས་ཅི་ཟེར་ཞུ་དོ་ལགས། ཏེ་ལས་འགུལ་འདི་འབད་བ་ཅིན་ཏེ་ང་བཅས་དབྱིན་ཟླ་11པའི་ཏ་རིག་17གནམ་ལོ་2021ལུ་འགོ་བཙུགས་ཡི་ལགས། ཏེ་ལས་འགུལ་འདི་འགོ་བཙུགས་སྦེ་ཏེ་ང་བཅས་ཡར་ས་གོ་ནང་ཞིབ་དཔྱད་རྐྱབ་ཨ་ནི་སྦེ་ག་ར་བལྟ་སྦེ་འབདཝ་ད་མང་སུ་ས་ཅིག་ཏེ་ང་བཅས་ར་ཏེ་དང་ཕུ་གི་གྱང་འདི་ཚུ་ག་ར་མེདཔ་ཐལ་སོ་ནུག་ལགས། ཏེ་ང་བཅས་ཀྱིས་གྱང་མེདཔ་ཐལ་དགོ་མི་གནད་དོན་འདི་ག་ར་ཞིབ་དཔྱད་རྐྱབ་སྦེ་འབདཝ་ད་ལུ་ཏེ་ང་བཅས་ལྷ་ཁང་འདི་འགོ་དང་པ་བཞེངསམ་ད་ཐོག་གཉིས་སྦེ་བཞེངས་ནུག་ལགས། དེ་ལས་ང་བཅས་སྐྱབས་རྗེ་འདི་ཚུ་གི་གདན་ས་བཟུམ་སྦེ་སྐྱབས་རྗེ་སོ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 ་བྱོནམ་ད་ཏེ་ལྷ་ཁང་འདི་ཆུང་ཀུ་རེ་ཆུང་ཀུ་རེ་སྦེ་རྒྱ་སྐྱེད་འབད་ལས། ཏེ་ཨ་ནི་འབད་ནི་འདི་གིས་ཏེ་རྒྱ་སྐྱེད་ཧེ་མ་རྐྱབ་རྐྱབ་དང་ཤུལ་ལས་རྐྱབ་རྐྱབ་ཀྱི་བར་ན་ལུ་རྩིགཔ་སྒྲིང་སྒྲིང་སྦེ་རྐྱབ་མ་ཚུགས་པའི་ཁྱད་པར་ཅིག་ལགས། ཏེ་ཨ་ནི་སྦེ་འབདཝ་ད་ཏེ་བཅོས་ཁ་མངམ་སྦེ་ར་རྐྱབ་དགོཔ་འདུག་ལགས། ཏེ་གཅིག་འདི་གནམ་ལོ་2011གི་ས་ཡོམ་འདི་གིས་ཏེ་གྱང་འདི་ཚུ་ཤུགས་སྦེ་ར་མེདཔ་ཐལ་སོ་ནུག་ལགས། མང་སུ་ས་ཅིག་ནང་ལུ་ཏེ་ང་བཅས་སྒོ་དང་ཏེ་ང་བཅས་སྒོ་འདི་སྒེར་ཁ་འདི་ཚུ་ཁ་ཐུག་ལུ་འབད་བ་ཅིན་ཏེ་ང་བཅས་ཤིང་འདི་ཚུ་རུལ་འགྱོཝ་ལས་བརྟེན་ཏེ་ཏེ་ང་བཅས་རྩིགཔ་འདི་ཚུ་དང་ཏེ་ཟངས་ཤིང་འདི་ཚུ་མེདཔ་འགྱོ་སྟེ་ཏེ་ག་ར་ཕབ་རྐྱབ་ནུག་ལགས། ཏེ་ཨ་ནི་ཕབ་རྐྱབ་སའི་ས་གོ་ནང་ཡང་ཏེ་ང་བཅས་ཀྱིས་ཤིང་འདི་ཚུ་ཡང་ག་ར་བསོགས། གྱང་དང་རྩིགཔ་འདི་ཚུ་ཡང་ག་ར་ལོག་སྟེ་ར་གསརཔ་རྐྱབ། དེ་ལས་ང་བཅས་ཀྱིས་ད་རྩིགཔ་གནམ་མེད་ས་མེད་ས་ཡོམ་ལས་བརྟེན་ཏེ་ཤུགས་སྦེ་ག་འགྱོ་མི་ཡོད་སའི་ས་གོ་འདི་ཚུ་ནང་ལུ་ཕར་འབད་བ་ཅིན་ཚེམ་རྐྱབ་ནི་ཟེར་འདུག་ལགས། རྩིགཔ་ནང་ལུ་དོང་བཅོ་ཞིནམ་ཏེ་ཨ་ནཱ་ལུ་ཤིང་གཉིས་ཤིང་བཟུམ་སྦེ་བཟོ་ཞིནམ་ལུ་ཚེམ་ཡང་རྐྱབ། དེ་ལས་ལོག་སྟེ་ས་དང་རྡོ་གིས་ལོག་བསུབ། ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆ་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མང་སུ་ས་ཅིག་ག་ར་རུལ་ཡར་སོ་ནུག་ལགས། ཏེ་ཤིང་ཆ་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་བསོགས་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་ཏིང་བཞི་དེ་ལས་རྣམ་པ་དེ་ལས་སྒོ་འདི་སྒོ་རབ་གསལ་འདི་ཚུ་ཏེ་ག་ར་བསོགས་ཡི་ལགས། ཏེ་ཀ་ཆེན་འདི་ཚུ་ཡང་བསོགས་ཡི་ལགས། དེ་འབདཝ་ད་བསོགས་ད་ག་ར་མ་བསོགས་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་མཐུད་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་ཁོངས་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོཝ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་དང་ཚུར་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་སྦེ་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གིས་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཟེརཝ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་བཏང་ཡི་ལགས། རྡོ་ཤ་ནང་ལས་ཨེ་མ་གི་ཁྱིམ་ཏེ་འཆམ་འཆམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤ་ཡོངས་ཁྱབ་སྦེ་ཨ་ནི་ཚུ་ག་ར་བཙུགས་བཏང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱ་ཁ་ལུ་ཕར་ཧེ་མ་ནས་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སྲིད་བྱུས་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་ཐིམ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ། ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་ཐིམ་གཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་མ་སོར་བཟུམ་སྦེ་ར་ཏེ་ཨེ་མ་གི་སྔར་སྲོལ་ག་རྙིངམ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་པས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་ཐིམ་གཞི་ཨེ་ད་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོས་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་སྒྲོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེད་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་ སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་བྱོ་ཡི་གི་ཏེ་སྐུ་མདུན་གྱི་གསོལ་ཐབ་འདི་ཡང་ཏེ་ག་ར་གསེར་སྒྲེང་འདི་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསོལ་ཐབ་ཁག་གཉིས་སྦེ་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསོལ་ཐབ་ཏེ་ཨ་ནི་སྦེ་བསྐྱལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསོལ་ཐབ་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་བསྒྲིགས་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། གསོལ་ཐབ་རབ་གནས་མཛད་པའི་སྐབས་འདི་ལུ་ཡང་ཏེ་ཐུགས་ཀྱི་བརྩེ་བ་གིས་ཏེ་མ་ཕོག་པར་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་གཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་དེ་བཞིན་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ཏེ་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་དེ་ཚེ་ཉིནམ་གཅིག་གི་ལས་རིམ་འདི་ཏེ་གནམ་མེད་ས་མེད་མ་བཏུབ་སྦེ་དེ་སྦེ་བྱོན་ཡི་ཞུ་དོ་ལགས། ཏེ་ཡར་ལུ་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ཉེན་ཉམས་ཀྱི་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ཉེན་ཉམས་ནང་ལུ་སྟབས་བདེཝ་མ་བདེཝ་ཐོན་རུང་ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་དེའི་སྐབས་འདི་ལུ་ཏེ་རུང་རུང་མ་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རུབ་བཏང་སྦེ་ཏེ་མ་འདི་ཏེ་ངོ་མ་འདི་ར་ཏེ་ཡུམ་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་སྤྱི་ཚེས་9་དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ ཏེ་དྲོ་པ་ད་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཟེར་ཞུ་ནི་ཨིན་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི། གང་སུ་ཡང་རུང་ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་། དེ་ལས་ད་བཀྲ་ཤིས་མངའ་གསོལ་གྱི་ནང་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ད་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། ཏེ་རབ་གནས་ཀྱི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་འཇུག་པའི་སྤྲུལ་པ་སྐུ་ཡི་མཛད་པ་མངོན་སུམ་དུ་མཛད་པར་གྱུར་ཅིག། བླ་མ་མཉེས་པའི་ཐབས་དག་གིས། ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་བདག་རྗེ། གནོད་སྦྱིན་ནོར་ཞགས་མ་མོ་གིང་གིས་མཆོད། བྱང་ཆུབ་སྤྱོད་ཡི་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱབ་པ་ཆེན་པོ་འགྲོ་མང་དང་ལྷག་པར་ཡོན་གྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་ཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལཱ་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པ་ཅིན་ཏེ་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་དེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ར་ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་རྙིངམ་གུ་སྦེ་བཞག་སྟེ་སྦེ་མ་ཏོག་ཏོ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཞུ་ནི་ཨིན་ལགས། ཏེ་ད་ག་ར་ཏེ་མ་ཏོག་ཏོ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་འདི་ནམ་ར་འབད་རུང་ཏེ་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ལུ་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་བཀའ་དྲིན་དགེ་སྦྱོང་ལས་འགོ་བཙུགས་ཏེ་ཏེ་དུས་ཆེན་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ཏེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་དགེ་སློང་བར་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་བཏབ་བཏབ་ས་ར་སྡོད་འོང་ཟེར་དེ་སྦེ་ཞུ་ནི་ཨིན་ལགས། སྐུ་རིམ་གནང་རུང་ཡང་མོ་ར་རྐྱངམ་གཅིག་གི་དོན་དག་ལུ་ག་ནི་གནང་ནི་མེད། ག་ར་རྒྱལ་ཁབ་ཀྱི་དོན་དག་ལུ་ད་ཐུགས་ཕན་རྫོགས་ནི་མེདཔ་ཅིག་ཨ་ནི་སྦེ་གནང་ནི། ལྷོ་ལྗོངས་ཡངས་པའི་གླིང་དུ་ནམ་མཁའི་ལྷ་ལས་འཕོས་ཏེ། རྒྱལ་རབས་གསུམ་པའི་བཙུན་མོ་བྱོན་པ་རྟེན་འབྲེལ་བཟང་སོང་། ལུང་བསྟན་ཅན་གྱི་མི་དབང་རྒྱལ་ཡུམ། འབྲུག་ཡུལ་འདི་ན་བཀའ་དྲིན་ཆེ། འབྲུག་མཆོག་གི་གཙུག་ན། བསྟན་པའི་སྲོག་ཤིང་འགྲོ་བའི་སྐྱབས་མགོན། མི་དབང་རྒྱལ་ཡུམ་བཀའ་དྲིན་ཆེ། མི་དབང་རྒྱལ་ཡུམ་བཀའ་དྲིན་ཆེ། སྐྱབས་དཀོན་མཆོག་གསུམ་གྱི་ཐུགས་རྗེ་དང་། རྒྱལ་བློན་འབངས་སྡེ་དམ་གཙང་མའི་མཐུས། མ་ཡུམ་མཆོག་སྐུ་ཚེ་རིང་དང་མཉམ། ཐུགས་བཞེད་དོན་ལྷུན་གྱིས་འགྲུབ་པར་ཤོག། ཐུགས་བཞེད་དོན་ལྷུན་གྱིས་འགྲུབ་པར་ཤོག། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་ལྔ་པའི་ཚེས་3་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་གཟའ་སྐར་བཟང་བའི་དཔལ་ཉི་ཕོག་མི་དང་བསྟུན་དབུ་བཞུགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15་128འབད་མི་དང་གཅིག་གིས་སམ་སུང་A15་དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་ཀྲམ་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། བྱུང་པ་ཅིན་ཡིག་ཚང་གི་ཉེན་ཁ་ཚུ་མེདཔ་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོད་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་སྐྱེལ་ཆས་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་སྐྱེལ་ཆས་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སེལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་སྐྱེལ་ཆས་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་དྲངས་ཀྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་སྐྱེལ་ཆས་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱསི་གི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23་ལས་འགོ་བཙུགས་སྤྱི་ཚེས་26་ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29་ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2་ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30་གི་དྲོ་པ་ཆུ་ཚོད་7་ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1་ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་27་ལས་སྤྱི་ཟླ་དྲུག་པའི་སྤྱི་ཚེས་6་ཚུན་རྫས་འབག་ལག་ལེན་གྱི་དོན་ལུ་སྦྱོང་བརྡར་འགོ་འདྲེན་འཐབ་ནི་དང་མི་ངོམ་25་འབདཝ་ད་གོ་སྐབས་འདི་ག་ཧེ་མ་འོང་མི་ལུ་བྱིན་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10་པའི་ཤེས་ཚད་ལག་ཁྱེར་དང་ངོ་སྤྲོད་ལག་ཁྱེར་སྦྲགས་དེ་ལས་ཉེན་སྲུང་ཉོགས་མེད་ལག་ཁྱེར་དང་སྦྲགས་སྤྱི་ཟླ་ལྔ་པའི་སྤྱི་ཚེས་24་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་1757་904་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPS C6་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174218་དང་1769་0728་ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སྐུ་གཟུགས་བཟང་པོ། རྒྱང་བསྒྲགས་ཆོས་སྒར་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གིས་ལོ་135་དེ་ཅིག་གི་རྒྱབ་ལས་ཀའི་ཟར་ཨའི་ཧིན་ཟེར་མི་ཁྱིམ་ལཱ་འདི་ལོག་སྟེ་ར་ངོས་འཛིན་འབད་ཡི་ཟེར་ཨིན་མས། བསམ་རྩེ་དམ་དུམ་ལུ་བཟོ་གྲྭ་ས་གོ་ནང་ཡོད་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་ལུ་བརྟེན་སྒོ་བསྡམ་ནི་གུ་ཐུག་སྟེ་ཡོདཔ་ལས་གཞུང་གི་ཧོངས་ལས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཁ་གསལ། ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གིས་ཕྱེམ་ལ་གི་རིགས་དཀོན་དྲགས་སྦེ་ཡོད་མི་ཀའི་ཟར་ཨའི་ཧིན་ཟེར་མི་འདི་ཧེ་མའི་གཟའ་ལྷགཔ་གི་ཚེ་ལོག་སྟེ་ར་ངོས་འཛིན་འབད་ཡོདཔ་ཨིན་མས། ཏེ་ཕྱེམ་ལ་འདི་ཡང་སྤེལ་ཁང་འདི་ནང་རང་བཞིན་གནས་སྟངས་ཀྱི་སྐོར་ལས་ལམ་སྟོན་གྱི་སྦྱོང་བརྡར་འབད་མི་གཉིས་ཀྱིས་ཕུརམ་སིང་ལ་རྒྱལ་ཡོངས་གླིང་ག་གི་ལ་ཏོང་ལ་དང་ཡོངས་ཀ་ལ་གི་བར་ན་མཐོང་ནུག། ཏེ་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གི་འགོ་འཛིན་མཁས་དབང་ཤེས་རབ་ཀྱིས་སླབ་མི་ནང་ཕྱེམ་ལ་འདི་དཀོན་དྲགས་སྦེ་ཡོད་མི་ལུ་བརྟེན་ཁོང་གིས་སྲོག་ཆགས་འདི་དཔེ་ཚད་བསྡུ་ལེན་འབད་དེ་མ་བཞག་ཟེར་བཤད་ཅི། ཨིན་རུང་ད་ལས་ཕར་སྤེལ་ཁང་གི་ཧོངས་ལས་ཕྱེམ་ལ་འདི་འཁྱམ་སའི་གི་ས་གོ་འདི་ཚུ་ལེགས་ཤོམ་སྦེ་བཟོ་འོང་ཟེར་ཨིན་མས། ལོ་ལྟར་གསོ་བའི་སྙན་ཞུ་ཚུ་དང་འཁྲིལཝ་ད་ལུ་འབྲུག་ལུ་ན་གཞོན་ཚུ་གི་ནང་འཁོད་ལུ་སེམས་སྡུག་དང་འབྲེལ་བའི་གི་སེམས་ཁམས་ཀྱི་ནད་གཞི་འདི་ཁྱབ་ཆེ་སུ་ཅིག་སྦེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་གི་སྙན་ཞུ་དང་འཁྲིལ་བ་ཅིན་སེམས་སྡུག་གི་ནད་གཞི་ཐོབ་མི་བརྒྱ་ཆ་35ཡོདཔ་ཨིན་མས། ཏེ་སེམས་སྡུག་གི་ནད་གཞི་ཐོབ་མི་ཚུ་ལུ་ཚ་གྱང་ལང་ནི་དང་སེམས་འཚབ་འཚུབ་བཏང་ནི་ཚུ་འབད་དོ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལཝ་ད་སྤྱི་ལོ་2021ལས་སྤྱི་ལོ་2022ཚུན་སྐྱེས་ལོ་5ལས་24གི་བར་ན་འབད་མི་ན་གཞོན་2600དེ་ཅིག་ལུ་སེམས་སྡུག་གི་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2021ལུ་གནད་དོན་ཁག་620ལྷགཔ་ཅིག་འབད་ས་ལས་སྤྱི་ལོ་2022ལུ་གནད་དོན་ཁག་1170ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། ཨིན་རུང་སྤྱི་ལོ་2022ལུ་གནད་དོན་འདི་995ལུ་མར་བབས་སོང་ནུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་སེམས་ཁམས་མཁས་མཆོག་ཌམ་བར་ཀུ་མར་ནི་རོ་ལ་གིས་སླབ་མིའི་ནང་སེམས་སྡུག་ཚུ་གི་གྲས་ལས་ཁྱབ་ཆེ་ཤོས་ར་འདྲོག་དགོཔ་འཚེར་དགོཔ་འབྱུང་མི་འདི་ཨིན་མས་ཟེར་བཤད་ཅི། When it comes to panic disorder, sometimes the person who comes to seek help is not ནཱ་ལུ་འོང་མི་ལ་ལུ་ཅིག་སེམས་སྡུག་འདི་ག་ཅི་ལས་བརྟེན་ཐོབ་ཡོདཔ་ཨིན་ན་མི་ཤེས་པས། དེ་གིས་སྦེ་ཁོང་ལ་ལུ་ཅིག་ནད་གཞི་འདི་ལོག་ཅི་ར་ཐོབ་དོ་ཡོདཔ་ལས་ཤུལ་ལས་སྟབས་མ་བདེཝ་ཐོན་ནི་མས། They start worrying about having an attack, and it has to impair their functioning. སློབ་ཁག་ཚུ་ནང་ཡོད་པའི་བསླབ་སྟོན་པ་ཚུ་དང་འཁྲིལཝ་ད་སློབ་ཕྲུག་ཚུ་ལུ་སེམས་སྡུག་འདི་ཐོབ་པའི་སྐབས་ཤེས་ཡོན་ལེགས་ཤོམ་སྦེ་ལྷབ་མི་ཚུགས་དོ་ཡོདཔ་ལས་ནད་རྟགས་ཚུ་དྲག་སྦེ་བསྟན་པ་ཅིན་སློབ་ཕྲུག་ཚུ་སྨན་ཁང་ནང་བཏང་དོ་ཟེར་བཤད་ཅི། We do get clients with symptoms of anxiety, and when they have these symptoms, what སློབ་ཕྲུག་ཚུ་ལུ་སེམས་སྡུག་ཐོབ་མི་གི་གནད་དོན་ཚུ་ཐོན་ནི་འདུག། དེ་སྒང་ཁོང་ཆ་ཁྱབ་ཀྱིས་སློབ་ཁང་ཚུ་ནང་ལས་ཕར་ཤེས་ཡོན་ལེགས་ཤོམ་སྦེ་ལྷབ་མི་ཚུགས་དོ་ཡོདཔ་ལས་ཆོས་རྒྱུགས་ཀྱི་གྲུབ་འབྲས་ལུ་ཐོ་ཕོགཔ་མས་ཟེར་ཤེསཔ་ཨིན་མས། དེ་བཟུམ་སྦེ་ཞག་ཉལ་ནི་གི་དུས་ཚོད་ཚུ་ལུ་ཡང་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་ཡང་ཤེས་ནི་འདུག། Disturbed. So they're not able to sleep well, and then when that happens again, the symptoms may increase. ཚ་གྱང་གནམ་མེད་ས་མེད་ཤུགས་འབག་མི་འདི་ཚུ་གིས་ད་ལན་ད་ཚ་གྱང་འདི་གུ་ར་ཏེ་ཤུགས་ཐལ་འགྱོ། ཏེ་ཚ་གྱང་དྲག་དྲག་དྲག་ཞིནམ་ལས་ཏེ་རང་གི་སེམས་ཁམས་དང་གཟུགས་ཁམས་ལུ་གནོདཔ་མེད་པར་ཏེ་ཨ་ནི་འབད་ནི་གིས་ཏེ་ཕྱོགས་གཅིག་ལེགས་ཤོམ་ཏེ་བལྟ་མ་ཚུགས། ད་རུང་ར་སེམས་ཁ་ལས་འཇིགས་འགྱོ། ཏེ་ལཱ་འབད་དགོ་འབད་ནི་གི་མནོ་རུང་ར་ཏེ་འབད་མ་ཚུགས་པས། ཏེ་གསོ་བའི་མཁས་མཆོག་ཚུ་གིས་སླབ་མིའི་ནང་སེམས་སྡུག་གི་ནད་གཞི་འདི་ཡང་རིགས་རྒྱུད་དང་མནོ་བསམ་བཏང་ཐངས་དེ་ལས་མི་སྡེ་དང་འབྲེལ་བའི་གནད་དོན་ཚུ་ལས་བརྟེན་ཐོབ་དོ་ཡོདཔ་ཨིན་མས། I think the most common cause that I feel is among the young people here is the psychological one. ན་གཞོན་ཚུ་གི་ནང་འཁོད་ཁྱབ་ཆེ་ཤོས་ར་མནོ་བསམ་བཏང་ཐངས་ལས་བརྟེན་སྟབས་མ་བདེཝ་ཐོན་ནི་འདི་ཨིན་མས། དེ་སྒང་ཁོང་ཆ་ཁྱབ་ལུ་འདྲོག་ནི་དང་འཚེར་ནི་ཚུ་འབད་དེ་སྟབས་མ་བདེཝ་ཐོནམ་མས། So they seem to react more dramatically or in a more anxious manner. གསོ་བའི་འགོ་དཔོན་ཚུ་གིས་བཤད་མིའི་ནང་སེམས་སྡུག་གི་ནད་གཞི་འདི་ཐོབ་པའི་སྐབས་བུང་རིམ་སྦེ་བཏང་དགོ་ཟེར་ཨིན་མས། Breathing through the nose and breathe out through the mouth. Like that. So if you can do ཏེ་རྒྱལ་ཁབ་ནང་སེམས་ཁམས་དང་འབྲེལ་བའི་གནད་དོན་ཚུ་གི་སྐོར་ལས་རྒྱབ་སྐྱོར་དགོ་མི་ཚུ་གིས་པདྨ་ལྟེ་བ་དང་གཅིག་ཁར་སྤྱོད་ཁྲལ་དགོངས་ཡངས་ཨང་1001000དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་ཟེར་སླབ་མི་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་མགྱོགས་པ་ར་རང་སྐྱོང་གི་སྤེལ་ཁང་གསརཔ་ཅིག་འགོ་བཙུགས་ནི་ཨིན་མས། དེ་ཡང་རྒྱལ་གཞུང་ཟློས་གར་སྤེལ་ཁང་ཟེར་སྤེལ་ཁང་ཅིག་གཞི་བཙུགས་འབད་དེ་སྦེ་རང་ལུགས་འཆམ་དང་ཞབས་ཁྲ་ནང་ལུ་གཙུག་ལག་གཞི་རིམ་གྱི་སློབ་སྦྱོང་ཚུ་བྱིན་ནི་ཨིན་མས། ཏེ་ད་རུང་སྤེལ་ཁང་དེ་གིས་འཁྲབ་སྟོན་དང་ཕྱི་རྒྱལ་གྱི་སྙན་ཆ་དེ་ལས་གློག་བརྙན་ཞུན་དག་དང་རང་ལུགས་སྔར་སྲོལ་གྱི་ཞིབ་འཚོལ་ཚུ་གིས་མ་དོ་བར་རྫོང་ཁ་དང་ཨིང་ལིཤ་ཚུ་ཡང་སློབ་སྟོན་འབད་ནི་ཨིན་མས། ཏེ་སྤེལ་ཁང་དེ་ཡང་སློབ་ཕྲུག་50བཙུགས་ཏེ་སྦེ་ཟླཝ་དག་པ་ཅིག་གི་ནང་འཁོད་ལུ་ར་འགོ་བཙུགས་ནི་གི་ལཱ་འགོ་འདུག། ཁ་ཙ་ཕྱི་རུ་ཆུ་ཚོད་6དེ་ཅིག་ཁར་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ནང་གླངམོ་ཆེ་ཅིག་གིས་གནོདཔ་བཀལ་མི་ལུ་བརྟེན་ཏེ་སྐྱེས་ལོ་74ལང་མི་ཕོ་རྒྱས་ཅིག་བསད་དཔ་ཨིན་མས། ཏེ་དེ་ཡང་གླངམོ་ཆེའི་ཕྱུ་གུ་འདི་གྱོང་མི་དེ་གིས་ཆབ་གསང་གི་དོང་ནང་འབུད་སོངམ་ལས་གླངམོ་ཆེ་དེ་གིས་ཕྱུ་གུ་འདི་ཉེན་སྲུང་འབད་ནི་གི་རྩིས་རྐྱབ་པའི་སྐབས་ཁྱིམ་གུ་ལུ་གནོདཔ་བཀལ་ཡོདཔ་ཨིན་མས། ཨིན་རུང་སྲོག་སྐྱབས་འབད་མི་སྡེ་ཚན་ཚུ་གིས་གླངམོ་ཆེའི་ཕྱུ་གུ་འདི་ཆབ་གསང་གི་དོང་ནང་ལས་བཏོན་ཏེ་གླངམོ་ཆེ་གཉིས་ཆ་ར་བདའ་བཏང་སྟེ་ཡོདཔ་སྦེ་བཤད་ཅི། ད་རུང་སྡེ་ཚན་དེ་གིས་ཁྱིམ་གྱི་སྦོ་ལོགས་ཁར་རྡོག་མའི་ཤིང་བཙུགས་ཏེ་ཡོད་ས་ལས་ཕར་གྱོང་མི་གི་ཕུངམ་འདི་ཡང་ཐོབ་སྟེ་སྦེ་ཁོ་རའི་བུ་འདི་ལུ་རྩིས་སྤྲོད་ནུག། ཏེ་ད་རེས་ནགས་ཚལ་འགོ་དཔོན་ཚུ་གིས་ས་གནས་དེ་ནང་གླངམོ་ཆེ་ཚུ་བལྟ་དོ་ཡོདཔ་ཨིནམ་ད་མི་ཚུ་ཕྱི་རུ་ཁྱིམ་གྱི་ཕྱི་ཁར་མ་ཐོན་པར་སྡོད་དགོཔ་སྦེ་བཤད་དེ་ཡོདཔ་ཨིན་མས། ད་རེས་སྤུ་ན་ཁ་ཆུ་སྦུག་རྒེད་འོག་ནང་ལས་གཡུར་མ་ཐོན་པའི་གི་དུས་ཚོད་ཅིག་འབདཝ་ལས་མི་ཚུ་གིས་འོང་འབབ་བཟོ་བའི་དུས་ཚོད་ཅིག་ཡང་ཨིན་མས། ཏེ་ཨིན་རུང་དུས་ཅི་ཆར་ཆུ་དཀོན་མི་དེ་གིས་གཡུར་མ་ཚུ་འབུབ་རྐྱབ་སྟེ་ནད་གཞི་ཐོབ་མི་ལུ་བརྟེན་ཐོན་ཤུགས་མིན་ནུག་ཟེར་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་གཡུར་མ་ལུ་བརྟེན་འོང་འབབ་དེ་ཅིག་ར་བཟོ་མ་ཚུགས་པར་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་གཡུར་མ་ལུ་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་ད་རེས་འབདཝ་ད་ལོ་དག་པ་ཅིག་སོང་ཡི་ཟེར་ཨིན་མས། སྤུ་ན་ཁ་ཆུ་སྦུག་རྒེད་འོག་གི་མི་སེར་ཚུ་གི་དོན་ལུ་འོང་འབབ་གཙོ་བོ་ཅིག་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ཐོན་མི་གཡུར་མ་ལུ་བརྟེན་བཟོ་དོ་ཡོདཔ་ཨིན་མས། ཏེ་ཡོད་པའི་ས་གི་མི་ཚུ་གིས་སླབ་མི་ནང་གཡུར་མ་ཚུ་འབུབ་རྐྱབ་སྟེ་ས་ཁར་བུད་འགྱོ་དོ་ཡོདཔ་ཨིནམ་ད་འབུཔ་འདི་གིས་གཡུར་མའི་འདབ་མ་དང་མེ་ཏོག་དེ་ལས་ཤིང་ཚུ་ཡང་ཟཝ་མས་ཟེར་བཤད་ཅི། ད་རུང་མི་ཚུ་གིས་སླབ་མི་ནང་འབུཔ་འདི་ཡང་ཞིང་ཆུ་མེད་པའི་ཁར་ཆརཔ་མ་རྐྱབ་མི་འདི་གིས་འབུཔ་འདི་རྐྱབ་མས་ཟེར་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་འབུཔ་འདི་ལུ་བརྟེན་གཡུར་མའི་ཐོན་ཤུགས་ལུ་གནོད་པ་བྱུང་སྟེ་ཡོདཔ་སྦེ་བཤད་ཅི། ད་གཡུར་མ་མེདཔ་འདི་ཨ་ནི་ཤིང་དང་འདྲཝ་མེན་མས་ལགས། ཏེ་འབུཔ་རྐྱབ་ཞིནམ་ཏེ་ད་ཨ་ནི་རྡོག་མ་སྦོམ་འདི་བ་ཡང་འབུཔ་རྐྱབ། ཏེ་ནང་ཁོག་ནང་འཛུལ་ཞིནམ་འབུཔ་འདི་ཆུང་ཀུ་འབད་ཞིནམ་ནང་ཁོག་ནང་འཛུལ་ཏེ་དེ་ལས་ནང་ཁོག་ལས་ཟ། ཏེ་ཕྱི་མ་ཨ་ནི་མེ་ཏོག་དང་འབྲས་ཤིང་ཚུ་ལུ་ཏེ་འབུཔ་རྐྱབ་ཞིནམ་ཨ་ནི་བུད། ཏེ་མ་པ་ལས་བུད་ཞིནམ་ཏེ་ད་དྲོད་ཀྱིས་སྦེ་ཏེ་ཆུ་ཕར་བཀལ་ས་ལུ་ཆུ་འདི་མེད་ལགས། ཏེ་འོ་ནི་འབད་ནི་འདི་གིས་ཏེ་གནམ་མེད་ས་མེད་ཏེ་ད་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཅིག་གཡུར་མ་ཐོན་ཤུགས་མིན་ནུག་ལགས། ཉིམ་ཤར་འབད་ནི་གིས་གཡུར་མ་པུ་ར་སྐམ། དེ་ལས་འབུཔ་ཨ་ནི་གིས་ལགས། གཡུར་མ་ཐོན་ཤུགས་ཨ་རྟག་ཐོན་ས་ད་ཐོན་རུང་དུས་ཅི་ཐོན་ར་མི་ཐོན་མས་ལགས། འབུཔ་ཡོད་ནི་གིས་གོང་ཚད་གནམ་མེད་ས་མེད་མི་ཐོབ་པས་ལགས། གཡུར་མ་གནམ་མེད་ས་མེད་ནང་ཁོག་ནང་གནམ་མེད་ས་མེད་འབུཔ་བཏགས་ཨ་ནི་མས་ལགས། ན་ཧིང་འདི་འབུམ་གསུམ་བཞི་དེ་ཐོབ་ཅི་ལགས། དུས་ཅི་འབུམ་གཅིག་མི་ཐོབ་ནི་མས་ལགས། འབུཔ་འདི་གིས་ད་ཤིང་དང་པ་ར་ཤིང་ཞལ་ལས་བཏོག་དགོ་མས། ད་ལས་འདབ་མ་ཡང་ཟཝ་མས། ནང་ན་ད་ལས་ནང་ན་ལགས། གཡུར་མ་ནང་ན་ག་ར་འབུཔ་བཟུང་མས་ལགས། འབུཔ་མ་བཟུང་མ་པ་ལས་མིན་ནུག། ང་བཅས་ཀྱིས་ཧོད་ནང་བླུག་མི་བ་འདི་མར་ས་ཁར་བཀོ་ནི་མངམ་སྦེ་ཐོན་པས་ཟེར་ཞུ། ད་ང་ར་གི་བསམ་འཆར་འབད་བ་ཅིན་ད་ལྟོ་དེ་སྔ་འབད་རུང་ཨ་ནི་བཟུམ་འབུཔ་སྦེ་རྐྱབ་ནི་མིན་འདུག་སྨོ་ལགས། ཏེ་ད་རེས་ནངས་པ་ཏེ་འབུཔ་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཆརཔ་རྐྱབ་མི་མེད་ལས་བརྟེན་ཏེ་ཨིན་མས་ཟེར་མནོ་ཨ་ནི་མནོཝ་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་མི་ཚུ་གཡུར་མ་བཏོག་སྟེ་ཚོང་འབྲེལ་འཐབ་དོ་ཡོདཔ་ལས་ལཱ་གིས་མ་ཁོམ་པར་སྡོད་པའི་དུས་ཚོད་ཅིག་ཨིན་མས། ཏེ་ད་ཨ་རྟག་འབད་བ་ཅིན་ད་ཚོད་ཅིག་ཁར་ལུ་ཏེ་ད་གྲངས་ཟེར་ནི་མེད་ཁྱིམ་ཚང་ཟེར་ནི་མེད། ཏེ་གཡུར་མ་གིས་གནམ་མེད་ས་མེད་འབག་ཁུར་བཟོ་འོང་ཡི་ལགས། ཏེ་ད་དུས་ཅི་བཟུམ་ཅིག་འབད་བ་ཅིན་ཏེ་ད་ལྟོ་ད་ཐོག་མའི་གི་སྟོང་ཕྲག་10 11ཅིག་མ་མི་དེ་བཟོ་མ་ཚུགས་པས་ལགས། གཡུར་མ་ཀེ་ཇི་ལྔ་ལྔ་དྲུག་དྲུག་མ་ཐོན་པར་ཨ་ནི་སྡོད་ཡི་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་སླབ་མི་ནང་འབུཔ་སྨན་ཚུ་བཀྲམ་སྟེ་ཡོད་རུང་གཡུར་མའི་ལཱ་འབད་མི་ལ་ལུ་ཅིག་གིས་སྨན་ཚུ་མ་གཏོར་བར་བཞག་ནུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་དེ་བཟུམ་གྱི་སྟབས་མ་བདེཝ་བཀག་ནི་གི་དོན་ལས་གཞན་མི་ལོ་ཐོག་གི་རིགས་ཚུ་བཀོ་ས་ཡི་ར་ལཱ་འབད་དགོ་པའི་སྐོར་ལས་སླབ་དོ་ཟེར་བཤད་ཅི། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་འབུཔ་འདི་ཡང་དྲོད་ཤུགས་ཡར་སེང་འགྱོ་མི་དང་གནམ་བཟང་ངན་གྱི་ཁྱད་པར་ཆགས་མི་འདི་གིས་ཐོནམ་མས་ཟེར་ཨིན་མས། འབུཔ་འདི་གིས་སེམས་ཅུམ་དང་རྡོ་ལོམ་བཟུམ་གྱི་གཞན་མི་ཚོད་བསྲེ་ཚུ་ཡང་ཟ་དོ་ཡོདཔ་སྦེ་བཤད་ཅི། ཏེ་སྤུ་ན་ཁ་ཆུ་སྦུག་རྒེད་འོག་འདི་རྫོང་ཁག་ནང་ལུ་ཚོད་བསྲེ་གི་ཐོན་ཤུགས་མཐོ་ཤོས་ཅིག་སྟོན་མི་རྒེད་འོག་ཅིག་ཨིནམ་ད་དེ་ཡང་རྒེད་འོག་འདི་ནང་གི་སྤྱི་འོག་500ར་ནང་གི་མི་ག་ར་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལུ་ཚོད་བསྲེ་གི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་དམ་དུམ་བཟོ་གྲྭ་ས་གོ་ནང་ཡོད་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་ལུ་བརྟེན་ཏེ་སྒོ་བསྡམ་ནི་གུ་ཐུག་སྟེ་ཡོདཔ་ལས་གཞུང་གི་ཧོངས་ལས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ཏེ་འཕྲུལ་ཁང་དེ་ཡང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་གཞུང་དང་སྒེར་སྡེ་ཡིག་ཚང་ཚུ་གིས་སྒྲིག་གོ་བཀྲམ་ནི་སྦེ་འགོ་བཙུགས་ཡོདཔ་ད་རྒྱལ་ཁབ་ནང་ལུ་དེ་བཟུམ་གྱི་འཕྲུལ་ཁང་བཙུགས་མི་འདི་འགོ་དང་པ་ཨིན་མས། སྤྱི་ལོ་2021ལུ་འགོ་བཙུགས་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ལོ་34ལང་མི་ཚེ་རིང་དོན་གྲུབ་ཀྱིས་འགོ་བཙུགས་ཡོདཔ་ཨིན་མས། ཁོ་གི་འཕྲུལ་ཁང་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཕར་ནང་འཁོད་ལུ་བཟོ་མི་སྒྲིག་གོ་ཚུ་བཀྲམ་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ཡི་ཟེར་ཨིན་མས། ཨིན་རུང་ད་རེས་འཕྲུལ་ཁང་འདི་ནང་ལས་གོ་ལ་མཁོ་འདོད་བསྐྱེད་མི་མ་ཐོན་མི་ལུ་བརྟེན་འཕྲུལ་ཁང་ནང་གི་འཕྲུལ་ཆས་ཚུ་ཡང་གཡོག་བཀོལ་མ་ཚུགས་པར་ཟླཝ་དག་པ་ཅིག་ཡར་སོ་ནུག། ཏེ་འཕྲུལ་ཁང་གཞི་བཙུགས་འབད་མི་ཚེ་རིང་གིས་སླབ་མི་ནང་ཁོང་འབད་ས་རྫོང་ཁག་གཅིག་དང་གཉིས་དེ་ཅིག་ནང་ལས་གོ་ལ་ཚུ་དགོཔ་སྦེ་མཁོ་འདོད་བསྐྱེད་མི་དག་པ་ཅིག་ཐོན་རུང་དེ་གིས་ཁོང་གི་ཚོང་ལཱ་འདི་ཡུན་རིངམོ་སྦེ་སྡོད་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཨིན་རུང་སློབ་གྲྭ་40ལྷགཔ་ཅིག་ཡོད་མི་བསམ་རྩེ་རྫོང་ཁག་ནང་ལས་ར་གོ་ལ་དགོཔ་སྦེ་སླབ་མི་མ་ཐོནམ་ཨིན་མས། གཞུང་གི་ཁ་ཐུག་ལས་ད་པ་རའི་ཝེཊ་སེཀ་ཊར་ནང་འདི་རྒྱབ་སྐྱོར་འདི་མ་ཐོབ་ཐོབ་སྦེ་བྱིན་མས་ཟེར་ཞུ་ནི་ལགས། ད་སྐྱིན་འགྲུལ་བྱིན་ནི་ལས་ཐད་ཁར་ལས་འབད་རུང་དེ་ལས་ཨིན་ཌསི་ཊི་རི་ལིསི་ལེནཌ་བྱིན་རུང་ར་དེ་ལས་ཊེ་ནིང་འདི་ཚུ་འབད་རུང་ར་ད་མ་ཐོབ་ཐོབ་སྦེ་བྱིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་གོ་སྐབས་འདུག་ཟེར་མནོ་སྦེ་རིསཀ་ཊེཀ་འབད་སྦེ་ལགས། རིསཀ་ཊེཀ་འབད་སྦེ་ད་ཡོདཔ་མེདཔ་ག་ར་འདི་ལས་འགུལ་ནང་ལུ་བཙུགས་སྨོ་ལགས། ཏེ་མཇུག་མཐའ་མཇུག་ནང་ལྷོདཔ་ད་ལུ་ཏེ་ང་བཅས་ལུ་རྒྱབ་སྐྱོར་ཅིག་མི་ཐོབ་པས་ཟེར་ཞུ་ནི་ལགས། ཏེ་ང་བཅས་ག་ར་གི་པོརོབ་ལེམ་འདི་སེམ་ར་མས་ཟེར་ཞུ་ནི་ལགས། ད་ག་ར་ཧེ་མ་གཞི་བཙུགས་འབདཝ་ད་འདི་རྒྱབ་སྐྱོར་འདི་ག་ཏེ་ལས་ཐོབ་པས། ད་མཇུག་མཐའ་མཇུག་ནང་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་འདི་མིན་འདུག་ཟེར་ཞུ་ནི་ལགས། དེ་རུ་ཚེ་རིང་གིས་ཁོ་གི་འཕྲུལ་ཁང་འདི་བཙུགས་ཏེ་ད་ལྟོ་ཚུན་ཚོད་སློབ་གྲྭ་གཅིག་གི་སྒྲིག་གོ་རྐྱངམ་ཅིག་བཀྲམ་སྟེ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་ད་རེས་འཕྲུལ་ཁང་ནང་ལུ་གོ་ལ་མཁོ་འདོན་བཀོད་མི་དེ་ཅིག་ར་མེདཔ་ལས་ཡིག་ཚང་དག་པ་ཅིག་གི་སྒྲིག་གོ་དང་གོ་རེ་ཚུ་བཙེམ་པའི་བསྒང་ར་འདུག། དེ་བཟུམ་སྦེ་འཕྲུལ་ཁང་ནང་ལཱ་འབད་མི་ཁལ་གཅིག་ཡོད་ས་ལས་ད་རེས་གསུམ་ལས་བརྒལ་མེདཔ་ལས་འཕྲུལ་ཁང་འགོ་བཙུགས་མི་དེ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ད་རི་ཊེ་ལརསི་དང་ཧོལ་སེ་ལར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ཁོང་འདི་ཚུ་ལུ་སཔ་ལའི་འབད་ནི་གི་ད་ང་བཅས་ཀྱིས་བློ་སླབ་ད་ལུ་ད་ཁོང་འདི་ཚུ་གིས་མངམ་ར་ད་མར་རྒྱ་གར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ལོ་40 50་ལྷག་ཅིག་ཡར་སོང་། ཏེ་ཨ་ནི་འབདཝ་ད་ལུ་ད་ཁོང་འདི་ཚུ་གིས་ཡང་ད་ཚར་གཅིག་ནང་ར་ཁོང་གཅིག་ཁར་འབྲེལ་བ་དཔང་རྐྱབ་སྦེ་ཏེ་ང་བཅས་གཅིག་ཁར་འབྲེལ་བ་འཐབ་ནི་གི་འདི་ཨ་ཙི་ཁོང་ཡང་གཡང་ཟ་སུ་ཅིག་མས་པ་ལགས། ད་གཞུང་གིས་ར་ཨིན་ཊར་ཝིན་འབད་སྦེ་ད་ང་བཅས་ལུ་ས་གོ་ཅིག་ལགས། ང་བཅས་ཀྱི་སློབ་གྲྭ་གི་སྒྲིག་གོ་འདི་ཚུ་སཔ་ལའི་འབད་ནི་གི་སི་ཀུལསི་རེ་ཨའི་ཌེན་ཊི་ཕའི་འབད་རྫོང་ཁག་ལེ་ཝེལ་ནང་ཀོ་མིའུ་ནི་ཊི་ལེ་ཝེལ་ནང་སྦེ་ཨའི་ཌེན་ཊི་ཕའི་འབད་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་འཕྲོ་མཐུད་དེ་སྦེ་ར་འབད་ཚུགས་ནི་གི་གོ་སྐབས་འདུག་པ་ལགས། ལས་འགུལ་འདི་གི་དོན་ལུ་ཚེ་རིང་གིས་དངུལ་ཀྲམ་ས་ཡ་20་ཟད་འགྲོ་བཏང་ཡོདཔ་མ་ཚད་མ་དངུལ་ཚུ་ཡང་སྐྱིན་འགྲུལ་ལེན་ཡོདཔ་ལས་ད་རེས་སྐྱིན་འགྲུལ་ལོག་བཏབ་མ་ཚུགས་པར་ལཱ་ཁག་བཏང་དོ་ཟེར་ཨིན་མས། ཏེ་ཚོང་འབྲེལ་གྱི་གནས་སྟངས་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ་པ་ཅིན་ཚེ་རིང་གིས་འཕྲུལ་ཆས་ཚུ་བཙོང་སྟེ་ཚོང་འབྲེལ་འདི་འགོ་བསྡམ་དགོཔ་ཐོན་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་སྤ་ཆུ་སྒང་ལུ་ཆུ་རུད་བཀག་ནི་གི་ཐབས་ལམ་ཚུ་བཏོན་དོ་ཡོད་རུང་ཨ་མོ་ཆུ་ལུ་ད་ལྟོ་ཡང་ས་རུད་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་གིས་སྦེ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཆུ་རུད་བཀག་ནི་གི་དོན་ལས་ཤིང་གི་ལྕངམ་བཙུགས་ཏེ་སྦེ་ཐབས་ལམ་ཚུ་བཏོན་པའི་བསྒང་ར་འདུག། ཏེ་ས་གནས་དེ་ནང་ལུ་བྱཱར་ཆརཔ་རྐྱབ་པའི་དུས་ཚོད་ཁར་ཆུ་རུད་ཐོན་ཏེ་ར་ལོ་ལེ་ཤ་སོང་ནུག། ཁ་ཙ་དྲུང་ཁག་དང་ཁྲོམ་སྡེའི་འགོ་དཔོན་དེ་ལས་བདེ་སྲུངཔ་བསྡོམས་200་ལྷགཔ་ཅིག་གིས་ཆུ་རུད་ཀྱི་གནོད་པ་བྱུང་སའི་ས་གནས་ཚུ་ནང་ལས་ཕར་ཤིང་གི་ལྕངམ་2500་དེ་ཅིག་བཙུགས་ནུག། མཇུག་མ་འོངས་པ་ནང་ལུ་ཏེ་ཡར་གྱི་ཧ་ལམ་རི་ལོག་སྦེ་ར་ཏེ་མར་ཆད་དེ་འོང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ཕར་གྱི་ས་ཆ་འདི་ཏེ་རྩྭ་དང་ཤིང་ཟེར་རྩྭ་དང་སྤོ་ལས་ར་མིན་འདུག་ཟེར་ཞུ་ནི་སྦེ། ད་ང་བཅས་ཀྱིས་ཤིང་བཙུགས་ནི་གི་ལས་རིམ་འདི་འབད། ཏེ་དེ་ལས་ཤིང་ཆ་ཚུ་ལེགས་ཤོམ་སྦེ་བཀལ་ཏེ་ནགས་ཚལ་དང་ལྡན་ཏོག་ཏོ་སྦེ་འགྱོ་བ་ཅིན་ཏེ་ས་འདི་ཚུ་ཡང་བརྟན་ཏོག་ཏོ་སྦེ་ཏེ་མཇུག་མ་འོངས་པ་ནང་འདི་ཨ་ཙི་བརྟན་ཏོག་ཏོ་མི་འགྱོ་ག་ཟེར་མནོཝ་མས་ལགས། ཏེ་དེ་བཟུམ་གྱི་ལཱ་ཅིག་མ་འབད་བ་ཅིན་ཏེ་ཨ་ནི་བཙུགས་ས་གི་ཆུ་གི་རྩ་ལས་མར་ཡོད་མི་གི་ང་བཅས་ར་གཡུས་ཚན་འདི་ཚུ་དེ་ལས་ལྷག་པར་དུ་མར་རྒྱ་གར་གྱི་གཡུས་ཚན་ཨ་མར་གོ་བ་བ་རི་ལོ་དེ་ལས་མར་མང་ལ་བ་རི་ལོ་ཏེ་ཨ་ནཱ་ལས་མར་གྱི་གཡུས་ཚན་འདི་ཚུ་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། དོ་རུང་དྲུང་པ་གིས་སླབ་མིའི་ནང་དོ་རུང་ར་ས་གོ་སྟོངམ་ཡོད་ས་ལས་ཕར་ཤིང་ཚུ་བཙུགས་ནི་གི་ལས་རིམ་ཡོད་ཟེར་བཤད་ཅི། ཏེ་ན་ཧིང་བྱཱར་ཆརཔ་རྐྱབ་པའི་སྐབས་ས་རུད་ཆད་མི་དེ་གིས་ས་གནས་ནང་སྡོད་མི་ཚུ་ལུ་གནོད་པ་བྱུང་ས་ལས་ཁྱིམ་གུང་པ་ལྔ་དེ་ཅིག་ལུ་བྱེམ་སྦོམ་སྦེ་ར་ཕོག་ནུག། དེ་གིས་སྦེ་ད་རེས་དྲུང་ཁག་གི་ཧོངས་ལས་གནོད་པ་བྱུང་མི་བཟའ་ཚང་ཚུ་ལུ་ས་ཚབ་སྤྲོད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གིས་ལོ་135་དེ་ཅིག་གི་རྒྱབ་ལས་ཀའི་ཟར་ཨའི་ཧིནད་ཟེར་མི་ཕྱེམ་ལ་འདི་ལོག་སྟེ་ར་ངོས་འཛིན་འབད་ཡོདཔ་ཨིན་མས། བསམ་རྩེ་དམ་དུམ་ལུ་བཟོ་གྲྭ་ས་གོ་ནང་ཡོད་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ཚོང་ལམ་མེད་མི་ལུ་བརྟེན་ཏེ་སྒོ་བསྡམ་ནི་གུ་ཐུག་སྟེ་ཡོདཔ་ལས་གཞུང་གི་ཧོངས་ལས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4་པའི་ཚེས་14་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིག་གནས་རྩལ་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་རུང་སྟོན་པའི་དུས་ཆེན་ལྔ་འཛོམས་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི་གཞན་ཡང་རྣམ་དཀར་དགེ་བའི་ལཱ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལྷ་གསོལ་ནི་དང་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་5པའི་ཚེས་3སྤྱི་ཟླ་6པའི་སྤྱི་ཚེས་9གཟའ་ཟླཝ་གཟའ་སྐར་བཟང་བའི་དཔལ་གཉིས་ཕོག་མི་དང་བསྟུན་དབུ་བཞུགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15 128འབད་མི་དང་གཅིག་གིས་སེམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་ཀྲམ་5000དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་6པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/eToro-spectacular-giveaway ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་ས་ཡི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདི་ལོའི་ས་ཡི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་5པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོདཔ་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སེལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་2པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། རང་ཟླ་བཞི་པའི་ཚེས་11ལས་15་སྤྱི་ཟླ་ལྔ་པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་མ་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་27ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རྫས་འབག་ལག་ལེན་གྱི་དོན་ལུ་སྦྱོང་བརྡར་འགོ་འདྲེན་འཐབ་ནི་དང་མི་ངོམ་25འབདཝ་ད་གོ་སྐབས་འདི་ག་ཧེ་མ་འོང་མི་ལུ་བྱིན་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་ཤེས་ཚད་ལག་ཁྱེར་དང་ངོ་སྤྲོད་ལག་ཁྱེར་སྦྲགས་དེ་ལས་ཉེན་སྲུང་ཉོགས་མེད་ལག་ཁྱེར་དང་སྦྲགས་སྤྱི་ཟླ་ལྔ་པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་1757924གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPSC6ཀྲམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174217དང་17690728་ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མཁྱེན་ས་ཨིན་ལགས། རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་སྐབས་ཅིག་ཁ་ལས་གཞི་བསྒྱུར་གྱི་རིམ་པ་དང་བསྟུན་འབདཝ་ད་མིང་ནང་ཅིག་རང་ལུ་ཟློས་གར་དང་སྙན་ཆ་སྡེ་ཚན་ཟེར་བསྒྱུར་ཏེ་གི་སྦེ་ཡོད་ཟེར། ཨིན་ཏེ་གི་སྦེ་འབད་རུང་འདི་གུ་ཡང་ད་རུང་དུས་ཚོད་ཀྱི་རིམ་པ་དང་བསྟུན་སྦེ་བསྒྱུར་བཅོས་བྱུང་ནི་ཨིན་པས་ཟེར། བསྒྱུར་བཅོས་འདི་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ནི་གི་རིམ་པ་ཅིག་སྒྲིག་སྟེ་གི་སྦེ་འཆར་གཞི་འདི་ཚུ་ག་ར་ཚུད་དེ་ཡོདཔ་ལས་བརྟེན་ཏེ་གི་སྦེ་གནད་དོན་འདི་གུ་གཞི་བཟུང་སྦེ་ཞིནམ་ད་རིས་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་རྒྱལ་གཞུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་དབུ་འཛིན་ངོ་ཚབ་ཕུརབ་དབང་འདུས་སློབ་དཔོན་ཕུརབ་དབང་འདུས་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རིས་དུས་ཚོད་བཏོན་ནཱ་གིས་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ད་དང་པ་ར་གཙུག་ལག་འོག་མའི་གི་ཤེས་ཚད་གུ་རྒྱ་སྐྱེད་འབད་ཞིནམ་སློབ་སྦྱོང་སྤེལ་ཁང་སྦེ་བཟོ་ནི་ཟེར་བའི་གི་ལོ་རྒྱུས་འདི་ད་རིས་ཐོནམ་མེན་ཟེར་ལགས། དེ་སྒང་2017་18་དེ་ཅིག་ཁར་ཚར་གཅིག་ཤུགས་ལང་སྟེ་གི་སྦེ་ལཱ་འདི་ཚུ་འབད་དེ་ལས་འཆར་གཞི་འདི་ཚུ་བགོ་བཀྲམ་འབད་སྦེ་དེམ་ཅིག་སྦེ་ལུས་སོ་ཡི་ཟེར། ཨིན་རུང་ད་རིས་ལོག་འགོ་བཙུགས་ནི་ཨིན་ཟེརཝ་ད་འདི་ད་རིས་འདི་ཏན་ཏན་ར་ཨིན་ན་མས་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། འདི་དང་པ་ར་འདི་ཏན་ཏན་ཅིག་ཨིན་ན་ཟེར། ལགས་སོ་ལགས། ད་དང་པ་ར་ཏེ་དངོས་མཐོང་གཟིགས་གནང་མི་ཏེ་ང་བཅས་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་ཏེ་མ་གཞི་གི་ད་དེ་གི་སྐོར་ལས་རྒྱབ་ཁུངས་འདི་ང་བཅས་ར་ག་ར་གིས་མཁྱེན་གསལ་ཆེ། ཏེ་ང་བཅས་ར་མི་དབང་ཞལ་བཞེས་དམ་པ་མི་དབང་འབྲུག་རྒྱལ་གསུམ་པ་མཆོག་གིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་མཐའ་དོན་ལུ་གཟིགས་ཏེ་གི་སྦེ་ཏེ་གཞི་བཙུགས་གནང་། མི་དབང་འབྲུག་རྒྱལ་བཞི་པའི་གི་སྐབས་སུ་ལུ་ཡང་ཏེ་མ་བཏུབ་བཏུབ་སྦེ་འཛིན་སྐྱོང་སྤེལ་གསུམ་གྱི་རིམ་པ་ཏེ་དེ་ལས་དེ་ནང་ལུ་འཆམ་དཔེ་སྤྱི་ཁྱབ་ཟེར་གོ་རིམ་སྒྲིག་སྟེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མི་ཉམས་གོང་འཕེལ་ཉམས་པ་སོར་ཆུད་འབད་དེ་གི་ཡོད་ཟེར་ཞུ་ནི་ལགས། ཏེ་ད་ད་རིས་ང་བཅས་ཀྱིས་དེ་སྦེ་ལོ་རྒྱུས་ཐོན་དགོ་མི་འདི་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་གནམ་ལོ་2012་ལུ་ང་བཅས་ར་གི་ལྟེ་བ་འདི་ནང་ལུ་ཏེ་ཞབས་ཀྱིས་བཅགས་སྦེ་ང་བཅས་ལུ་བཀའ་སློབ་ག་ཅི་གནང་སྟེ་འདུག་ཟེར་བ་ཅིན་ད་ང་བཅས་ར་དུས་དང་བསྟུནམ་ད་ལུ་ལམ་སྲོལ་འདི་གནམ་མེད་ས་མེད་ཁག་ཆེ། ལམ་སྲོལ་འདི་བདག་འཛིན་འཐབ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་བདག་འཛིན་འཐབ་མི་གི་བཙུགས་ཏེ་སྤེལ་ཁང་འདི་ཏེ་རྒྱ་སྐྱེད་འབད་དགོཔ་འདི་ཁག་ཆེ་ཟེར་བའི་གི་ཏེ་བཀའ་སློབ་བཟང་པོ་གནང་བ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་བཞུགས་མི་གི་ཏེ་འཛིན་སྐྱོང་པ་སློབ་དཔོན་ཏེ་ལས་བྱེདཔ་ཚུ་གི་ཁ་ཐུག་ལས་ཏེ་མངའ་བདག་རིན་པོ་ཆེ་གི་བཀའ་སློབ་བཞིན་དུ་ཏེ་ལཱ་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ལོ་ངོ་ལྔ་དྲུག་ཅིག་ཡར་སོང་ནུག་ཟེར་ཞུ་ནི་ལགས། ཏེ་ང་ར་བཟུམ་ཅིག་འབད་རུང་ཡང་ཏེ་གནམ་ལོ་2001་དེ་ཅིག་གུ་ལུ་ཏེ་མར་ལུ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་དེ་ལས་འཕྲོ་མཐུད་དེ་གི་སྦེ་ཏེ་དེ་ལས་ང་བཅས་ཀྱི་ཏེ་མངའ་བདག་རིན་པོ་ཆེ་གི་བཀའ་སློབ་འདི་ལུ་གཞི་བཞག་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་ཏེ་མཐའ་དོན་ལུ་རྒྱལ་ཁབ་འདི་ང་བཅས་ར་གི་ལམ་སྲོལ་འདི་སྲོག་ཤིང་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་ལམ་སྲོལ་འདི་ང་བཅས་ར་གི་ཏེ་མཆོད་རྟེན་བཟུམ་ཅིག་འབད་བ་ཅིན་གཟུངས་བཟུམ་ཅིག་འབད་བ་ལས་བརྟེན་ཏེ་གི་སྦེ་འདི་མེད་ཐབས་མེད་པའི་གི་རྒྱལ་ཁབ་ནང་ག་ཅི་ཡོད་དེ་འབད་ཟེར་ཅི་རུང་ཏེ་ལམ་སྲོལ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རོགས་ཀྱི་གདོང་ཁ་ལུ་གསལ་སྟོན་འབད་ནི་མེད་པའི་སྒོ་ལུ་ང་བཅས་ར་གིས་འདི་གོང་འཕེལ་བཏང་ནི་གི་དོན་ལུ་ད་ད་ལྟོ་བཟུམ་སྦེ་བཞག་པ་མི་བཏུབ་པས་ཟེར། ད་ང་བཅས་ཀྱི་ད་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་གི་ཟློས་གར་དང་འབྲེལ་བའི་གི་ཏེ་སྤེལ་ཁང་ལེ་ཤ་ཅིག་ར་རུང་གཞི་བཙུགས་འབད་དེ་འདུག། ད་ང་བཅས་ར་ནཱ་ད་ལྟོ་རྒྱལ་ཁབ་ནང་ལུ་ཅིག་ཡང་མིན་འདུག། ད་འདི་ང་བཅས་ཀྱིས་འཕྲོ་མཐུད་དེ་གི་སྦེ་ཏེ་ད་གོང་འཕེལ་བཏང་དགོ་པས་ཟེར་བའི་གི་ཏེ་ད་ང་བཅས་གྲོས་འཛོམས་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་བཀའ་གནང་། དེ་ལས་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལོག་ཅི་ལོག་ཅི་ར་ང་བཅས་ར་གི་མདོ་ཆེན་གྱིས་འབད་རུང་བཀའ་གནང་སྟེ་གི་སྦེ་ཏེ་ད་རིས་ང་བཅས་རྩ་གཞུང་འདི་ཚུ་ཡང་བཟོ། ཏེ་དེ་ལས་རྩ་གཞུང་གི་གདན་ཆས་འདི་ཚུ་ཡང་ཏེ་ག་ར་ཆ་འཇོག་གྲུབ་སྟེ་གི་སྦེ་ཏེ་ད་ང་བཅས་འགོ་བཙུགས་ནི་གུ་ལྷོད་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་འགོ་བཙུགས་ནི་ཟེརཝ་ད་ལུ་ཧེ་མ་ཡང་འགོ་བཙུགས་ནི་ཨིན་ཟེར་གྱི་ཁྱབ་བསྒྲགས་ཚར་གཅིག་གནང་། དེ་ལས་འགོ་བཙུགས་ནི་མེད་པར་ལུས་སོ་ཡི་ལགས། ཏེ་ནམ་འགོ་བཙུགས་ནི་ཨིན་ན་ཅིག་མཁྱེན་དགོ་ནི་མས་ཟེར། ལགས་སོ་ལགས། ད་ང་བཅས་རྒྱབ་ཁུངས་བཟུམ་སྦེ་ཞུ་བ་ཅིན་ད་ཧེ་མ་ཡང་མ་པ་གྲ་སྒྲིག་འདི་གནམ་མེད་ས་མེད་མཛད་ནུག་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ད་དེ་ནང་ལུ་ང་བཅས་ར་གི་མི་སྟོབས་ཀྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ལས་ང་བཅས་ར་གི་འཆར་གཞི་གི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། ཏེ་དེ་བཟུམ་སྦེ་མ་དངུལ་གྱི་ཁ་ཐུག་ལས་ཨིན་དེ་འབད་ཟེར་ཅི་རུང་འདྲ། དེ་ཚུ་དུམ་གྲ་ཅིག་ཏེ་ད་བྱ་ཐབས་སྒྲིག་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ལས་སྣ་འདི་འགོ་བཙུགས་རུང་ར་ཏེ་ང་བཅས་འགོ་བཙུགས་ང་བཅས་ཀྱི་སྤེལ་ཁང་འདི་འགོ་བཙུགས་མ་ཚུགས་པས་ལགས། ད་ད་རེས་བཟུམ་ཅིག་འབད་དེ་ཞུ་བ་ཅིན་དང་པ་ར་ང་བཅས་ཀྱི་རྩ་གཞུང་འདི་ཚུ་མ་བཏུབ་བཏུབ་སྦེ་བཟོ། ཏེ་དེ་ནང་ལུ་ཏེ་མ་དངུལ་འདི་ཚུ་ཡང་གཞུང་ལུ་མ་དངུལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཏེ་སྙན་ཞུ་ཁ་གསལ་འདི་ཚུ་མ་བཏུབ་བཏུབ་སྦེ་ཕུལ་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ད་དེ་གནམ་མེད་ས་མེད་རྒྱབ་སྐྱོར་གནང་སྟེ་གི་སྦེ་ཏེ་མ་དངུལ་འདི་ཚུ་ཡང་ཆ་འཇོག་གྲུབ་སྦེ་དེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་ད་ལས་ཁུངས་དང་གཅིག་ཁར་ལུ་བསྟུན་གྲོས་མ་བཏུབ་བཏུབ་སྦེ་ཚོགས་ཏེ་གི་སྦེ་ཏེ་ལྷན་ཁག་ལུ་ཡང་སྙན་ཞུ་ཕུལ་སྦེ་ཏེ་ད་ནཱ་ལས་ཕར་ང་བཅས་ར་གི་ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་ཏེ་ང་བཅས་ཀྱི་མི་གི་གདམ་ཁ་འདི་ ཏེ་ག་དེ་སྦེ་བཅམ་ན་དེ་ལས་དེ་ནང་ལུ་སློབ་སྟོན་པ་འདི་ཚུ་ག་དེ་སྦེ་འབད་ན་འདི་ཚུ་ག་ར་ཁ་གསལ་སྦེ་ཏེ་ང་བཅས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་གིས་ཏེ་ནཱ་ལས་ཕར་འགོ་བཙུགས་ནི་གི་ཏེ་ལས་འགུལ་འདི་ཚུ་བརྩམས་སྦེ་ཏེ་དེ་ལས་འགོ་བཙུགས་ནི་མ་གཏོགས་ད་གཞན་མི་གི་ལས་སྣ་ཆེ་བ་འདི་ཚུ་ཏེ་ག་ར་མཇུག་བསྡུ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཅི་འདི་ང་བཅས་འགོ་བཙུགས་ཚུགས་པའི་གི་འཆར་གཞི་13འདི་འགོ་བཙུགསཔ་ད་ང་བཅས་ཏེ་སྤེལ་ཁང་འདི་འགོ་བཙུགས་ཚུགས་པའི་གི་ཏེ་རེ་ཆེ་བསྐྱེད་དེ་ཡོད་ཟེར་ཞུ་ནི་ལགས། ད་ལྟོ་དུས་ཚོད་འདི་ཨ་ནེམ་ཅིག་ཁར་འགོ་བཙུགས་ནི་ཨིན་ཟེར་གཏན་གཏན་སྦེ་འདི་མ་འགྱོ་ག་ཟེར། ད་དུས་ཚོད་འདི་ང་བཅས་ར་ཁ་ཐུག་ལས་འབད་བ་ཅིན་ད་དུས་ཅི་ལས་ར་ད་འཆར་གཞི་13འདི་ད་ང་བཅས་ནངས་པ་གནངས་ཚེ་དབྱིན་ཟླ་7པ་ལས་འགོ་བཙུགསཔ་མས། ད་དབྱིན་ཟླ་7པ་དང་8པ་གི་ཏེ་བར་མཚམས་ཡང་ཅིན་དབྱིན་ཟླ་8པ་ནང་ཡང་ཅིན་དབྱིན་ཟླ་7པ་གི་ཏེ་ཨ་ནེམ་ཅིག་གུ་ལས་ཏེ་ང་བཅས་ལྟེ་བ་འདི་འགོ་བཙུགས་ནི་གི་ཏེ་ལས་འགུལ་སྒྲིག་སྟེ་ཡོད་ལགས། ལམ་སྲོལ་དང་སྲོལ་འཛིན་གྱི་འཆར་གཞི་13པའི་གི་ཟིན་བྲིས་ནང་ར་ཚུད་དེ་ཡོད་ག་ལགས། ཡོད་ལགས། ལགས་ལགས། དེ་འབད་བ་ཅིན་བཀའ་དྲིན་ཆེ་ཟེར། ད་ཅི་འདི་ད་ལྟོ་ཡོད་མི་གི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ཟེར་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་རུང་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་ནི་གི་དམིགས་ཡུལ་གུ་གཞི་བཟུང་སྟེ་གིས་སྦེ་ཕྱག་ལཱ་གནངམ་ཨིན་པས་ཟེར། ད་ནཱ་ལས་ཕར་སྤེལ་ཁང་ཅིག་གཞི་བཙུགས་འབད་མི་འདི་ལས་བརྟེན་ཏེ་གིས་སྦེ་དམིགས་ཡུལ་འདི་འདི་གུ་ར་སྡོད་འོང་ག་ཡང་ཅིན་དམིགས་ཡུལ་ལས་བསྒྱུར་བཅོས་ད་ས་དེ་ཚུ་ད་རེས་དུས་ཚོད་ཀྱི་རིམ་པ་དང་བསྟུན་སྦེ་དེ་ཚུ་ནང་ལུ་འགྱུར་བ་ཅིག་ག་དེ་སྦེ་ར་ཐོན་འོང་ག་ཟེར་མི་ཅིག་ལགས། ལགས་སོ། ད་འདི་གི་ཐད་ཁར་ལུ་ང་བཅས་ཀྱིས་ད་ལྟོ་འཆར་གཞི་བརྩམ་ད་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཧེ་མ་རྒྱལ་ཡོངས་དུས་ཆེན་ཐེངས་113འདི་ནང་ལུ་སྤུ་ན་ཁ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ད་ང་བཅས་ར་རྒྱལ་ཁབ་གཅིག་གྱུར་གོང་འཕེལ་ཏེ་རྒྱལ་ཁབ་གཅིག་བ་གཅིག་དྲག་སྦེ་གདོང་ཁར་མདུན་དུ་སྤོ་འགྱོཝ་ད་ལུ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ག་ཅི་དགོ་པས་ཟེར་བ་ཅིན་ལམ་བཞི་འདི་ཏེ་སེམས་ཁར་བཞག་དགོ་ཟེར་བཀའ་སློབ་དེ་སྦེ་གནང་སྟེ་ཡོད་ལགས། ད་ཨ་ནི་འབདཝ་ད་ལམ་བཞི་འདི་ངོ་སྤྲོད་ཞུ་བ་ཅིན་དང་པ་མཁས་རིག་གི་ལམ་ཨིན་པས། གཉིས་པ་འཕྲུལ་རིག་གི་ལམ། གསུམ་པ་ལྕོགས་གྲུབ་ཀྱི་ལམ། བཞི་པ་འགྱུར་བའི་ལམ་ཟེར། ཏེ་ཨ་ནི་གསུངས་ཏེ་འདུག། ང་བཅས་ཀྱིས་ད་ལྟོ་གཞི་རྩ་ངོ་མ་ར་ཨ་ནི་གུ་གཞི་བཞག་སྟེ་གིས་སྦེ་དང་པ་མཁས་རིག་འདི་ང་བཅས་ར་མཁས་རིག་འདི་མ་བཏུབ་བཏུབ་སྦེ་རྒྱལ་གཞུང་ཟློས་གར་གྱི་འཁྲབ་གཞིཔ་ཨིན་ཟེརཝ་ཅིག་ཏེ་ད་ཞབས་ཁྲ་ཅིག་འཁྲབ་སྟེ་དེ་ལས་སྐད་ཅིག་འཐེན་སྦེ་སྡོད་ནི་མེན་པར་ཞིབ་འཚོལ་གྱི་ཁ་ཐུག་ལས་འབད་དེ་འབད་ཟེར་རུང་དེ་ལས་ང་བཅས་ར་གི་གླུ་གཞས་ཀྱི་ཚིག་རྩོམ་ནི་ལས་འབད་དེ་འབད་ཟེར་རུང་དེ་ལས་ང་བཅས་ར་གི་འཕྲུལ་རིག་གི་ཐོག་ལས་ཞུན་དག་འབད་དགོ་དེ་འབད་ཟེར་རུང་དེ་ལས་གློག་བརྙན་ཅིག་བཟོ་དགོ་དེ་འབད་ཟེར་རུང་དེ་ལས་འཁྲབ་གཞས་ཅིག་འབད་དགོ་དེ་འབད་ཟེར་རུང་རྣམ་འགྱུར་ཅིག་སྟོན་དགོ་དེ་འབད་དེ་འབད་ཟེར་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ང་བཅས་ར་མཁས་རིག་གི་ལམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་ད་རེས་ང་བཅས་ཀྱི་གཞི་རྩ་འདི་ར་མངའ་བདག་རིན་པོ་ཆེ་གིས་གསུངས་མི་གི་བཀའ་སློབ་འདི་ལུ་གཞི་བཞག་སྟེ་གིས་སྦེ་མཁས་རིག་གོང་འཕེལ་འཕྲུལ་རིག་གོང་འཕེལ་ལྕོགས་གྲུབ་གོང་འཕེལ་དེ་ལས་ཨ་ནི་གུ་ལས་འགྱུར་བ་འདི་མ་འོངས་པ་ནང་ལུ་རྒྱལ་སྤྱི་གི་གནས་ཚད་རྒྱལ་ཁབ་གཅིག་གྱུར་གྱི་ལམ་ལུགས་དང་འཁྲིལ་ཏེ་གིས་སྦེ་ཁོང་གི་འགྱུར་བ་མཁས་རིག་དང་ལྡན་མི་གི་འགྱུར་བ་འབག་ཚུགས་པའི་གི་ལམ་སྟོན་དང་གཞི་རྩ་ང་བཅས་ལྟ་བ་འདི་གུ་གཞི་བཞག་སྟེ་གིས་སྦེ་ད་ལྟོ་རྩ་གཞུང་ཚུ་ཡང་དེ་སྦེ་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ང་བཅས་ར་གི་རང་ལུགས་ཀྱི་འཆམ་སྙན་ཆ་ཏེ་རང་ལུགས་ཀྱི་ཏེ་གཞུང་སྒྲ་དང་བོད་སྒྲ་འདི་ལེའུ་ལགས། དེ་འདི་ང་བཅས་བརྒྱ་ཆ་70དེ་ཅིག་དེ་གུ་ར་གཙོ་བོ་སྟོན་ལགས། བརྒྱ་ཆ་30འདི་ང་བཅས་ར་གི་རྒྱལ་སྤྱི་གི་གནས་ཚད་མཐུན་པའི་གི་ད་མོ་ཌརན་ཀམ་པོ་ནེནཊསི་ལགས་ཞུཝ་ཨིན་པས། ཏེ་ཨ་ནི་གུ་གཙོ་བོ་བཏོན་ཏེ་གིས་སྦེ་ཏེ་ང་བཅས་ཀྱི་རྩ་གཞུང་ནང་ལུ་ཚུད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གདམ་ཁ་ཆོས་ཚན་སྦེ་མཁས་མཆོག་སྦྱང་ནི་གི་ཆོས་ཚན་སྦེ་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་རང་ལུགས་འདི་གུ་མཁས་མཆོག་སྦྱངས་པ་གིས་མ་ཚད་ཕྱི་པའི་གི་ཏེ་ད་རེས་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ཐབས་ཤེས་བཟང་པོ་འདི་ཚུ་ཡང་ང་བཅས་ཀྱིས་ཁོང་ལུ་གདམ་ཁ་ཆོས་ཚན་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་རེས་སྡེ་ཚན་ཅིག་ཡོདཔ་སྨོ་ལགས། ད་རེས་སྡེ་ཚན་ནང་ལུ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་མི་ངོམ་འབད་བ་ཅིན་ཡོདཔ་ཅིག་100ལྷགཔ་ཅིག་འདུག་ཟེར། ཨ་ནེམ་ཅིག་གི་ནང་འཁོད་ནང་ར་རྩ་གཞུང་འདི་ཚུ་འགོ་བཙུགས་ཏེ་གིས་སྦེ་སྤེལ་ཁང་སྦེ་འགོ་བཙུགས་པ་ཅིན་འདི་གིས་ར་མི་འཐུས་ག་ཟེར་ལོག་གསརཔ་སྦེ་ར་འགོ་བཙུགས་དགོཔ་ཨིན་ན་ཟེར། ལགས་སོ། ད་དེ་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཨིན་མས་ལགས། ད་ང་བཅས་ལུ་མི་རུ་དགོཔ་འདི་ག་ཅི་འདུག་ཟེར་བ་ཅིན་གཙོ་བོ་ར་ཡོན་ཏན་གྱི་ལྕོགས་གྲུབ་དགོ་པས། གཉིས་པ་ཡོན་ཏན་གཡོག་བཀོལ་ནི་གི་དོན་ལུ་རིག་རྩལ་འདི་དགོ་པས། གསུམ་པ་དེ་བ་ལྷག་པའི་གི་ཨ་ནི་ཡོན་ཏན་དང་རིག་རྩལ་འདི་གཡོག་བཀོལ་དགོཔ་འདྲཝ་ཅིག་འབད་བ་ཅིན་ཏེ་བརྒྱུད་སྐུལ་འབད་མི་བསམ་སྤྱོད་ལེགས་ཤོམ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་དེ་ལས་དེ་འཕྲོ་ལས་ར་ང་བཅས་ནང་འཁོད་ནང་ཡོད་མི་འདི་འགོ་བཙུགས་ད་པ་ཅིན་མ་གཞི་གིས་ཏེ་མ་བཏུབ་སྟེ་མེད་ལགས། ཏེ་ཨིན་དེ་འབད་ཟེར་རུང་ཕུགས་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལུ་ད་ཀུན་ཚང་ག་ར་ཚང་དགོ་པས་ལགས། ཏེ་ཡོན་ཏན་གྱི་གྲལ་ལྷག་ཅིག་ཤེས་ཚད་ཡོད་མི་ཅིག་དགོ་པས། ཏེ་དེ་གུ་ལུ་ཏེ་ད་རིག་རྩལ་གཡོག་བཀོལ་ཚུགས་མི་ཅིག་འབདཝ་ད་ད་ལྟོ་གི་ང་བཅས་མར་ཡོད་མི་འདི་ཚུ་དུམ་གྲ་ཅིག་ཧེ་མ་ཤེས་ཡོན་རྒྱ་ཆེ་དྲགས་ཅིག་སྦེ་སྦྱང་མ་ཚུགས་མི་འདི་ཚུ་ཏེ་ཨ་ཙི་རེ་ཡོད་པའི་འབདཝ་ལས་བརྟེན་ཏེ་གིས་སྦེ་དེ་གིས་ད་ལྟོ་ཁོང་ར་ལོ་ན་འབད་རུང་དུམ་གྲ་ཅིག་ཡར་ཡར་སོང་སྦེ་འབདཝ་ད་ལུ་ད་མ་འོངས་པ་ནང་ལུ་ད་ང་བཅས་ར་གི་གཙུག་སྡེ་འདི་ཚུ་ནང་པ་ཨིན་རུང་འདྲ་སློབ་གྲྭ་འདི་ཚུ་ནང་པ་ཨིན་རུང་འདྲ་ཏེ་ང་བཅས་ར་གི་རྫོང་ཁག་གི་ཏེ་ལམ་སྲོལ་གྱི་ནང་ལས་པ་ཨིན་དེ་འབད་ཟེར་རུང་འདྲ་འདི་ཚུ་ནང་ལུ་ཁོང་གིས་ཏེ་ཕར་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་གིས་ཕར་ལུ་འཆམ་དང་ཞབས་ཁྲ་རྐྱངམ་ཅིག་སློབ་སྟོན་འབད་ནི་མེན་པར་ཞིབ་འཚོལ་དང་འབྲེལ་བའི་གི་ཐོག་ལས་འབད་དེ་འབད་ཟེར་རུང་རྒྱལ་རབས་དང་ལྡན་པའི་གི་ལོ་རྒྱུས་སླབ་དགོ་དེ་འབད་ཟེར་རུང་ ཏེ་དེ་ཚུ་ཁོང་གིས་སྒྲིང་སྒྲི་སྦེ་འབད་ཚུགས་ནི་གི་དོན་ལུ་ད་ད་རིས་ང་བཅས་ཤེས་ཚད་ཅིག་དམིགས་གཏད་ཅིག་བསྐྱེད་དེ་གིས་སྦེ་ཤེས་ཚད་འདྲ་མཉམ་གྱི་ཐོག་ལས་སྦེ་འགོ་བཙུགས་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ད་དཔེ་ཁང་སྦེ་འགོ་བཙུགས་ནི་ཟེརཝ་ད་ལུ་ཁ་ལས་སླབ་ད་འདི་འཇམ་པས་ལགས། ལག་ལེན་དངོས་སུ་སྦེ་འཐབ་ས་ལྷོདཔ་ད་ལུ་ལོགས་གཅིག་ཁ་ལས་ས་གོ་རྒྱལ་སྤྱིའི་གནས་ཚད་དང་མཐུན་པའི་གི་ས་གོ། ཏེ་ད་དེ་བཟུམ་སྦེ་དཔེ་ཁང་གི་ཁྱད་ཚད་དང་མཐུན་པའི་གི་ས་གོ་འདི་ཚུ་དགོ་པས་ཟེར། གཅིག་འདི་འདི་ནང་ལུ་མཐུན་རྐྱེན་འདྲ་མ་འདྲཝ་ཚུ་ཡང་དགོ་ནི་ཨིན་པས། གཅིག་འདི་གྲ་སྒྲིག་ངོ་མ་འདི་ར་རྩ་གཞུང་འདི་འདི་ནང་ལུ་དཔེ་ཁང་སྦེ་གཞི་བཙུགས་སྦེ་འདི་ནང་ལུ་ཆོས་ཚན་ཅིག་སློབ་སྦྱོང་གི་རིམ་པ་ཅིག་འགོ་བཙུགས་འབདཝ་ད་ལུ་རྩ་གཞུང་གི་གྲ་སྒྲིག་འདི་ཚུ་ཡང་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། ད་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་དཔེ་ཁང་འདི་ཚུ་གཞི་བཙུགས་འབདཝ་ད་ལུ་ངོ་མ་ངོ་མ་ནང་ན་ལུ་ང་བཅས་ར་གི་ས་བོན་བཟུམ་ཅིག་དང་ཏེ་ང་བཅས་ར་ག་ཅི་ར་འབད་རུང་ནང་ན་གི་གཟུངས་བཟུམ་ཅིག་འདི་རྩ་གཞུང་འདི་ཨིན་ཟེར་ཞུ་ནི་ལགས། རྩ་གཞུང་འདི་ར་མེདཔ་འགྱོ་ཅི་འབད་བ་ཅིན་ཏེ་ད་གཞན་མི་འདི་ཚུ་ཡོད་དེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཏེ་གྲུབ་འབྲས་ཐོན་མི་ཚུགས་ཟེར། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ལས་སྣ་འདི་འགོ་བཙུགསཔ་ད་ང་བཅས་ཀྱིས་རྒྱ་སྐྱེད་འབད་ནི་གི་ལཱ་འདི་འགོ་བཙུགསཔ་ད་ལུ་དང་པ་དང་པ་ར་ང་བཅས་ཀྱིས་རྩ་གཞུང་བཀོད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་རྩ་གཞུང་བཀོད་རིས་བཟོ། དེ་ལས་རྩ་གཞུང་གི་ནང་དོན་འདི་ཚུ་ཏེ་མ་བཏུབ་བཏུབ་སྦེ་བཟོ། དེ་ལས་རྩ་གཞུང་གི་ནང་དོན་དང་འཁྲིལ་བའི་གི་ཏེ་ང་བཅས་རྒྱབ་རྟེན་ཀི་དེབ་འདི་ཚུ་ཡང་ཏེ་གྲ་སྒྲིག་ཚུད་དེ་ཡོད་ཟེར། ད་དཔེར་ན་ང་གིས་ནཱ་ལུ་དག་པ་ཅིག་འབག་འོང་སྟེ་ཡོད། ང་བཅས་ར་དཔེར་ན་ལུ་རང་ལུགས་གླུ་གཞས་ཀྱི་ཁ་ཐུག་ལས་འབདཝ་འདྲ་ཅིག་འབད་བ་ཅིན་ཏེ་ད་གླུ་གཞས་ཀྱི་ཏེ་ཀི་དེབ་ཅིག་ཏེ་ང་བཅས་ཀྱི་འབྲུག་གི་བོད་སྒྲའི་དུས་སྟོན་ཕྱོགས་བསྡེབས་ཟེར། དེ་ནང་ལུ་ཏེ་ཧེ་མ་ལས་ཞབས་ཁྲ་གི་བསྡུ་སྒྲིག་ཡོད་མི་བོད་སྒྲ་གི་བསྡུ་སྒྲིག་ཡོད་པའི་གུ་ལུ་དེ་ནང་ལུ་ཁྱད་ཆོས་ཅིག་ག་ཅི་ཡོད་ཟེར་བ་ཅིན་དེ་ནང་ལུ་རྩོམ་པ་པོ་ག་ཨིན་ན། གདངས་ག་གིས་བཟོ་ཡི་ག། དུས་ཚིགས་འབད་བ་ཅིན་ནམ་ལུ་ཏེ་བརྩམས་ཅི་ག། དེ་ལས་ག་ཅི་གི་དོན་ལུ་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་དེ་གི་རྒྱུ་མཚན་ཅིག་ག་ཅི་ལུ་གཞི་བཞག་སྟེ་གིས་སྦེ་རྩོམ་པ་པོ་དེ་གིས་བརྩམས་ཅི་ག། ཏེ་ཨ་ནི་འདི་ཚུ་ཡང་ཞབས་ཁྲ་ཏེ་ང་བཅས་ཀྱི་རྩ་གཞུང་དང་འཁྲིལ་བའི་གི་ཞབས་ཁྲ་300་དེ་ཅིག་ཏེ་ཞིབ་འཚོལ་འབད་དེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་སྙན་ཆ་གི་ཁ་ཐུག་ལས་འབདཝ་འདྲ་ཅིག་འབད་བ་ཅིན་ཨ་ནི་ང་བཅས་ར་ད་རྒྱལ་རབས་དང་ལྡན་པའི་གི་ཏེ་སྙན་ཆ་གི་ཏེ་རང་ལུགས་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ཏེ་ཨ་ནི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་རང་ལུགས་ཀྱི་ང་བཅས་ར་གི་ཏེ་ད་རྡོ་རིང་མི་ཕམ་གུ་གཞི་བཞག་པ་གིས་མ་ཚད་ཏེ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་International Version Music Notation ཟེར། ཏེ་ཨ་ནི་འདི་ང་བཅས་འབྲུག་ལུ་ད་འགོ་ཐོག་དང་པ་ང་བཅས་ཀྱིས་ད་ལྟོ་ཏེ་གསར་བཏོན་འབད་དེ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ཏེ་ང་བཅས་ཀྱིས་ཏེ་དཔེ་ཁང་འདི་གཞི་བཙུགས་འབད་འགོ་བཙུགས་པའི་སྒང་ལས་ཏེ་དེ་ནང་ལུ་སློབ་སྦྱོང་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་འཆམ་གྱི་ཁ་ཐུག་ལས་འབད་རུང་ཏེ་འཆམ་གྱི་རྒྱུ་མཚན་དང་ཏེ་རྒྱལ་རབས་ཏེ་ཧེ་མ་གི་ལོ་རྒྱུས་འདི་ཚུ་ཏེ་འགྲེལ་བཤད་འདི་ཚུ་ཚད་མེདཔ་ཅིག་ཧེ་མ་ལས་ཏེ་རུང་ཏེ་བསྡུ་སྒྲིག་འབད་དེ་འདུག། ད་རེས་ང་བཅས་ཀྱི་ཁ་ཐུག་ལས་དོ་རུང་གསརཔ་ཅིག་ག་ཅི་འབད་དེ་ཡོད་ཟེར་བ་ཅིན་ཞལ་འབག་དང་ཏེ་ང་བཅས་ར་གི་ཕྱག་མཚན་ཟེར། བོད་འཆམ་གྱི་ཞལ་འབག་དང་ཕྱག་མཚན་ཟེར། ཞལ་འབག་གི་ཁ་དོག་ལས་འགོ་བཙུགས་ཏེ་གིས་སྦེ་དཔེར་ན་དཀར་སེར་དམར་ལྗང་ག་ཅི་སྦེ་ཡོད་དགོཔ་ཨིན་ན། ཐོད་སྐམ་ག་ཅི་སྦེ་བཀལ་དགོཔ་ཨིན་ན། དེ་ལས་ང་བཅས་ར་གི་ཞལ་གྱི་རྣམ་འགྱུར་འདི་ཚུ་ལགས། ཨམ་གཙིགས་བསྡམས་པ་ལོ་ཟེར། ཏེ་ཞལ་གྱི་འཛུམ་མདངས་འདི་ཚུ་ལུ་གཞི་བཞག་སྟེ་གིས་སྦེ་དགོས་དོན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ཀྱིས་ནང་ན་ལུ་པར་དང་བཅས་སྦེ་ར་ཏེ་ཞིབ་འཚོལ་འབད་དེ་ཡོད། དེ་གུ་ལུ་འཆམ་རེ་རེ་བཞིན་དུ་གི་ལག་པ་ལུ་ཕྱག་མཚན། ལགས། ཏེ་དཔེར་ན་ལུ་ད་ང་བཅས་ཀྱི་ར་ཤ་གི་ལག་པ་ལུ་སྣག་ཐག་ག་ཅི་སྦེ་འབག་དགོཔ་ཨིན་ན། རྔ་གི་གྲི་གུ་གི་ལག་ལུ་གྲི་གུ་དང་དེ་ལས་རྔ་འདི་ཚུ་མཇུག་གི་ག་ཅི་སྦེ་འབག་དགོཔ་ཨིན་ན། འདི་ཚུ་རྒྱུ་མཚན་མ་ཚད་གསལ་པོ་ཞིབ་འཚོལ་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་ག་ར་ང་བཅས་རྩ་གཞུང་གི་རྒྱབ་རྟེན་གྱི་ཀི་དེབ་བཟུམ་ཅིག་ད་དུས་ཅི་ང་བཅས་གསར་བཏོན་འབད་དེ་གིས་སྦེ་ཏེ་ཡོད་ཟེར་ཞུ་ནི། ཏེ་དམིགས་བསལ་གྱིས་ད་ཕར་ང་བཅས་ར་གི་རུང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་ཨིང་སྐད་ཀྱི་ཆོས་ཚན་ནི་བཙུགས་ཏེ་ཡོད། རྩིས་ཀྱི་ཆོས་ཚན་ནི་བཙུགས་ཏེ་ཡོད། དེ་གུ་ལུ་དེ་བ་ལྷག་པའི་གི་འཕྲུལ་རིག་གོང་འཕེལ་གྱི་ཏེ་ཆོས་ཚན་འདི་ཚུ་བཙུགས། དེ་ལས་ང་བཅས་འཁྲབ་སྟེགས་ནང་ལུ་ད་ཐི་ཨེ་ཊར་ཟེར་སླབ་མས་སྨོ་ལགས། Dance Drama and Theatre ཟེར་འཁྲབ་སྟེགས་དང་དེ་ནང་ལུ་འཁྲབ་གཞས་འབད་ཐངས་ཀྱི་ཏེ་ཆོས་ཚན་འདི་ཚུ་བཙུགས། དེ་ལས་བཟོ་བཟོ་ཐངས་ཀྱི་ཆོས་ཚན་འདི་ཚུ་བཙུགས་ཏེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་རུང་འཛམ་གླིང་རྒྱལ་སྤྱི་གི་གནས་ཚད་དང་མཐུན་པའི་གི་འཁྲབ་གཞས་ཀྱི་སྦྱོང་བརྡར་འདི་ང་བཅས་ཁ་ཐུག་ལས་ད་དུས་ཚོད་རན་ར་རན་ཆི་འདུག་ཟེར། ང་བཅས་ཁ་ཐུག་ལས་སྦྱོང་བརྡར་འདི་འབད་ནི་གི་གོ་སྐབས་རྒྱ་སྐྱེད་འབད་དེ་གིས་སྦེ་སྦྱོང་བརྡར་བྱིན་ནི་གི་དུས་ཚོད་འདི་རན་ར་རན་ཆི་འདུག་ཟེར། འདི་སེམས་ཁར་བཞག་སྟེ་གིས་སྦེ་ཏེ་དེ་སྦེ་ལཱ་འགོ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཅིག་ས་གོ་ཡང་། ལགས་སོ། ད་ས་གོ་གི་ཐད་ལུ་ཡང་ད་ང་བཅས་ཀྱི་ག་ར་གི་ལོ་རྒྱུས་ཏེ་དེ་ར་ཏེ་དོགས་པ་ཆགསཔ་ཨིན་པས་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ཀྱིས་ཏན་ཏན་སྦེ་ཏེ་ངེའི་ཁ་ཐུག་ལས་ཏེ་དེ་ནང་ཨིན་ཟེར་ཞུ་ནི་མེད། དེ་འབདཝ་ད་ང་བཅས་རའི་ཁ་ཐུག་ལས་ས་གོ་འདི་འབདཝ་འདྲ་ཅིག་འབད་བ་ཅིན་ཏེ་ལྟ་བ་ཁ་ཐུག་ལུ་ར་སྤོ་ནི་གི་ཏེ་ད་ལྟོ་གི་གཞུང་དང་གཅིག་ཁར་ཡང་ང་བཅས་ཁ་སླབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ས་གོ་འདི་ག་ཅི་སྨོ་ཟེར་བ་ཅིན་གཙུག་ལག་འོག་མའི་གི་ཤེས་ཚད་ཅིག་ཟེར་ག་ལས་ ཏེ་ས་གོ་ཡང་ཏེ་གློག་ཁང་འབད་རུང་ཨ་ཙི་ཅིག་ཏེ་རྒྱ་ཆེ་དྲགས་སྦེ་དགོ་པས། ཏེ་དེ་གི་མཐའ་འཁོར་ལུ་འབད་དེ་འབད་ཟེར་རུང་ང་བཅས་ར་གི་ཏེ་འཆམ་གྱི་སྦྱོང་བརྡར་འབད་ཚུགས། ཏེ་དེ་ལས་ཞབས་ཁྲ་གི་སྦྱོང་བརྡར་འབད་ཚུགས། སྙན་ཆ་གི་སྦྱོང་བརྡར་འབད་ཚུགས། ཏེ་དེ་ཚུ་གི་ས་གོ་དེ་ཚུ་ཡང་སྟབས་བདེ་ཏོག་ཏོ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ར་གི་ནང་སྲིད་བློན་པོ་ལས་བརྒྱུད་དེ་གིས་སྦེ་ཏེ་གཞུང་ལུ་སྙན་འབུལ་ཕུལ་སྦེ་ཏེ་ས་གོ་འདི་ཏེ་ང་བཅས་ཀྱིས་ཐད་འཇོག་ཅིག་སྦེ་ར་གདམ་ཁ་རྐྱབ་ནི་གི་ཏེ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ལགས་ལགས། གཅིག་འདི་རྩྭ་གཞུང་གི་རིན་པ་ཚུ་ཡང་གྲ་སྒྲིག་མ་བཏུབ་བཏུབ་སྦེ་ཚུད་དེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ཨིནམ་ད་ལུ་རྩྭ་གཞུང་གི་རིན་པ་ཚུ་རང་གི་ཁ་ཐུག་ལས་ཚུད་པ་གིས་མི་བཏུབ་པས་ལགས། ཆ་འཇོག་གི་རིན་པ་ཚུ་ཡང་དེ་ཚུ་མཇུག་བསྡུ་སྟེ་ཡོད་ག་ཟེར། ལགས་སོ། ད་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཏེ་ད་ང་བཅས་ཀྱི་རྩྭ་གཞུང་གི་རིན་པ་འདི་དང་པ་ར་རྩྭ་གཞུང་བཀོད་སྒྲིག་བཟོ། དེ་ལས་རྩྭ་གཞུང་བཟོ། དེ་ལས་གདན་ཅིག་འབད་དེ་ཆ་འཇོག་གྲུབ་ཅི་ཟེར་ཞུ་ནི། དེ་ལས་དེ་གུ་ལུ་ང་བཅས་ཀྱི་ད་རྩྭ་གཞུང་གི་གདན་ཅིག་གི་དབང་ཆ་འདི་ཏེ་ག་ལུ་ཡོདཔ་སྨོ་ཟེར་བ་ཅིན་ཏེ་ཧེ་མ་འབད་བ་ཅིན་ལཱ་གཡོག་ལྷན་ཁག་གི་འོག་ལུ་ཡོད་ལགས། ད་རེས་འབད་བ་ཅིན་ཏེ་མར་ང་བཅས་ར་ཤེས་རིག་གི་ནང་ལུ་ཏེ་འབྲུག་སྤུས་ཚད་ལྟ་ཞིབ་ཀྱི་ལས་སྡེ་ཅིག་བཙུགས་ཏེ་ཡོད་ལགས། ཤེས་རིག་ལྷན་ཁག་གི་འོག་ལུ། ཏེ་ཨ་ནི་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ང་བཅས་ཀྱི་རྩྭ་གཞུང་གི་གནས་ཚད་ང་བཅས་ཀྱིས་ཏེ་གདན་ཅིག་འབད་བའི་གུ་ལུ་ཏེ་རྩྭ་གཞུང་ཁོ་ར་ར་ཏེ་ཁོང་ལུ་བཅོལ་ཞུ་འབད་ང་བཅས་ཀྱིས་རྩྭ་གཞུང་བྲིས་གདན་ཅིག་འབད་མི་འདི་ཏེ་དེ་ལས་ང་བཅས་ཆ་འཇོག་བསྡུ་སྟེ་གིས་སྦེ་ལག་ཁྱེར་རེ་ཏེ་ལེན་ཏེ་གིས་སྦེ་ཞུ་སྟེ་གིས་སྦེ་ད་རྩྭ་གཞུང་གི་ཁ་ཐུག་ལས་འདི་ང་བཅས་འགོ་བཙུགས་ཆོག་ཆོག་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་གཅིག་འདི་ལོག་ཁ་སྦེ་ཀི་དེབ་འདི་གུ་སྦེ་ཞུ་དགོ་ནི་མས་ཟེར། ལགས། རྩྭ་གཞུང་གི་རྒྱབ་རྟེན་ཀི་དེབ་གསུམ་ནང་བསྣམས་བྱོན་ཏེ་གིས་སྦེ་འདུག་ལགས། ཧེ་མ་ལས་འཆམ་དང་འབྲེལ་བའི་གི་ཀི་དེབ། སྙན་ཆ་དང་འབྲེལ་བའི་གི་ཀི་དེབ། དེ་བཟུམ་སྦེ་ཞབས་ཁྲ་འབོད་སྒྲ་དང་གཞུང་སྒྲ་དང་འབྲེལ་བའི་གི་ཀི་དེབ་ལེ་ཤ་ཅིག་ར་མཇལ་ཡི་ཟེར། དེ་ཚུ་འགོ་འདྲེན་འཐབ་མི་ཅིག་འདི་རྒྱལ་གཞུང་ཟློས་གར་ལྟེ་བའི་ཁ་ཐུག་ལས་སྦེ་ར་འགོ་འདྲེན་འཐབ་སྟོན་ས་མཇལ་ཡི་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ནཱ་སློབ་སྦྱོང་གི་ཆོས་ཚན་ཅིག་གསརཔ་སྦེ་འགོ་བཙུགས་ནི་དང་འབྲེལ་ལོག་གསརཔ་སྟོནམ་ད་ལུ་འདི་ནང་ལུ་ཐེབས་ཅིག་ག་ཅི་ཡོད་ག་ཟེར། ད་ཅི་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་འདི་ནང་ལུ་བརྩམ་མི་དང་དུས་ཚོད་ཀྱི་ཅིག་ཐེབས་བཙུགས་ཏེ་ཡོད་པའི་གི་ལོ་རྒྱུས་མས། འདི་ནང་ལུ་གཞན་མི་ཐེབས་ལེ་ཤ་དགོ་ནི་མས་པ་ལགས། ད་རེས་ལེའུ་མཇུག་ཤེས་མི་ཚུ་གིས་ལོག་ཤུལ་ལས་ཞབས་ཁྲ་གི་ཚིག་འབད་རུང་བརྙན་ཁུག་ལེའུ་ག་ཅི་གི་ཐད་ཁར་ལས་འབད་རུང་དཔེ་འབད་བ་ཅིན་འཆམ་བཟུམ་ཅིག་འབད་བ་ཅིན་གུ་སི་རྐྱབ་ནི་ཡར་ཕམ་རྐྱབ་ནི་འཕང་རི་འགྱོ་ནི་ཚུ་གི་བཤད་པ་ཡང་བཤད་ཚུགས་པའི་གི་གོ་སྐབས་རེ་ཡང་བཟོ་དགོ་ནི་མས་ཟེར། དེ་ཚུ་ཡང་ག་དེ་སྦེ་ཚུད་དེ་ཡོད་ག་ཟེར། ལགས་སོ་ལགས། ད་དེ་གནམ་མེད་ས་མེད་ལེགས་ཤོམ་མས། དེ་ང་བཅས་ཀྱིས་ཕྱག་ཞུ་སྟེ་ཡོད་ཟེར་ཞུ་ནི། དཔེར་ན་ལུ་ད་འཆམ་གྱི་འབད་བ་ཅིན་ད་ཧེ་མ་འབད་བ་ཅིན་འཆམ་འདི་རྩ་ཚིག་མིན་འདུག་ལགས། ད་འཆམ་འདི་ཧེ་མ་ག་དེ་སྦེ་སྟོན་ནུག་ཟེར་བ་ཅིན་ད་ཡར་ལས་མར་ཤེས་མི་རྒན་ཤོས་ཅིག་གིས་མར་དེ་ལས་གཞོན་ཤོས་ཅིག་སྟོན། གཞོན་ཤོས་ཅིག་གིས་གཞོན་ཤོས་ཅིག་སྟོན་སྦེ་ཏེ་ཡར་ལས་མར་མུ་མཐུད་དེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་མར་ལུ་ད་འཆམ་གྱི་རྩ་ཚིག་དཔེར་ན་ལུ་འཆམ་གཅིག་ལུ་གཞི་བཞག་སྟེ་འབད་ཞུ་རུང་སྒྲ་མེད་རྩི་རྔ་འཆམ་འབད་བ་ཅིན་ཏེ་དང་པ་མར་ལས་ག་དེ་སྦེ་འཐེན་དགོ་ག། ལགཔ་ཏེ་ཕྱག་ལགཔ་འདི་ལགཔ་གཉིས་ཨ་ནི་སྦེ་འོང་ཟེར། དེ་ལས་ཏེ་ཕར་རྐངམ་ཏེ་ཨ་ནི་སྦེ་འོང་ཟེར། དེ་ལས་ཏེ་མར་ས་གོ་ཅིག་ནང་ལྷོདཔ་ད་ལུ་ཏེ་ཨ་ནི་སྦེ་སྡོད་དགོ་ཟེར། དེ་ལས་རྐངམ་ཡར་འཐུ་ཟེར། དེ་ལས་པད་ཀོ་བསྒྱིར་ཟེར། དེ་ལས་ཏེ་གཅིག་ས་གཅིག་གཉིས་ས་གཉིས་ཟེར། ཨ་ནི་ལས་འགོ་བཙུགས་ཏེ་རྩ་ཚིག་ཁ་གསལ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་ག་ར་ང་བཅས་ཀྱི་ཏེ་གཙུག་ལག་འོག་མའི་གི་ཤེས་ཚད་རྒྱ་སྐྱེད་ཀྱི་དོན་ལུ་ཏེ་རྒྱབ་སྣོན་གྱི་ཀི་དེབ་ཨིན་ཟེར། ད་སློབ་དཔོན་ཚུ་གིས་ཨ་ཙི་རེ་དོགས་པ་ཆགས་པ་ཅིན་ཏེ་ཨ་ནི་ཀི་དེབ་འདི་ནང་ལུ་ཏེ་ག་ར་གཅིག་ཁར་སྡོད་དེ་གིས་བཟོ་བཟོཝ་འབད་བ་ལས་བརྟེན་ཏེ་གིས་སྦེ་མཐའ་འདི་ཨ་ནི་ཏེ་ང་བཅས་ཀྱི་དོགས་པ་འདི་དེ་གིས་བཅད་དགོ་ཟེར་སླབ་པ་ལས་བརྟེན་ཏེ་གིས་སྦེ་ཀི་དེབ་ནང་ལུ་ཁ་གསལ་སྦེ་ཡོད་ཟེར་ཞུ་ནི་ལགས། འཆམ་གྱི་འདི་རིམ་པ་འདི་ང་བཅས་ཀྱིས་དོགས་པ་ག་ནི་ཡང་མེད་པའི་རྩ་ཚིག་བཟོ་སྟེ་ཡོད་ཟེར། འཆམ་ག་ར་གི་རྩ་ཚིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཞབས་ཁྲ་བཟུམ་ཅིག་འབད་དེ་འབད་བ་ཅིན་ཏེ་མ་གཞི་ཞབས་ཁྲ་གི་འདི་ཏེ་འཆམ་གྱི་ལེའུ་བཟུམ་སྦེ་ཏེ་གཅིག་སྦེ་དུས་ཅི་ག་རྐྱབ་མི་འདི་གསང་སྦས་རྐྱབ་དགོ་ཟེར་བ་མིན་འདུག། ཏེ་ང་བཅས་ར་གི་རིག་རྩལ་དང་འཁྲིལ་ཏེ་གིས་སྦེ་རང་ལུགས་དང་ཆ་མཐུནམ་ཅིག་སྦེ་ཏེ་འབད་ད་པའི་གི་བཏུབ་པས། ཨིན་དེ་ར་འབད་ཟེར་ཅི་རུང་ང་བཅས་ར་ནཱ་རྒྱལ་གཞུང་ཟློས་གར་ལྟེ་བ་གི་ནང་ལུ་ཏེ་ཧེ་མ་ལས་ཀྱི་འབོད་སྒྲ་འདི་ཚུ་ལེའུ་དང་པོ་ལས་ར་ང་བཅས་ར་གི་ཕམ་འདི་ཚུ་གི་ངོ་དགའ་ལས་ར་རྐྱབ་སྟེ་ཡོད་མི་གི་ཏེ་ལེའུ་དགའ་ཏོག་ཏོ་འདི་ཚུ་ཏེ་ང་བཅས་མ་ཉམས་པར་སྦེ་ར་འདི་ཚུ་ཏེ་སྒྲ་འཛིན་འབད་ཏེ་ང་བཅས་ར་གི་ཨར་ཀའི་ཝིང་སླབ་མི་ཏེ་པར་བཏབ་སྟེ་གིས་སྦེ་ཏེ་ཡོད་ཟེར་ཞུ་ནི་ལགས། འདི་ཚུ་ཡང་ང་བཅས་ཀྱིས་ལོག་ཤུལ་ལས་གཙུག་ལག་འོག་མའི་གི་ཤེས་ཚད་འགོ་བཙུགས་པའི་སྒང་ལས་ཏེ་ཞབས་ཁྲ་ཚུ་གི་ལེའུ་ག་དེ་སྦེ་ཨིན་ན་ཟེར་བ་ཅིན་ཏེ་སྟོན་ཆོག་ཆོག་སྦེ་གཞུང་སྒྲ་ཡང་དེ་སྦེ་ཡོད། འབོད་སྒྲ་ཡང་ང་བཅས་ཀྱིས་དེ་སྦེ་པར་བཏབ་སྟེ་གིས་སྦེ་དེ་བཟུམ་སྦེ་གཞས་འདི་ཚུ་ཡང་པར་བཏབ་སྟེ་གིས་སྦེ་ལེའུ་མ་ཉམས་པར་སྦེ་ཤུལ་ལས་ང་བཅས་ར་གི་གཙུག་ལག་འོག་མའི་ཤེས་ཚད་སྦྱང་མི་གི་སློབ་སྦྱོང་པ་འདི་ཚུ་ལུ་ཏེ་ལེའུ་གི་སྟབས་བདེཝ་མ་བདེཝ་ཐོན་དོགས་པ་རེ་ཆགས་པ་ཅིན་སྟོན་ཆོག་ཆོག་སྦེ་ཏེ་ལུང་ཕྱོགས་ནང་གི་གཞས་རིགས་གཞས་དཔེ་འདི་ཚུ་ར་ནཱ་ཞུ་སྟེ་གིས་སྦེ་པར་བཏབ་སྟེ་ཡོད་ཟེར་ཞུ་ནི། དེ་ལས་འབོད་སྒྲ་དང་གཞུང་སྒྲ་གི་ཐད་ཁར་ལས་རོགས་གཞུང་སྒྲ་མཁས་མཆོག་འདི་ཚུ་ནཱ་འབོ་སྟེ་གིས་སྦེ་ང་བཅས་ར་ནཱ་གི་འཁྲབ་གཞས་འདི་ཚུ་ལུ་སློབ་སྟོན་འབད། དེ་ལས་ཁོང་གི་ལེའུ་མ་བརྗེདཔ་ལས་ར་པར་བཏབ་སྟེ་གིས་སྦེ་ཨ་ནི་ང་བཅས་ནཱ་ལས་ཕར་འཕྲོ་མཐུད་དེ་ར་ལོ་གཉིས་གསུམ་གྱི་ནང་ན་ལུ་ང་བཅས་ར་གི་འབོད་སྒྲ་གཞུང་སྒྲ་གཞས་རིགས་འཆམ་ད་ལྟོ་འཆམ་ཡང་ལྔ་དེ་ཅིག་པར་བཏབ་སྟེ་ཡོད། ཨ་ནི་ག་ར་ཡོངས་སུ་རྫོགས་པའི་པར་བཏབ་བཞག་པའི་ཤུལ་ལས་ ཏེ་དེ་ལས་སློབ་དཔོན་གྱིས་སྟོན་སློབ་དཔོན་གྱིས་སློབ་སྟོན་འབདཝ་ད་ལུ་ཏེ་དོགས་པ་རེ་ཆགས་པ་ཅིན་ཏེ་ང་བཅས་བལྟ་ཚུགས་པས། ཏེ་ཨ་ནི་ཚུ་ག་ར་གཙུག་ལག་འོག་མའི་ཤེས་ཚད་ཀྱི་ཏེ་འཇམ་མཉེན་བཟུམ་ཅིག་སྦེ་ང་བཅས་ཀྱིས་འཆར་གཞི་དེ་སྦེ་བརྩམས་ལཱ་ཡང་དེ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ཅི་ཆོས་ཚན་འབད་རུང་འདྲ་རྩ་གཞུང་འབད་རུང་འདྲ་ཨིང་སྐད་དང་འབྲེལ་བའི་གི་སློབ་སྟོན་འབད་ནི་ཡོད། རྫོང་ཁ་དང་འབྲེལ་བའི་གི་སློབ་སྟོན་འབད་ནི་ཡོད། དེ་བཟུམ་སྦེ་ད་རེས་དེང་སང་གི་དུས་དང་བསྟུན་ཏེ་གི་སྦེ་འཕྲུལ་རིག་གི་སློབ་སྟོན་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་གནང་དེས་ཟེར། དེ་ཚུ་ཡང་ལམ་སྲོལ་དང་ཆ་མཐུན་སྦེ་ཐོན་འོང་ག། ཡང་ཅིན་མ་སྤྱིར་བཏང་རྒྱལ་སྤྱི་གི་གནས་ཚད་ནང་ལུ་ཁག་ཆེ་མནོ་སྟེ་གི་སྦེ་གནང་མི་ན། ཡང་ཅིན་དེ་ཚུ་ཡང་ལམ་སྲོལ་ལུ་གཞི་བཞག་པའི་གི་ཨིང་སྐད་ཀྱི་སློབ་སྟོན་རྫོང་ཁ་གི་སློབ་སྟོན་འཕྲུལ་རིག་གི་སློབ་སྟོན་སྦེ་ཐོན་འོང་ག་ཟེར། ལགས་སོ་ལགས། ད་དེ་འདི་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་འགྱོ་འོང་ལགས། ད་ང་བཅས་ཀྱི་ཨིང་སྐད་ཀྱི་སློབ་སྟོན་ཟེར་ག་ལས་ད་ཕར་མཐོ་རིམ་སློབ་གྲྭ་ཅིག་ནང་གི་ཨིང་སྐད་བཟུམ་སྦེ་འདི་མེན་ཟེར་ཞུ་ནི་ལགས། ད་ཨིང་སྐད་ཀྱི་ཚུ་ད་ང་བཅས་ར་གི་ལམ་སྲོལ་འདི་ག་ར་ཆོས་དང་མཐུན་པའི་གི་ཆོས་དང་ཆུ་དང་ཨོམ་བཟུམ་མའི་གི་འབྲེལ་བ་ཡོད་ཟེར་སླབ་བཞིན་དུ་ནང་ཚིག་མིང་ཚིག་འདི་ཚུ་ཡང་ག་ར་ཏེ་ཆོས་ཚིག་ལེ་ཤ་ཡོད་པ་ལས་བརྟེན་ཏེ་གི་སྦེ་ཏེ་དེ་ང་བཅས་ར་ཕར་སྐད་སྒྱུར་རེ་འབད་དགོཔ་སྐབས་སུ་ལུ་ང་བཅས་ར་གིས་ཏེ་ཚིག་འདི་ཚུ་འཚོལ་ཚུགས་པར་ལཱ་ཁག་འདུག་ལགས། དང་པ་ང་བཅས་ར་གི་ཨ་ནི་ནང་ན་ཡོད་པའི་གི་འཆམ་ཞབས་ཁྲ་སྙན་ཆ་འདི་ཚུ་ག་ར་སྐད་སྒྱུར་འབད་ཚུགས་པའི་གི་ཨིང་སྐད་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། མིང་ཚིག་ཅིག་ལས་འགོ་བཙུགས་ཏེ་གི་སྦེ་ང་བཅས་ར་གིས་ཏེ་ཁུངས་བཀལཝ་ད་ལུ་ད་ཨིང་སྐད་སོ་སོ་ལྷབ་སྡོད་པ་ཅིན་ཕར་ཁུངས་བཀལ་བའི་སྒང་ལས་རང་གི་ལམ་སྲོལ་སྐོར་ལས་ཁུངས་ལེགས་ཤོམ་སྦེ་བཀལ་མི་ཚུགས་པས་ལགས། ང་བཅས་ར་ནང་ལམ་སྲོལ་དང་འབྲེལ་བའི་གི་འཆམ་ཞབས་ཁྲ་སྙན་ཆ་དང་འབྲེལ་བའི་གི་ཨིང་སྐད་འདི་ཚུ་སྐད་སྒྱུར་འབད་ནི་ལས་འགོ་བཙུགས་ཏེ་གི་སྦེ་ང་བཅས་དེ་གུ་གཙོ་བོ་སྟོན་འོང་། ཏེ་གཉིས་པ་ཅིག་ཚུ་ད་ལུ་ཏེ་ད་སྤྱིར་བཏང་གི་བརྡ་དོན་སྤྲོད་ལེན་འདི་འདི་ད་རྒྱལ་སྤྱི་གི་ད་བརྡ་གཞུང་འདི་ཚུ་འདི་ཁོང་གིས་བཟུམ་སྦེ་ར་ཏེ་འཕྲོ་མཐུད་དེ་ར་ཏེ་ལྷག་འོང་ཟེར་ཞུ་ནི། དེ་འབདཝ་ནང་དོན་གྱི་ཁ་ཐུག་ལྷོདཔ་ད་མང་ཤོས་ཅིག་ར་ང་བཅས་འཆམ་ཞབས་ཁྲ་སྙན་ཆ་གུ་གཞི་བཞག་སྟེ་གི་ར་བྱུང་རབས་འདི་ཚུ་གཞི་བཞག་སྟེ་ར་ཏེ་སློབ་སྟོན་འབད་སྐད་སྒྱུར་འབད་དེ་གི་སྦེ་དེ་གི་འཆར་གཞི་ཅིག་དེ་སྦེ་ར་ཡོད་ལགས། དེ་བཟུམ་སྦེ་ང་བཅས་རྫོང་ཁ་ར་འབད་དེ་འབད་ཟེར་ཅི་རུང་ང་བཅས་ར་གི་འཆམ་གྱི་འབྱུང་ཁུངས་དེ་ལས་འཆམ་གྱི་རྒྱལ་རབས་ཏེ་གསང་སྔགས་ཀྱི་ཆོས་ལས་མར་ར་བརྒལ་ཏེ་གི་སྦེ་ཏེ་ང་བཅས་བྱུང་བྱུངམ་ལེ་ཤ་འདུག། མདོ་དང་སྔགས་ལུ་གཞི་བཞག་བཞགཔ་ལེ་ཤ་འདུག། བཀའ་གཏེར་ལས་བྱུང་བྱུངམ་ལེ་ཤ་འདུག། རྣམ་ཐར་ལུ་གཞི་བཞག་བཞགཔ་ལེ་ཤ་འདུག། དེ་ཚུ་ག་ར་ང་བཅས་ཀྱིས་ཞིབ་འཚོལ་ཏེ་རྫོང་ཁ་གི་ཐོག་ལས་འབད་གེ། དེ་གུ་ལུ་རྫོང་ཁ་གི་བརྡ་གཞུང་དང་བརྡ་དོན་སྤྲོད་ལེན་གྱི་རིམ་པ་དེ་ཚུ་ཡང་ཏེ་ད་ཀུན་ཚང་ཤོས་ཨིན་པས། ང་བཅས་ཁ་ཐུག་ལས་རྩ་གཞུང་ནང་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འཕྲུལ་རིག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཁག་ཆེ་ཤོས་འདི་བརྡ་དོན་སྤྲོད་ལེན་འདི་ད་ཕར་ལུ་ང་བཅས་ར་གི་ད་རེས་ཀྱི་དུས་ནང་ལུ་ད་ཕར་བརྒྱུད་ལམ་གྱི་ཐོག་ལས་ལཱ་འབད་ཚུགསཔ་ཅིག། སྤྱོད་འཇུག་འབད་ཚུགསཔ་ཅིག། དེ་ལས་ཁག་ཆེ་ཤོས་འདི་ང་བཅས་མར་ལུ་ག་ཅི་འདུག་ཟེར་བ་ཅིན་ཞུན་དག་རྐྱབ་ཚུགསཔ་ཅིག། ང་བཅས་ར་གི་སྐད་སྒྲ་འཛིན་འབད་ཞིནམ་ད་ལུ་ཞུན་དག་འབད་ཚུགསཔ་ཅིག། དེ་ལས་སྐད་ཀྱི་དེ་ལས་པར་ཆས་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ང་བཅས་ར་གི་རྣམ་འགྱུར་སྟོན་ཏེ་གི་སྦེ་འཁྲབ་སྟོན་དང་དེ་ལས་ང་བཅས་ར་གི་གློག་བརྙན་འདི་བཟོ་འདྲ་ཅིག་འབད་བ་ཅིན་འདི་ཚུ་ཁོང་ར་གིས་ར་འབད་ཚུགས་པའི་གི་ཏེ་བརྡ་དོན་འཕྲུལ་རིག་གུ་གཙོ་བོ་སྟོན་འོང་ཟེར་ཞུ་ནི་ལགས། དེ་ལས་ང་བཅས་ར་སྤྱིར་བཏང་དུས་རྒྱུན་གྱི་ལཱ་འབད་ཚུགས་པའི་གི་ཞིབ་འཚོལ་འབད་ཚུགས་པའི་གི་དེ་ལས་བརྒྱུད་ལམ་གྱི་ཐོག་ལས་ཞིབ་འཚོལ་འབད་ཚུགས་པའི་གི་བརྡ་དོན་འཕྲུལ་རིག་འདི་ཚུ་གུ་ཏེ་གཙོ་བོ་སྟོན་འོང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ཆོས་ཚན་འབད་རུང་དཔེ་ཁང་གསརཔ་གཞི་བཙུགས་འབདཝ་ད་ལུ་ཞིབ་འཚོལ་རྣམ་པ་སྣ་ཚོགས་སྦེ་གནང་དགོ་པས་ཟེར། ཞིབ་འཚོལ་སྦོམ་སྦེ་གནང་དགོཔ་ཅིག་འདི་རྩ་གཞུང་ནང་ཨིན་པས་ལགས། ད་རྒྱལ་སྤྱི་ནང་ལས་ཕར་ལྟ་སྐོར་རེ་བྱོན་གཟིགས་སྐོར་རེ་བྱོན་འབདཝ་ད་རོགས་ནཱ་ལས་དཔེ་ལེན་བཏུབ་ལེ་ཤ་འོང་ཟེར། རང་གི་ཁ་ཐུག་ལས་རང་ནང་ལས་ཡོད་མི་གི་བཅུད་འདི་འདི་དེ་ར་སྟོན་པའི་གི་ཁར་ལུ་ཕྱི་ཁ་ལས་དཔེ་ལེན་ཏེ་གི་སྦེ་ང་བཅས་ཀྱིས་འདི་རྒྱལ་སྤྱི་གི་གནས་ཚད་ནང་ར་འགྱོ་བཏུབ་ཅིག་བཟོ་དགོ་པས་ཟེར་གི་ཞིབ་འཚོལ་ལས་དེ་ནང་ལུ་བཅུད་ཅིག་བཏོན་ཏེ་གི་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་དེ་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ད་ང་བཅས་ཁ་ཐུག་ལས་ཕྱི་ཁ་ལས་ཕར་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་འདི་ཞིབ་འཚོལ་ཏེ་འབད་མ་འབད་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འདི་རང་ལུགས་དང་མཐུནམ་ཅིག་རང་ལུགས་དཔལ་ལྡན་འབྲུག་པའི་གི་ཏེ་ཆོས་དང་མཐུན་པའི་གི་ལམ་སྲོལ་ཅིག་ཧེ་མ་ཡང་གཞི་བཙུགས་དེ་སྦེ་ར་མཛད་ནུག། ནཱ་ལས་ཕར་འབད་རུང་ཡང་ད་ང་བཅས་ར་ཏེ་ང་བཅས་ར་མར་ལས་གཟིགས་སྡོད་མི་ཚུ་གིས་འབད་རུང་ཡང་ཏེ་ཐུགས་བཞེད་གནང་དོ་འོང་། ད་ང་བཅས་ར་གི་ལམ་ལུགས་སྲོལ་འདི་མེདཔ་བཏང་ནི་འདྲས་ཟེར། ང་བཅས་ཀྱི་ལམ་ལུགས་སྲོལ་འདི་ད་ཁ་གཡོག་འགྱོ་ནི་འདྲས་ཟེར་བའི་གི་ཐུགས་བཞེད་གནང་དོ་འོང་ལགས། ཏེ་རྩ་ལས་ར་མེན་ཟེར་ཞུ་ནི། ད་ཨ་ནི་ད་ལྟོ་གསན་ནི་གོ་སྐབས་ཐོབ་པས། ང་བཅས་ཀྱིས་ག་ཨེམ་ཅིག་གིས་སླབ་པའི་བཀའ་འགྱུར་བསྟན་འགྱུར་ནང་བཞག་སྟེ་གི་སྦེ་ཀ་ཁ་ག་ང་རོགས་ལུ་འཚོལ་མི་དགོ་ཟེར་མི་འདི་ཨིན་ལགས། ང་བཅས་ར་གི་ལམ་སྲོལ་འདི་གསང་སྔགས་ཟབ་མོའི་གི་ཆོས་ལས་མར་སྦེ་དར་འོང་སྟེ་འོངམ་ལས་བརྟེན་ཏེ་གི་སྦེ་ཞིབ་འཚོལ་ག་ཅི་འབད་དགོ་རུང་ང་བཅས་ར་ནཱ་འདུག་ཟེར། ང་བཅས་ར་གི་ཏེ་ཟློས་གར་གྱི་བསྟན་བཅོས་ལེ་ཤ་འདུག། ང་བཅས་ར་གི་ཏེ་རྗེས་འཇུག་མཁས་པའི་གི་བསྟན་བཅོས་ལེ་ཤ་འདུག། ཏེ་སངས་རྒྱས་ཀྱི་བཀའ་དང་བསྟན་བཅོས་འདི་ཕར་ར་བཞག། ང་བཅས་ར་ནཱ་ལུ་མ་ཚང་ཚངམ་སྦེ་འདུག་ཟེར། དང་པ་འདི་ཚུ་ར་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་འབད་ཡི་ཟེར་ཞུ་ནི། གཉིས་པ་ཅིག་ད་དཔེ་རོགས་ལུ་མ་བལྟ་ག་ཟེར་བ་ཅིན་ཏེ་བྱ་བ་ཐམས་ཅད་ལད་མོ་ཨིན་ཟེར། དཔེ་འདི་རོགས་ལུ་བལྟ་དགོ་པས། ག་མཁསཔ་འདི་རོགས་ལུ་བལྟ་དགོ་པས། ཏེ་ང་བཅས་ཀྱིས་ཕྱི་ཁ་ལས་ཕར་ཏེ་ད་ང་བཅས་ར་གི་ལམ་སྲོལ་རྗེས་སོར་གྱི་ལས་རིམ་ལེ་ཤ་ཅིག་ནང་འབྲེལ་གཏོགས་འབད་ཡི་ལགས། དེ་བཟུམ་སྦེ་ང་བཅས་རྒྱལ་སྤྱི་གི་ཏེ་ཚོང་འབྲེལ་གྱི་ལས་རིམ་གྱི་ནང་ལེ་ཤ་བཅའ་མར་གཏོགས་ཅི་ལགས། ཏེ་ཨ་ནི་འདི་ཚུ་ནང་ལུ་ག་ཅི་འདུག་ཟེར་བ་ཅིན་གཙོ་བོ་ར་ད་རེས་ཀྱི་བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་ང་བཅས་ར་གི་ལམ་སྲོལ་འདི་གསལ་སྟོན་འབད་ཚུགས་པའི་གི་ཏེ་རྩ་གཞུང་ག་ཅི་དགོ་པས་ག་ཟེར་མི་ཅིག་ ང་བཅས་ལུ་དྲི་བ་ཨ་ནི་ཨ་རྟག་ར་ཨ་ནི་འོངམ་མས་ཟེར། གཞི་དུས་ལུ་བཞག་སྟེ་གི་སྦེ་ཏེ་ང་བཅས་ན་ཧིང་འཕྲལ་ཁམས་ཅིག་གོ་ན་ཧིང་གནམ་ལོ་2023ལུ་ཏེ་ང་བཅས་མར་རྒྱལ་ཁབ་ཀོ་རི་ཡ་ལུ་ཏེ་གོ་སྐབས་ཅིག་ཐོབ་སྦེ་དེ་ནང་ལུ་མར་གྱི་ཏེ་ལམ་སྲོལ་ལྟེ་བ་ནང་ལུ་ང་བཅས་ཀྱིས་ཉམས་མྱོང་བརྗེ་སོར་དང་ཏེ་དེ་ལས་ཁོང་དང་གཅིག་ཁར་ལུ་གྲོས་བསྟུན་འབད་ནི་ཁོང་དང་གཅིག་ཁར་ལུ་ཏེ་ཞལ་འཛོམས་ཚོགས་ཏེ་གི་སྦེ་ཏེ་ཁོང་གི་ལམ་སྲོལ་བདག་འཛིན་འཐབ་ཐངས་ཀྱི་སྐོར་ལས་ཏེ་ང་བཅས་གོ་སྐབས་ཐོབ་ཅི་ཟེར་ཞུ་ནི། ཏེ་ཨ་ནི་ནང་ལུ་བལྟཝ་ད་ལུ་མང་ཤོས་ཅིག་ལམ་སྲོལ་འདི་ག་ཅི་གི་ཐོག་ལས་ད་རེས་གོང་འཕེལ་བཏང་དེས་ཟེར་བ་ཅིན་ཏེ་བརྡ་དོན་འཕྲུལ་རིག་འདི་ཨིན་པས་ལགས། བརྡ་དོན་འཕྲུལ་རིག་ལས་བརྟེན་ཏེ་གི་སྦེ་སྔོན་མ་མར་ཀི་དེབ་ཀྱི་འོག་ལུ་ཨེབ་བཞག་པའི་གི་པར་སྦེ་ཨེབ་བཞག་མི་འདི་ཚུ་ད་རེས་བརྡ་དོན་འཕྲུལ་རིག་གི་ཐོག་ལས་མཐོང་ཐོས་བཟོ་སྟེ་གི་སྦེ་དང་ཕུ་ཨ་ནི་སྦེ་འདུག་སྨ་རེ་ཟེར་མི་ཅིག་གསལ་སྟོན་འབད་ཚུགས་པས་ལགས། ཨ་ནི་ལུ་གཞི་བཞག་སྟེ་གི་སྦེ་ད་རེས་ང་བཅས་བརྡ་དོན་འཕྲུལ་རིག་གི་ཏེ་ཆོས་ཚན་ཅིག་ལོགས་སུ་སྦེ་ར་ཏེ་རོགས་མཆོང་ས་རང་ཡང་མཆོང་དགོ་པས་མནོ་སྟེ་གི་སྦེ་བཟོ་མི་འདི་དེ་ཨིན་ཟེར་ཞུ་ནི་ལགས། ཨ་ནི་ཚུ་ཁག་ཆེ་བ་ལས་བརྟེན་ཏེ་གི་སྦེ་ང་བཅས་ཀྱི་རྩ་གཞུང་ནང་ལུ་ཡང་ཏེ་བཙུགས་ཏེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས། ད་ལྟོ་གི་ནང་མཇུག་ཅིག་ད་འདི་ནང་ལུ་ད་རེས་ཡོདཔ་ཅིག་ལྟེ་བ་འདི་ནང་ལུ་སྦྱོང་བརྡར་པ་འབད་རུང་འདྲ་ཕྱག་ལཱ་གནང་མི་འབད་རུང་འདྲ་བརྒྱ་ལྷགཔ་ཅིག་འདུག་སྨོ་ལགས། དེ་ཚུ་སྦྱོང་བརྡར་འབད་མི་ཁོང་ར་ཐོན་འོང་ག་ཡང་ཅིན་སྦྱོང་བརྡར་འབད་མི་སོ་སོ་ཅིག་སྦྱོང་བརྡར་འབད་མི་གི་ཁྱད་ཚད་ཅིག་ག་དེ་སྦེ་ར་བཟོ་སྟེ་ཡོད་ག་ཟེར་མཇུག་ཅིག་ཨ་ནི་སྦེ་བཞག་དགོ་ནི་མས། ལགས་སོ་ལགས། ད་སྦྱོང་བརྡར་འབད་མི་གི་སློབ་སྟོན་པ་མེན་སྨོ་ལགས། མེན་ལགས། སྦྱོང་བརྡར་འབད་མི། ལགས་སོ། སྦྱོང་བརྡར་འབད་མི་ད་ག་སྦྱོང་བརྡར་འབད་མི་འདི་ང་བཅས་ཀྱི་དམིགས་གཏད་འདི་ར་མ་འོངས་པ་ནང་ལུ་ང་བཅས་ར་ནཱ་ལྟེ་བའི་གི་འཁྲབ་གཞས་འབད་ཚུགས་པའི་གུ་ལུ་ནཱ་ལས་ཁ་ཐེབས་སྦེ་འགྱོ་མི་འདི་ཚུ་གིས་ཏེ་ང་བཅས་ར་གི་གཙུག་སྡེ་གཞན་མི་ནང་ལུ་ཕན་ཐོགས་ཚུགས་པའི་གི་དབང་ལུ་བཏང་སྟེ་གི་སྦེ་ང་བཅས་ཁ་ཐུག་ལས་ད་ལྟོ་གནས་ཚད་འདི་ཏེ་སློབ་རིམ་12པ་མཐར་འཁྱོལ་མི་བཙུགས་ནི་སྦེ་དེ་སྦེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དེ་སྦེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཤེས་ཚད་ཅིག་དགོ་པས་ལགས། ཏེ་ཞིབ་འཚོལ་གྱི་ལཱ་ལེ་ཤ་འདུག། དེ་ལས་རྒྱལ་སྤྱི་གི་གནས་ཚད་ནང་ལུ་ཡང་ཏེ་གྲོས་བསྟུན་འབད་དགོ་པས། འབྲེལ་བ་འཐབ་དགོ་པས། ཏེ་དེ་ལས་ག་ཅི་ར་འབད་རུང་ཏེ་ཞིབ་འཚོལ་འབད་ཚུགས་པའི་གི་མི་ཅིག་ཏེ་སྒྲིང་སྒྲིང་ཅིག་དེ་ལས་ལོ་ན་ཚོད་འབད་རུང་སྨིན་པ་ཅིག་ཡོད་པ་ཅིན་ཏེ་ང་བཅས་ར་གི་ལམ་སྲོལ་ལུ་བརྩི་མཐོང་ཡང་མི་འདྲ་ཟེར་ཞུཝ་ད་ལུ་ཏེ་ང་བཅས་ཀྱི་མི་ལེགས་ཤོམ་ཅིག་ཕར་ལས་མཐར་འཁྱོལ་བའི་སྒང་ལས་ལོ་ལས་ཅིག་རུང་ཤེས་ཚད་ལས་ཅིག་རུང་ཉམས་མྱོང་ལས་ཅིག་རུང་མནོ་བསམ་བཏང་ཐངས་ལས་ཅིག་རུང་མི་འཇོན་ཐང་ཅན་ཅིག་བཟོ་ནི་གི་དོན་ལུ་ཏེ་ང་བཅས་ཀྱི་སློབ་རིམ་12པ་མཐར་འཁྱོལ་མི་བཙུགས་ནི་གི་ཏེ་ད་ལྟོ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་ཨ་ནེམ་ཅིག་གིས་སྦེ་བཞག་སྦེ་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་པའི་ཞོར་ད་མ་གནས་ཚུལ་མཇུག་བསྡུ་ད་འཕྲོ་མཐུད་དེ་སྦེ་དྲི་ལན་གྱི་གོ་སྐབས་ཕུལ་དགོ་ནི་མས་ཟེར། ད་ལྟོ་བཟུམ་ཅིག་འབད་བ་ཅིན་འདི་ག་ཅི་སྦེ་བཙུགས་དགོཔ་ཨིན་ན་ག་དེ་སྦེ་བཙུགས་ནི་ཨིན་ན་འདི་ཚུ་གི་ལོ་རྒྱུས་ཚུ་ང་བཅས་ཀྱིས་ནཱ་གྲོས་བསྡུར་འབད་དེ་གིས་སྦེ་ཕུལ་ཡི་ཟེར། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་དེ་ནང་ལུ་སྦྱོང་བརྡར་པ་འདི་ཚུ་སློབ་རིམ་12པ་མཇུག་བསྡུ་མི་བཙུགས་ནི་ཨིན་པས། འདི་ཚུ་དང་འཁྲིལ་འཁྲིལ་བའི་གི་སློབ་སྟོན་པ་འདི་ཚུ་ག་དེ་སྦེ་འོང་ནི་ཨིན་ན། དེ་སྦྱོང་བརྡར་འདི་མཇུག་བསྡུ་ཞིནམ་ལས་དེ་ལས་བརྟེན་པའི་གི་གོ་སྐབས་འདི་ཚུ་ག་དེ་སྦེ་ཐོབ་ནི་ཨིན་ན་གི་ལོ་རྒྱུས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་འབད་དེ་གིས་སྦེ་ཕུལ་འོང་། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་ལྔ་པའི་ཚེས་3་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་གཟའ་སྐར་བཟང་བའི་དཔལ་ཉི་ཕོག་མི་དང་བསྟུན་དབུ་བཞུགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒྱུ་འཕྲུལ་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་སྒྱུ་འཕྲུལ་དང་ཡང་ན་འབྲུག་སྒྱུ་འཕྲུལ་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15 128འབད་མི་དང་གཅིག་གིས་སམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་ཀྲམ་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/ituru-spectacular-giveaway ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་ས་ཡི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འབྲུག་ལུ་ས་ཡི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོདཔ་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་ དེ་ལས་ལམ་སེལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་2པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་དྲངས་ཀྱི་ཞབས་ཏོག་གུར་སྤུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། རང་ཟླ་4པའི་ཚེས་11ལས་15་སྤྱི་ཟླ་5པའི་སྤྱི་ཚེས་19ལས་23ཚུན་སྐྱབས་ཆ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་སྔགས་སྲུང་ཨེ་ཀ་ཛ་ཏིའི་ཚོགས་འབུམ་བསགས་གནང་ནི་དང་འབྲེལ་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་ཕོ་མོ་ག་ར་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླ་སློབ་རྣམས་ཀྱིས་ཞུ་བ་ཕུལཝ་ཨིནམ་ད་དེའི་སྐབས་ལུ་སྐྱབས་ཆ་འབྲིང་རིམ་སློབ་གྲྭ་གོང་མ་ལས་དགོན་པ་ཚུན་ཚོད་སྣུམ་འཁོར་བཱས་ཀྱི་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་5པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་5པའི་སྤྱི་ཚེས་27ལས་སྤྱི་ཟླ་6པའི་སྤྱི་ཚེས་6ཚུན་རྫས་འབག་ལག་ལེན་གྱི་དོན་ལུ་སྦྱོང་བརྡར་འགོ་འདྲེན་འཐབ་ནི་དང་མི་ངོམ་25འབདཝ་ད་གོ་སྐབས་འདི་ག་ཧེ་མ་འོང་མི་ལུ་བྱིན་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་ཤེས་ཚད་ལག་ཁྱེར་དང་ངོ་སྤྲོད་ལག་ཁྱེར་སྦྲགས་དེ་ལས་ཉེན་སྲུང་ཉོགས་མེད་ལག་ཁྱེར་དང་སྦྲགས་སྤྱི་ཟླ་5པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་1757924གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPSC6ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174218དང་17690729་ཡང་ཅིན་གློག་འཕྲིན་ཁ་བྱང་ procurement.mailinglist@pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གིས་ལོ་135དེ་ཅིག་གི་རྒྱབ་ལས་ཀའི་ཟར་ཨའི་ཧིན་ཟེར་མི་ཁྱིམ་ལཱ་འདི་ལོག་སྟེ་ར་ངོས་འཛིན་འབད། བསམ་རྩེ་དམ་དུམ་ལུ་བཟོ་གྲྭ་ས་གོ་ནང་ཡོད་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་གིས་ཚོང་ལམ་མེད་མི་ལུ་བརྟེན་སྒོ་བསྡམ་ནི་གུ་ཐུག་སྟེ་ཡོདཔ་ལས་གཞུང་གི་ཧོངས་ལས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024ལོའི་གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་གྱི་དོན་ལས་འབྲུག་པའི་ལུས་རྩལཔ་ཚུ་གིས་ལོ་ལེ་ཤ་ཅིག་གི་རིང་སྦྱོང་བརྡར་ཚུ་འབད་ནུག། ད་གནས་ཚུལ་ཁ་གསལ། ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གིས་ཁྱིམ་ལཱ་གི་རིགས་དཀོན་དྲགས་སྦེ་ཡོད་མི་ཀའི་ཟར་ཨའི་ཧིན་ཟེར་མི་འདི་ཧེ་མའི་གཟའ་ལྷགཔ་གི་ཚེ་ལོག་སྟེ་ར་ངོས་འཛིན་འབད་ཡོདཔ་ཨིན་མས། ཁྱིམ་ལཱ་འདི་ཡང་སྤེལ་ཁང་འདི་ནང་རང་བཞིན་གནས་སྟངས་ཀྱི་སྐོར་ལས་ལམ་སྟོན་གྱི་སྦྱོང་བརྡར་འབད་མི་གཉིས་ཀྱིས་ཕུརུམ་སིང་ལ་རྒྱལ་ཡོངས་གླིང་ག་གི་ལ་སྟོང་ལ་དང་ཡོང་ཀ་ལ་གི་བར་ན་མཐོང་ནུག། ཏེ་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གི་འགོ་འཛིན་མཁས་དབང་ཤེས་རབ་ཀྱིས་སླབ་མི་ནང་ཁྱིམ་ལཱ་འདི་དཀོན་དྲགས་སྦེ་ཡོད་མི་ལུ་བརྟེན་ཁོང་གིས་སྲོག་ཆགས་འདི་དཔེ་ཚད་བསྡུ་ལེན་འབད་དེ་མ་བཞག་ཟེར་བཤད་ཅི། ཨིན་རུང་ད་ལས་ཕར་སྤེལ་ཁང་གི་ཧོངས་ལས་ཁྱིམ་ལཱ་འདི་འཁྱམ་སའི་ས་གོ་འདི་ཚུ་ལེགས་ཤོམ་སྦེ་བཟོ་འོང་ཟེར་བཤད་ཅི། ཏེ་ཁྱིམ་ལཱ་གི་ཞིབ་འཚོལ་འབད་མི་ཀརྨ་དབང་འདུས་ཀྱིས་སླབ་མི་ནང་སྤྱི་ལོ་1889ལུ་བི་རི་ཊིཤ་གི་མཐའ་འཁོར་མཁས་མཆོག་ཅིག་གིས་ཁྱིམ་ལཱ་འདི་གི་རིགས་ཀྱི་དཔེ་ཚད་འདི་འབྲུག་ལས་བསྡུ་ལེན་འབད་ནུག་ཟེར་ཨིན་མས། ཏེ་ད་རུང་ཁོ་གིས་སླབ་མི་ནང་ཁྱིམ་ལཱ་གི་དཔེ་ཚད་འདི་ཡང་ལོ་135དེ་ཅིག་གི་རྒྱབ་ལས་ལོག་སྟེ་ར་ངོས་འཛིན་འབད་ཡི་ཟེར་བཤད་ཅི། Significance of this finding is of its rarity. ཁྱིམ་ལཱ་ལོག་སྟེ་ངོས་འཛིན་འབད་ནི་འདི་གིས་འབྲུག་ལུ་ཁྱིམ་ལཱ་དང་འབྲེལ་བའི་ལྟ་བཤལ་ཡར་རྒྱས་གཏང་ནི་ནང་ལྷན་ཐབས་འབྱུང་ནི་མས། དེ་བཟུམ་སྦེ་ཕུརུམ་སིང་ལ་རྒྱལ་ཡོངས་གླིང་ག་འདི་ནང་སྐྱེ་ལྡན་གནས་སྟངས་ལེགས་ཤོམ་ཡོད་པའི་བརྡ་སྟོནམ་ཨིན། འདི་གིས་སྦེ་ད་ལས་ཕར་ང་བཅས་ཀྱིས་དཀོན་དྲགས་སྦེ་ཡོད་མི་ཁྱིམ་ལཱའི་སྲོག་ཆགས་འདི་ཉམས་སྲུང་འབད་ནི་གི་ཞིབ་འཇུག་དང་ལས་རིམ་ཚུ་ལག་ལེན་འཐབ་དགོཔ་ཡོད། Species conservation program of this rare species. ལོ་ལྟར་གསོ་བའི་སྙན་ཞུ་ཚུ་དང་འཁྲིལཝ་ད་འབྲུག་ལུ་ན་གཞོན་ཚུ་གི་ནང་འཁོད་ལུ་སེམས་སྡུག་དང་འབྲེལ་བའི་སེམས་ཁམས་ཀྱི་ནད་གཞི་འདི་ཁྱབ་ཆེ་སུ་ཅིག་སྦེ་ཡོདཔ་ཨིན་མས། ཏེ་དེ་ཡང་ན་ཧིང་གི་སྙན་ཞུ་དང་འཁྲིལ་བ་ཅིན་སེམས་སྡུག་གི་ནད་གཞི་ཐོབ་མི་བརྒྱ་ཆ་35ཡོདཔ་ཨིན་མས། སེམས་སྡུག་གི་ནད་གཞི་ཐོབ་མི་ཚུ་ལུ་ཚ་གྱང་ལང་ནི་དང་སེམས་འཚབ་འཚུབ་བཏང་ནི་ཚུ་འབད་དོ་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལཝ་ད་སྤྱི་ལོ་2021ལས་སྤྱི་ལོ་2022ཚུན་སྐྱེས་ལོ་5ལས་24གི་བར་ན་འབད་མི་ན་གཞོན་2600དེ་ཅིག་ལུ་སེམས་སྡུག་གི་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2020ལུ་གནད་དོན་ཁག་620ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་གནད་དོན་ཁག་1170ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། ཨིན་རུང་སྤྱི་ལོ་2022ལུ་གནད་དོན་འདི་995ལུ་མར་བབས་སོང་ནུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་སེམས་ཁམས་མཁས་མཆོག་ཌམ་བར་ཀུ་མར་ནི་རོ་ལ་གིས་སླབ་མི་ནང་སེམས་སྡུག་ཚུ་གི་གྲས་ལས་ཁྱབ་ཆེ་ཤོས་ར་འདྲོག་དགོཔ་འཚེར་དགོཔ་འབྱུང་མི་འདི་ཨིན་མས་ཟེར་བཤད་ཅི། When it comes to panic disorder, sometimes the person who comes to seek help is not ནཱ་ལུ་འོང་མི་ལ་ལུ་ཅིག་སེམས་སྡུག་འདི་ག་ཅི་ལས་བརྟེན་ཐོབ་ཡོདཔ་ཨིན་ན་མི་ཤེས་པས། དེ་གིས་སྦེ་ཁོང་ལ་ལུ་ཅིག་ནད་གཞི་འདི་ལོག་ཅི་ར་ཐོབ་དོ་ཡོདཔ་ལས་ཤུལ་ལས་སྟབས་མ་བདེཝ་ཐོན་ནི་མས། They start worrying about having an attack, and it has to impair their functioning. སློབ་ཁག་ཚུ་ནང་ཡོད་པའི་བསླབ་སྟོན་པ་ཚུ་དང་འཁྲིལཝ་ད་སློབ་ཕྲུག་ཚུ་ལུ་སེམས་སྡུག་འདི་ཐོབ་པའི་སྐབས་ཤེས་ཡོན་ལེགས་ཤོམ་སྦེ་ལྷབ་མི་ཚུགས་དོ་ཡོདཔ་ལས་ནད་རྟགས་འཚུབ་དྲགས་སྦེ་བསྟན་པ་ཅིན་སློབ་ཕྲུག་ཚུ་སྨན་ཁང་ནང་བཏང་དོ་ཟེར་བཤད་ཅི། We do get clients with symptoms of anxiety, and when they have the symptoms, what སློབ་ཕྲུག་ཚུ་ལུ་སེམས་སྡུག་ཐོབ་མི་གི་གནད་དོན་ཚུ་ཐོན་ནི་འདུག། དེ་སྒང་ཁོང་ཆ་ཁྱབ་ཀྱིས་སློབ་ཁང་ཚུ་ནང་ལས་ཕར་ཤེས་ཡོན་ལེགས་ཤོམ་སྦེ་ལྷབ་མི་ཚུགས་དོ་ཡོདཔ་ལས་ཆོས་རྒྱུགས་ཀྱི་གྲུབ་འབྲས་ལུ་ཐོ་ཕོགཔ་མས་ཟེར་བཤདཔ་ཨིན་མས། དེ་བཟུམ་སྦེ་ཞག་ཉལ་ནི་གི་དུས་ཚོད་ཚུ་ལུ་ཡང་སྟབས་མ་བདེཝ་ཐོན་དོ་ཡོད་པའི་སྐོར་ལས་ཡང་བཤད་ནི་འདུག། Disturbed. So they're not able to sleep well, and then when that happens again, the symptoms may increase. ཚ་གྱང་གནམ་མེད་ས་མེད་ཤུགས་འབག་མི་འདི་ཚུ་གིས་ད་ལན་ད་ཚ་གྱང་འདི་གུ་ར་ཏེ་ཤུགས་ཐལ་འགྱོ། ཏེ་ཚ་གྱང་དྲག་དྲག་དྲག་ཞིནམ་ལས་ཏེ་རང་རང་གི་སེམས་ཁམས་དང་གཟུགས་ཁམས་ལུ་གནོདཔ་མེད་པར་ཏེ་ཨ་ནི་འབད་ནི་གིས་ཏེ་ཕྱོགས་གཅིག་ལེགས་ཤོམ་ཏེ་བལྟ་མ་ཚུགས། ད་རུང་ར་སེམས་ཁ་ལས་བརྗེད་འགྱོ། ཏེ་ལཱ་འབད་དགོ་འབད་ནི་གི་མནོ་རུང་ར་ཏེ་འབད་མ་ཚུགས་པས། ཏེ་གསོ་བའི་མཁས་མཆོག་ཚུ་གིས་སླབ་མི་ནང་སེམས་སྡུག་གི་ནད་གཞི་འདི་ཡང་རིགས་རྒྱུད་དང་མནོ་བསམ་བཏང་ཐངས་དེ་ལས་མི་སྡེ་དང་འབྲེལ་བའི་གནད་དོན་ཚུ་ལས་བརྟེན་ཐོབ་དོ་ཡོདཔ་ཨིན་མས། I think the most common cause that I feel is among the young people here is the psychological one. ན་གཞོན་ཚུ་གི་ནང་འཁོད་ཁྱབ་ཆེ་ཤོས་ར་མནོ་བསམ་བཏང་ཐངས་ལས་བརྟེན་སྟབས་མ་བདེཝ་ཐོན་ནི་འདི་ཨིན་མས། དེ་སྒང་ཁོང་ཆ་ཁྱབ་ལུ་འདྲོག་ནི་དང་འཚེར་ནི་ཚུ་འབད་དེ་སྟབས་མ་བདེཝ་ཐོནམ་མས། So they seem to react more dramatically or in a more anxious manner. གསོ་བའི་འགོ་དཔོན་ཚུ་གིས་བཤད་མི་ནང་སེམས་སྡུག་གི་ནད་གཞི་འདི་ཐོབ་པའི་སྐབས་བུང་རིངམ་སྦེ་བཏང་དགོ་ཟེར་ཨིན་མས། Breathing through the nose and breathe out through the mouth. Like that. So if you can do ཏེ་རྒྱལ་ཁབ་ནང་སེམས་ཁམས་དང་འབྲེལ་བའི་གནད་དོན་ཚུ་གི་སྐོར་ལས་རྒྱབ་སྐྱོར་དགོ་མི་ཚུ་གིས་པདྨ་ལྟེ་བ་དང་གཅིག་ཁར་སྤྱོད་ཁྲལ་དགོངས་ཡངས་ཨང་1001000དང་ཡང་ཅིན་112ནང་འབྲེལ་བ་འཐབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཆུ་ཚོད་6དེ་ཅིག་ཁར་བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་ནང་གླངམོ་ཆེ་ཅིག་གིས་གནོདཔ་བཀལ་མི་ལུ་བརྟེན་ཏེ་སྐྱེས་ལོ་74ལང་མི་ཕོ་རྒས་ཅིག་བསད་དཔ་ཨིན་མས། དེ་ཡང་གླངམོ་ཆེའི་ཕྱུ་གུ་དེ་གྱོག་མི་དེ་གིས་ཆབ་གསང་གི་དོང་ནང་བུད་སོངམ་ལས་གླངམོ་ཆེ་དེ་གིས་ཕྱུ་གུ་དེ་ཉེན་སྲུང་འབད་ནི་གི་རྩིས་རྐྱབ་པའི་སྐབས་ཁྱིམ་གུ་ལུ་གནོདཔ་བཀལ་ཡོདཔ་ཨིན་མས། ཨིན་རུང་སྲོག་སྐྱབས་འབད་མི་སྡེ་ཚན་ཚུ་གིས་གླངམོ་ཆེའི་ཕྱུ་གུ་དེ་ཆབ་གསང་གི་དོང་ནང་ལས་བཏོན་ཏེ་གླངམོ་ཆེ་གཉིས་ཆ་ར་བདའ་བཏང་སྟེ་ཡོདཔ་སྦེ་བཤད་ཅི། ད་རུང་སྡེ་ཚན་དེ་གིས་ཁྱིམ་གྱི་སྦོ་ལོགས་ཁར་རྡོག་མའི་ཤིང་བཙུགས་ཏེ་ཡོད་མི་ཚུ་ནང་ལས་གྱོག་མི་གི་ཕུངམ་དེ་ཡང་ཐོབ་སྟེ་སྦེ་ཁོ་རའི་བུ་དེ་ལུ་རྩིས་སྤྲོད་ནུག། ཏེ་ད་རེས་ནགས་ཚལ་འགོ་དཔོན་ཚུ་གིས་ས་གནས་དེ་ནང་གླངམོ་ཆེ་ཚུ་བལྟ་དོ་ཡོདཔ་ཨིནམ་ད་མི་ཚུ་ཕྱི་རུ་ཁྱིམ་གྱི་ཕྱི་ཁ་ལུ་མ་ཐོན་པར་སྡོད་དགོཔ་སྦེ་བཤད་དེ་ཡོདཔ་ཨིན་མས། ད་རེས་སྤུ་ན་ཁ་ཆུ་སྦུག་རྒེད་འོག་ནང་ལས་ཨེ་མ་ཐོན་པའི་གི་དུས་ཚོད་ཅིག་འབདཝ་ལས་མི་ཚུ་གིས་འོང་འབབ་བཟོ་བའི་གི་དུས་ཚོད་ཅིག་ཨིན་མས། ཏེ་ཨིན་རུང་དུས་ཅི་ཆར་ཆུ་དཀོན་མི་དེ་གིས་ཨེ་མ་ཚུ་འབུཔ་རྐྱབ་སྟེ་ནད་གཞི་ཐོབ་མི་ལུ་བརྟེན་ཐོན་ཤུགས་མིན་ནུག་ཟེར་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་ཨེ་མ་ལུ་བརྟེན་འོང་འབབ་དེ་ཅིག་ར་བཟོ་མ་ཚུགས་པར་ཡོདཔ་སྦེ་བཤད་ཅི། ཏེ་མི་ཚུ་གིས་ཨེ་མ་ལུ་དེ་བཟུམ་གྱི་སྟབས་མ་བདེཝ་ཐོན་ཏེ་ད་རེས་འབདཝ་ད་ལོ་དག་པ་ཅིག་སོང་ཡི་ཟེར་ཨིན་མས། སྤུ་ན་ཁ་ཆུ་སྦུག་རྒེད་འོག་གི་མི་སེར་ཚུ་གི་དོན་ལུ་འོང་འབབ་གཙོ་བོ་ཅིག་འདི་ད་རེས་དུས་ཚོད་ཨ་ནེམ་ཅིག་ཁར་ཐོན་མི་ཨེ་མ་ལུ་བརྟེན་བཟོ་དོ་ཡོདཔ་ཨིན་མས། ཏེ་ཡོད་པའི་ས་གི་མི་ཚུ་གིས་སླབ་མི་ནང་ཨེ་མ་ཚུ་འབུཔ་རྐྱབ་སྟེ་ས་ཁར་བུད་འགྱོ་དོ་ཡོདཔ་ཨིནམ་ད་འབུཔ་དེ་གིས་ཨེ་མའི་འདབ་མ་དང་མེ་ཏོག་དེ་ལས་ཤིང་ཚུ་ཡང་ཟཝ་མས་ཟེར་བཤད་ཅི། ད་རུང་མི་ཚུ་གིས་སླབ་མི་ནང་འབུཔ་དེ་ཡང་ཞིང་ཆུ་མེད་པའི་ཁར་ཆརཔ་མ་རྐྱབ་མི་དེ་གིས་འབུཔ་དེ་རྐྱབ་མས་ཟེར་ཨིན་མས། དེ་གིས་སྦེ་ཧེ་མའི་ལོ་ཚུ་ནང་འབུཔ་དེ་ལུ་བརྟེན་ཨེ་མའི་ཐོན་ཤུགས་ལུ་གནོད་པ་བྱུང་སྟེ་ཡོདཔ་སྦེ་བཤད་ཅི། ད་ཨེ་མ་མེདཔ་དེ་ཨ་ནི་ཤིང་དང་འདྲཝ་མེན་མས་ལགས། ཏེ་འབུཔ་རྐྱབ་ཞིནམ་ཏེ་ད་ཨ་ནི་རྡོག་མ་སྦོམ་དེ་བ་འབུཔ་རྐྱབ། ཏེ་ནང་ཁོག་ནང་འཛུལ་ཞིནམ་འབུཔ་དེ་ཆུང་ཀུ་འབད་ཞིནམ་ནང་ཁོག་ནང་འཛུལ་ཏེ་ད་ལས་ནང་ཁོག་ལས་ཟ། ཏེ་ཕྱི་མ་ཨ་ནི་མེ་ཏོག་དང་འབྲས་ཤིང་ཚུ་ལུ་ཏེ་འབུཔ་རྐྱབ་ཞིནམ་ཨ་ནི་བུད། ཏེ་མ་པ་ལས་བུད་ཞིནམ་ཏེ་ད་དྲོད་ཀྱིས་སྦེ་ཏེ་ཆུ་ཕར་བཀལ་ས་ལས་ཆུ་དེ་མེད་ལགས། ཏེ་འོ་ནི་འབད་ནི་དེ་གིས་ཏེ་གནམ་མེད་ས་མེད་ཏེ་ད་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དུས་ཅི་ཨེ་མ་ཐོན་ཤུགས་མིན་འདུག་ལགས། ཉིམ་ཤར་འབད་ནི་གིས་ཨེ་མ་པུ་ར་སྐམ། དེ་ལས་འབུཔ་ཨ་ནི་གིས་ལགས། ཨེ་མ་ཐོན་ཤུགས་ཨ་རྟག་ཐོན་ས་ད་ཐོན་ར་དུས་ཅི་ཐོན་ར་མི་ཐོན་མས་ལགས། འབུཔ་ཡོད་ནི་གིས་གོང་ཚད་གནམ་མེད་ས་མེད་མི་ཐོབ་པས་ལགས། ཨེ་མ་གནམ་མེད་ས་མེད་ནང་ཁོག་ནང་གནམ་མེད་ས་མེད་འབུཔ་ད་ཨ་ནི་མས་ལགས། ན་ཧིང་འདི་འབུམ་གསུམ་བཞི་དེ་ཐོབ་ཅི་ལགས། དུས་ཅི་འབུམ་གཅིག་མི་ཐོབ་ནི་མས་ལགས། འབུཔ་འདི་གིས་ད་ཤིང་དང་པ་ར་ཤིང་ཞལ་ལས་བཏོག་དགོ་མས། ད་ལས་འདབ་མ་ཡང་ཟཝ་མས། ནང་ན་ད་ལས་ནང་ན་ལགས། ཨེ་མ་ནང་ན་ག་ར་འབུཔ་བཟུང་མས་ལགས། འབུཔ་མ་བཟུང་མ་པ་ལས་མིན་འདུག། ང་བཅས་ཀྱིས་ཧོད་ནང་བླུག་མི་བ་འདི་མར་ས་ཁར་བཀོ་ནི་མངམ་སྦེ་ཐོན་པས། ད་ང་ར་གི་བསམ་འཆར་འབད་བ་ཅིན་ད་ལྟོ་དེ་སྔ་འབད་རུང་ཨ་ནི་བཟུམ་འབུཔ་སྦེ་རྐྱབ་ནི་མིན་འདུག་སྨོ་ལགས། ཏེ་ད་རེས་ནངས་པ་ཏེ་འབུཔ་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཆརཔ་རྐྱབ་མི་མེད་ལས་བརྟེན་ཏེ་ཨིན་མས་ཟེར་མནོ་ཨ་ནི་མནོཝ་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་མི་ཚུ་ཨེ་མ་བཏོག་སྟེ་ཚོང་འབྲེལ་འཐབ་དོ་ཡོདཔ་ལས་ལཱ་གིས་མ་ཁོམ་པར་སྡོད་པའི་དུས་ཚོད་ཅིག་ཨིན་མས། ཏེ་ད་ཨ་རྟག་འབད་བ་ཅིན་ད་ཚོད་ཅིག་ཁར་ལུ་ཏེ་ད་གྲང་ཟེར་ནི་མེད་ཁྱིམ་ཚང་ཟེར་ནི་མེད། ཏེ་ཨེ་མ་གིས་གནམ་མེད་ས་མེད་འབག་ཁུར་བཟོ་འོང་ཡི་ལགས། ཏེ་ད་དུས་ཅི་བཟུམ་ཅིག་འབད་བ་ཅིན་ཏེ་ད་ལྟོ་ད་ཐོག་མའི་གི་སྟོང་ཕྲག་10 11ཅིག་མ་མི་དེ་བཟོ་མ་ཚུགས་པས་ལགས། ཨེ་མ་ཀེ་ཇི་ལྔ་ལྔ་དྲུག་དྲུག་མ་ཐོན་པར་ཨ་ནི་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་སོ་ནམ་འགོ་དཔོན་ཚུ་གིས་སླབ་མི་ནང་འབུཔ་སྨན་ཚུ་བཀྲམ་སྟེ་ཡོད་རུང་ཨེ་མའི་ལཱ་འབད་མི་ལ་ལུ་ཅིག་གིས་སྨན་ཚུ་མ་གཏོར་བར་བཞག་ནུག་ཟེར་ཨིན་མས། ད་རུང་འགོ་དཔོན་ཚུ་གིས་དེ་བཟུམ་གྱི་སྟབས་མ་བདེཝ་བཀག་ནི་གི་དོན་ལས་གཞན་མི་ལོ་ཐོག་གི་རིགས་ཚུ་བརྐོ་ས་ཡི་ར་ལཱ་འབད་དགོ་པའི་སྐོར་ལས་སླབ་དོ་ཟེར་བཤད་ཅི། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་འབུཔ་འདི་ཡང་དྲོད་ཤུགས་ཡར་སེང་འགྱོ་མི་དང་གནམ་བཟང་ངན་གྱི་ཁྱད་པར་ཆགས་མི་འདི་གིས་ཐོནམ་མས་ཟེར་ཨིན་མས། འབུཔ་འདི་གིས་སེམས་ཅུམ་དང་རྡོ་ལོམ་བཟུམ་གྱི་གཞན་མི་ཚོད་བསྲེ་ཚུ་ཡང་ཟ་དོ་ཡོདཔ་སྦེ་བཤད་ཅི། ཏེ་སྤུ་ན་ཁ་ཆུ་སྦུག་རྒེད་འོག་འདི་རྫོང་ཁག་ནང་ལུ་ཚོད་བསྲེ་གི་ཐོན་ཤུགས་མཐོ་ཤོས་ཅིག་སྟོན་མི་རྒེད་འོག་ཅིག་ཨིནམ་ད་དེ་ཡང་རྒེད་འོག་འདི་ནང་གི་སྤྱི་འོག་500་ར་ནང་གི་མི་ག་ར་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལུ་ཚོད་བསྲེ་གི་ལཱ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་རྩེ་ལུ་དམ་དུམ་བཟོ་གྲྭ་ས་གོ་ནང་ཡོད་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ཚོང་ལམ་མེད་མི་ལུ་བརྟེན་ཏེ་སྒོ་བསྡམ་ནི་གུ་ཐུག་སྟེ་ཡོདཔ་ལས་གཞུང་གི་ཧོངས་ལས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ཏེ་འཕྲུལ་ཁང་དེ་ཡང་རྒྱལ་ཁབ་ནང་འཁོད་ཀྱི་སློབ་གྲྭ་དང་གཞུང་དང་སྒེར་སྡེ་ཡི་ས་ཚུ་གི་སྒྲིག་གོ་བཀྲམ་ནི་སྦེ་འགོ་བཙུགས་ཏེ་ཡོདཔ་ད་རྒྱལ་ཁབ་ནང་ལུ་དེ་བཟུམ་གྱི་འཕྲུལ་ཁང་བཙུགས་མི་འདི་འགོ་དང་པ་ཨིན་མས། སྤྱི་ལོ་2021ལུ་འགོ་བཙུགས་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ལོ་34ལང་མི་ཚེ་རིང་དོན་གྲུབ་ཀྱིས་འགོ་བཙུགས་ཡོདཔ་ཨིན་མས། ཁོ་གི་འཕྲུལ་ཁང་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་ཕར་ནང་འཁོད་ལུ་བཟོ་མི་སྒྲིག་གོ་ཚུ་བཀྲམ་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ཡི་ཟེར་ཨིན་མས། ཨིན་རུང་ད་རེས་འཕྲུལ་ཁང་འདི་ནང་ལས་གོ་ལ་མཁོ་འདོད་བསྐྱེད་མི་མ་ཐོན་མི་ལུ་བརྟེན་འཕྲུལ་ཁང་ནང་གི་འཕྲུལ་ཆས་ཚུ་ཡང་གཡོག་བཀོལ་མ་ཚུགས་པར་ཟླཝ་དག་པ་ཅིག་ཡར་སོ་ནུག། ཏེ་འཕྲུལ་ཁང་གཞི་བཙུགས་འབད་མི་ཚེ་རིང་གིས་སླབ་མི་ནང་ཁོང་འབད་ས་རྫོང་ཁག་གཅིག་དང་གཉིས་དེ་ཅིག་ནང་ལས་གོ་ལ་ཚུ་དགོཔ་སྦེ་མཁོ་འདོད་བསྐྱེད་མི་དག་པ་ཅིག་ཐོན་རུང་དེ་གིས་ཁོང་གི་ཚོང་ལཱ་འདི་ཡུན་རིངམོ་སྦེ་སྡོད་ནི་ལུ་ཕན་ཐོགས་ཚུགས་ནི་མས་ཟེར་བཤད་ཅི། ཨིན་རུང་སློབ་གྲྭ་40ལྷགཔ་ཅིག་ཡོད་མི་བསམ་རྩེ་རྫོང་ཁག་ནང་ལས་ར་གོ་ལ་དགོཔ་སྦེ་སླབ་མི་མ་ཐོནམ་ཨིན་མས། གཞུང་གི་ཁ་ཐུག་ལས་ད་པ་རའི་ཝེཊ་སེཀ་ཊར་ནང་འདི་རྒྱབ་སྐྱོར་འདི་མ་ཐོབ་ཐོབ་སྦེ་བྱིན་མས་ཟེར་ཞུ་ནི་ལགས། ད་སྐྱིན་འགྲུལ་བྱིན་ནི་ལས་ཐད་ཁར་ལས་འབད་རུང་དེ་ལས་ཨིན་ཌསི་ཊི་རི་ཡལ་ལིསི་ལེནཌ་བྱིན་རུང་ར་དེ་ལས་ཊེ་ནིང་འདི་ཚུ་འབད་རུང་ར་ད་མ་ཐོབ་ཐོབ་སྦེ་བྱིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་གོ་སྐབས་འདུག་ཟེར་མནོ་སྦེ་རིསཀ་ཊེཀ་འབད་སྦེ་ལགས། རིསཀ་ཊེཀ་འབད་སྦེ་ད་ཡོདཔ་མེདཔ་ག་ར་འདི་ལས་འགུལ་ནང་ལུ་བཙུགས་སྨོ་ལགས། ཏེ་མཇུག་མཐའ་མཇུག་ནང་ལྷོདཔ་ད་ལུ་ཏེ་ང་བཅས་ལུ་རྒྱབ་སྐྱོར་ཅིག་མི་ཐོབ་པས་ཟེར་ཞུ་ནི་ལགས། ཏེ་ང་བཅས་ག་ར་གི་པོརོབ་ལེམ་འདི་སེམ་ར་མས་ཟེར་ཞུ་ནི་ལགས། ད་ག་ར་ཧེ་མ་གཞི་བཙུགས་འབདཝ་ད་འདི་རྒྱབ་སྐྱོར་འདི་ག་ཏེ་ལས་ཐོབ་པས། ད་མཇུག་མཐའ་མཇུག་ནང་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་འདི་མིན་འདུག་ཟེར་ཞུ་ནི་ལགས། དེ་རུ་ཚེ་རིང་གིས་ཁོ་གི་འཕྲུལ་ཁང་འདི་བཙུགས་ཏེ་ད་ལྟོ་ཚུན་ཚོད་སློབ་གྲྭ་གཅིག་གི་སྒྲིག་གོ་རྐྱངམ་ཅིག་བཀྲམ་སྟེ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ད་རེས་འཕྲུལ་ཁང་ནང་ལུ་གོ་ལ་མཁོ་འདོད་བསྐྱེད་མི་དེ་ཅིག་ར་མེདཔ་ལས་ཡིག་ཚང་དག་པ་ཅིག་གི་སྒྲིག་གོ་དང་གོ་རེ་ཚུ་བཙེམ་པའི་བསྒང་ར་འདུག། དེ་བཟུམ་སྦེ་འཕྲུལ་ཁང་ནང་ལཱ་འབད་མི་20ཡོད་ས་ལས་ད་རེས་གསུམ་ལས་བརྒལ་མེདཔ་ལས་འཕྲུལ་ཁང་འགོ་བཙུགས་མི་དེ་གིས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། ད་རི་ཊེ་ལརསི་དང་ཧོལ་སེ་ལར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ཁོང་འདི་ཚུ་ལུ་སཔ་ལའི་འབད་ནི་གི་ད་ང་བཅས་ཀྱིས་བློ་སླབ་ད་ལུ་ད་ཁོང་འདི་ཚུ་གིས་མངམ་ར་ད་མར་རྒྱ་གར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ལོ་40་50ལྷག་ཅིག་ཡར་སོ་ནུག། ཏེ་ཨ་ནི་འབདཝ་ད་ལུ་ད་ཁོང་འདི་ཚུ་གིས་ཡང་ད་ཚར་གཅིག་ནང་ར་ཁོང་གཅིག་ཁར་འབྲེལ་བ་བརྐྱབ་སྦེ་ཏེ་ང་བཅས་གཅིག་ཁར་འབྲེལ་བ་འཐབ་ནི་གི་འདི་ཨ་ཙི་ཁོང་ཡང་གཡང་ཟ་སུ་ཅིག་མས་པ་ལགས། ད་གཞུང་གིས་ར་ཨིན་ཊར་ཝིན་འབད་སྦེ་ད་ང་བཅས་ལུ་ས་གོ་ཅིག་ལགས། ང་བཅས་ཀྱི་སློབ་གྲྭ་གི་སྒྲིག་གོ་འདི་ཚུ་སཔ་ལའི་འབད་ནི་གི་སི་ཀུལསི་རེ་ཨའི་ཌེན་ཊི་ཕའི་འབད་རྫོང་ཁག་ལེ་ཝེལ་ནང་ཀོ་མིའུ་ནི་ཊི་ལེ་ཝེལ་ནང་སྦེ་ཨའི་ཌེན་ཊི་ཕའི་འབད་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་འཕྲོ་མཐུད་དེ་ར་སྦེ་འཕྲོ་མཐུད་དེ་སྦེ་ར་འབད་ཚུགས་ནི་གི་གོ་སྐབས་འདུག་པ་ལགས། ལས་འགུལ་འདི་གི་དོན་ལུ་ཚེ་རིང་གིས་དངུལ་ཀྲམ་ས་ཡ་20ཟད་འགྲོ་བཏང་ཡོདཔ་མ་ཚད་མ་དངུལ་ཚུ་ཡང་སྐྱིན་འགྲུལ་ལེན་ཡོདཔ་ལས་ད་རེས་སྐྱིན་འགྲུལ་ལོག་བཏབ་མ་ཚུགས་པར་ལཱ་ཁག་བཏང་དོ་ཟེར་ཨིན་མས། ཏེ་ཚོང་འབྲེལ་གྱི་གནས་སྟངས་འདི་ལེགས་ཤོམ་ཅིག་སྦེ་འགྱོ་མ་བཏུབ་པ་ཅིན་ཚེ་རིང་གིས་འཕྲུལ་ཆས་ཚུ་བཙོང་སྟེ་ཚོང་འབྲེལ་འདི་སྒོ་བསྡམ་དགོཔ་ཐོན་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཧེ་མ་རྒྱལ་གཞུང་འཆམ་དང་ཟློས་གར་སློབ་སྦྱོང་ལྟེ་བ་ཟེར་སླབ་མི་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་མགྱོགས་པ་ར་གཙུག་ལག་གཞི་རིམ་གྱི་དཔེ་ཁང་གསརཔ་ཅིག་འགོ་བཙུགས་ནི་ཨིན་མས། ཏེ་དེ་ཡང་རྒྱལ་གཞུང་ཟློས་གར་དཔེ་ཁང་ཟེར་དཔེ་ཁང་ཅིག་གཞི་བཙུགས་འབད་དེ་རང་ལུགས་འཆམ་དང་ཞབས་ཁྲ་ནང་ལུ་གཙུག་ལག་གཞི་རིམ་གྱི་སློབ་སྦྱོང་ཚུ་བྱིན་ནི་ཨིན་མས། ད་རུང་དཔེ་ཁང་དེ་གིས་འཁྲབ་སྟོན་དང་ཕྱི་རྒྱལ་གྱི་སྙན་ཆ་དེ་ལས་གློག་བརྙན་ཞུན་དག་དང་རང་ལུགས་སྔར་སྲོལ་གྱི་ཞིབ་གསལ་ཚུ་གིས་མ་དོ་བར་རྫོང་ཁ་དང་ཨིང་ལིཤ་ཚུ་ཡང་སློབ་སྟོན་འབད་ནི་ཨིན་མས། ཏེ་དཔེ་ཁང་དེ་ཡང་སློབ་ཕྲུག་50བཙུགས་ཏེ་སྦེ་ཟླཝ་དག་པ་ཅིག་གི་ནང་འཁོད་ར་འགོ་བཙུགས་ནི་གི་ལཱ་འགོ་འདུག། ཕུན་ཚོགས་གླིང་ལུ་སྤ་ཆུ་སྒང་ལུ་ཆུ་རུད་བཀག་ནི་གི་ཐབས་ལམ་ཚུ་བཏོན་དོ་ཡོད་རུང་ཨ་མ་ཆུ་ལུ་ད་ལྟོ་ཡང་ས་རུད་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་གིས་སྦེ་འབྲེལ་བ་ཡོད་པའི་ལས་སྡེ་ཚུ་གིས་ཆུ་རུད་བཀག་ནི་གི་དོན་ལས་ཤིང་གི་ལྕངམ་བཙུགས་ཏེ་སྦེ་ཐབས་ལམ་ཚུ་བཏོན་པའི་བསྒང་ར་འདུག། ས་གནས་དེ་ནང་ལུ་བྱཱར་ཆརཔ་རྐྱབ་པའི་དུས་ཚོད་ཁར་ཆུ་རུད་ཐོན་ཏེ་ར་ལོ་ལེ་ཤ་སོང་ནུག། ཁ་ཙ་དྲུང་ཁག་དང་ཁྲོམ་སྡེའི་འགོ་དཔོན་དེ་ལས་བདེ་སྲུངཔ་བསྡོམས་200ལྷགཔ་ཅིག་གིས་ཆུ་རུད་ཀྱི་གནོད་པ་འབྱུང་སའི་ས་གནས་ཚུ་ནང་ལས་ཕར་ཤིང་གི་ལྕངམ་2500དེ་ཅིག་བཙུགས་ནུག། རྒྱུ་ མ་འོངས་པ་ནང་ལུ་ཏེ་ཡར་གྱི་ཧ་ལམ་རི་ལོག་སྦེ་ར་ཏེ་མར་ཆད་དེ་འོང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ཕར་གྱི་ས་ཆ་འདི་ཏེ་རྩྭ་དང་ཤིང་ཟེར་རྩ་དང་པོ་ལས་ར་མིན་འདུག་ཟེར་ཞུ་ནི་སྦེ། ད་ང་བཅས་ཀྱིས་ཤིང་བཙུགས་ནི་གི་ལས་རིམ་འདི་འབད་ཏེ་དེ་ལས་ཤིང་ཆ་ཚུ་ལེགས་ཤོམ་སྦེ་བཀལ་ཏེ་ནགས་ཚལ་དང་ལྡན་ཏོག་ཏོ་སྦེ་འགྱོ་བ་ཅིན་ཏེ་ས་འདི་ཚུ་ཡང་བརྟན་ཏོག་ཏོ་སྦེ་ཏེ་མཇུག་མ་འོངས་པ་ནང་ཏེ་ཨ་ཙི་བརྟན་ཏོག་ཏོ་མི་འགྱོ་ག་ཟེར་མནོཝ་མས་ལགས། ཏེ་དེ་བཟུམ་གྱི་ལཱ་ཅིག་མ་འབད་བ་ཅིན་ཏེ་ཨ་ནི་བཙུགས་ས་གི་ཆུ་གི་རྩ་ལས་མར་ཡོད་མི་གི་ང་བཅས་ར་གཡུས་ཚན་འདི་ཚུ་དེ་ལས་ལྷག་པར་དུ་མར་རྒྱ་གར་གྱི་གཡུས་ཚན་ཨ་མར་གོ་བ་བ་རི་ལོ་དེ་ལས་མར་མང་ལ་བ་རི་ལོ་ཏེ་ཨ་ནཱ་ལས་མར་གྱི་གཡུས་ཚན་འདི་ཚུ་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། དོ་རུང་དྲུང་པ་གིས་སླབ་མི་ནང་དོ་རུང་ར་ས་གོ་སྟོངམ་ཡོད་ས་ལས་ཕར་ཤིང་ཚུ་བཙུགས་ནི་གི་ལས་རིམ་ཡོད་ཟེར་བཤད་ཅི། ཏེ་ན་ཧིང་བྱཱར་ཆརཔ་རྐྱབ་པའི་སྐབས་ས་རུད་ཆད་མི་དེ་གིས་ས་གནས་ནང་སྡོད་མི་ཚུ་ལུ་གནོད་པ་བྱུང་ས་ལས་ཁྱིམ་གུང་པ་ལྔ་དེ་ཅིག་ལུ་བྱེམ་སྦོམ་སྦེ་ར་ཕོག་ནུག། དེ་གིས་སྦེ་ད་རེས་དྲུང་ཁག་གི་ཧོངས་ལས་གནོད་པ་བྱུང་མི་བཟའ་ཚང་ཚུ་ལུ་ས་ཚབ་སྤྲོད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024ལོའི་གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་ནང་ལུ་འབྲུག་ལས་སངས་རྒྱས་བསྟན་འཛིན་གྱིས་མི་ཊར་100གི་རྩལ་རྐྱབ་ནི་གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། ཏེ་ཁོ་གིས་རྒྱལ་སྤྱིའི་འགྲན་བསྡུར་གྱི་དོན་ལས་ཐའི་ལེནཌ་ལུ་སྦེ་ལོ་ལེ་ཤ་ཅིག་གི་རིང་ལུ་སྦྱོང་བརྡར་ཚུ་འབད་ནུག། སྐྱེས་ལོ་21ལང་མི་སངས་རྒྱས་བསྟན་འཛིན་གྱིས་སྤྱི་ལོ་2021ལུ་སློབ་རིམ་12པ་མཐར་འཁྱོལ་བའི་ཤུལ་མ་ཐའི་ལེནཌ་ལུ་སྦེ་རྒྱལ་སྤྱིའི་འགྲན་བསྡུར་དང་ཨོ་ལིམ་པིག་རྩེད་རིགས་ཀྱི་དོན་ལས་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་ཁོ་གིས་ཧང་ཇའོ་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡ་གི་རྩེད་རིགས་འགྲན་བསྡུར་དང་ཊོ་ཀིའོ་གི་ཨོ་ལིམ་པིག་འགྲན་བསྡུར་ཚུ་བརྩིས་ཏེ་རྒྱལ་སྤྱིའི་འགྲན་བསྡུར་10ནང་གྲལ་ཁར་གཏོགས་ནུག། ཁོ་གིས་ཐའི་ལེནཌ་ལུ་སྦྱོང་བརྡར་ཚུ་འབད་བའི་སྐབས་བདུན་ཕྲག་གཅིག་ནང་དུས་ཡུན་ཆུ་ཚོད་21གི་རིང་རྩལ་རྐྱབ་ཞིནམ་ལས་དུས་ཡུན་ཆུ་ཚོད་3གི་རིང་ཇིམ་རྐྱབ་དོ་ཡོདཔ་ཨིན་མས། ཁོ་ལུ་ཟས་བཅུད་ཀྱི་ལམ་སྟོན་དང་འཁྲིལ་ཏེ་བཞེས་སྒོ་བཟའ་ཐངས་ཚུ་ཡང་ཡོདཔ་ད་སངས་རྒྱས་ཀྱིས་བཞེས་སྒོ་གི་དོན་ལས་ཟླཝ་རེ་ནང་འགྲོ་སོང་དངུལ་ཀྲམ་སྟོང་ཕྲག་12ལས་15གི་བར་ན་བཏང་དོ་ཟེར་བཤད་ཅི། ཏེ་ཁོ་ར་ཐའི་ལེནཌ་ལུ་སྦྱོང་བརྡར་འབད་བའི་སྐབས་འགྲོ་སོང་ཚུ་འབྲུག་ཨོ་ལིམ་པིག་ཚོགས་པ་གིས་བཏང་ནུག། I never imagined I would go to Olympics and represent. ང་གིས་འབྲུག་གི་ཧོངས་ལས་ཨོ་ལིམ་པིག་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཚུགས་འོང་ཟེར་མནོ་ར་མ་མནོ། ཨིན་རུང་ཊོ་ཀིའོ་གི་ཨོ་ལིམ་པིག་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་མ་ཚད་མཇུག་པ་ར་པེ་རིས་ཀྱི་ཨོ་ལིམ་པིག་ནང་ཡང་གྲལ་ཁར་གཏོགས་ནི་ཨིནམ་ལས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། ད་རེས་དེ་བཟུམ་གྱི་གོ་སྐབས་ཐོབ་མི་འདི་འཛམ་གླིང་ཆུ་རྩལ་ཚོགས་པ་དང་འབྲུག་ཨོ་ལིམ་པིག་ཚོགས་པའི་རྒྱབ་སྐྱོར་ལས་བརྟེན་ཏེ་ཨིན། Aquatics and Bhutan Olympic Committee that I got such an opportunity. ད་རེས་སངས་རྒྱས་ཁོ་ར་འབྲུག་ལུ་ལྷོད་དེ་ཡོདཔ་ད་དེ་ཡང་ད་རེས་ཀྱི་ཟླཝ་ནང་ཐིམ་ཕུག་གི་ཆུ་རྩལ་ཁང་འདི་སྒོ་འབྱེད་གནང་སར་འོང་ཡོདཔ་ཨིན་མས། ཏེ་ཁོ་གིས་སླབ་མི་ནང་ཆུ་རྩལ་ཁང་འདི་གིས་མཇུག་ལས་མཇུག་སུ་ཁྱད་རིག་དང་ལྡན་པའི་རྩལ་རྐྱབ་མི་མང་སུ་སྦེ་སྟོན་ཚུགས་ཟེར་བཤད་ཅི། When we didn't have this pool, I used to train in the hotel pool, which is really small, and we don't really ཧེ་མ་དེ་བཟུམ་གྱི་ཆུ་རྩལ་ཁང་མེད་པའི་སྐབས་ཟ་ཁང་ཚུ་ནང་ཡོད་པའི་ཆུ་རྩལ་ཁང་ཆུང་ཀུ་ཚུ་ནང་ལས་ཕར་སྦྱང་བ་ཚུ་འབད་ནི་ཡོད། ཏེ་ཆུ་རྩལ་ཁང་ཚུ་ཆུང་ཀུ་འབདཝ་ལས་རིག་རྩལ་ཚུ་ལེགས་ཤོམ་སྦེ་ལྷབ་ནི་ནང་ལཱ་ཁག་བཏང་ཡི། ཨིན་རུང་ད་རེས་རྒྱལ་སྤྱིའི་གནས་ཚད་དང་ལྡན་པའི་ཆུ་རྩལ་ཁང་སྦོམ་ཡོདཔ་ལས་སྟབས་བདེ་ཏོག་ཏོ་སོང་ཡི། ཆུ་རྩལ་ཁང་འདི་གིས་མ་འོངས་པའི་ནང་ཁྱད་རིག་དང་ལྡན་པའི་ལུས་རྩལཔ་ཚུ་ལེ་ཤ་སྟོན་ནི་ནང་ཕན་ཐོགས་ནི་མས། དེ་བཟུམ་སྦེ་རྒྱལ་ཁབ་ནང་ལྟ་བཤལ་ཡར་དྲག་བཏང་ནི་ནང་ཡང་ཕན་ཐོགས་འོང་ཟེར་མནོ། Join and come here to Bhutan and swim in this pool for altitude training. གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་འདི་ཡང་དུས་ཅི་སྤྱི་ཟླ་7པའི་སྤྱི་ཚེས་26ལས་སྤྱི་ཟླ་8པའི་སྤྱི་ཚེས་11ཚུན་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་ནང་རྩེད་རིགས་ཀྱི་དབྱེ་ཁག་329དང་ལུས་རྩལཔ་སྟོང་ཕྲག་10500ལྷགཔ་ཅིག་གིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་རྩི་རང་ལུ་སྦེ་རྩི་རང་FCདང་བསམ་རྩེ་FCགི་བར་ན་རྩེད་འགྲན་འབད་ཡི། ཏེ་དེ་ཁར་བསམ་རྩེ་FCགིས་བར་མཚམས་མ་ལེན་པའི་ཧེ་མ་གོལ་གཉིས་དང་བར་མཚམས་ཀྱི་ཤུལ་ལས་གོལ་གཅིག་འབདཝ་ད་བསྡོམས་ཀྱིས་གོལ་གསུམ་བཙུགས་ཏེ་སྦེ་རྒྱལ་ཁ་ཐོབ་ཅི། ཨིན་རུང་རྩི་རང་FCགིས་གོལ་གཉིས་ལས་བརྒལ་ཏེ་བཙུགས་མ་ཚུགས་པས་མས། ཏེ་གོལ་གཉིས་ཆ་ར་བར་མཚམས་ཀྱི་ཤུལ་ལས་བཙུགས་ནུག། དེ་དང་གཅིག་ཁར་གནངས་ཚེ་གི་འགྲན་བསྡུར་འདི་དར་དཀར་དཔལ་ལ་ལུ་སྦེ་དར་དཀར་ཡུ་ནའི་ཊེཌ་FCདང་བསྟན་སྲུང་FCགི་བར་ན་རྩེད་འགྲན་འབད་ནི་གི་ལས་རིམ་འདུག། ཏེ་རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་རྒྱལ་ཁབ་ནང་འཁོད་ལས་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་གིས་ལོ་135་དེ་ཅིག་གི་རྒྱབ་ལས་ཀའི་ཟར་ཨའི་ཧིནད་ཟེར་མི་ཕྱེངམ་ལ་འདི་ལོག་སྟེ་ར་ངོས་འཛིན་འབད་ཡི་ཟེར་ཨིན་མས། བསམ་རྩེ་དམ་དུམ་ལུ་བཟོ་གྲྭ་ས་གོ་ནང་ཡོད་མི་འབྲུག་ཊེགསི་ཊའིལ་ཟེར་མི་གོ་ལའི་འཕྲུལ་ཁང་འདི་ཚོང་ལམ་མེད་མི་ལུ་བརྟེན་སྒོ་བསྡམ་ནི་གུ་ཐུག་སྟེ་ཡོདཔ་ལས་གཞུང་གི་ཧོངས་ལས་རྒྱབ་སྐྱོར་གནང་དགོ་པའི་ཞུ་བ་འབདཝ་ཨིན་མས། པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2024་ལོའི་གནམ་བྱཱར་གྱི་ཨོ་ལིམ་པིག་འགྲན་བསྡུར་གྱི་དོན་ལས་འབྲུག་པའི་ལུས་རྩལཔ་ཚུ་གིས་ལོ་ལེ་ཤ་ཅིག་གི་རིང་སྦྱོང་བརྡར་ཚུ་འབད་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུངས་ཏེ་སྦེ་ས་གནས་ཁག་ཚུ་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་ལྔ་པའི་ཚེས་3་སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་གཟའ་སྐར་བཟང་བའི་དཔལ་ཉི་ཕོག་མི་དང་བསྟུན་དབུ་བཞུགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15་128འབད་མི་དང་གཅིག་གིས་སེམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་ཀྲམ་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/etiru-spectacular-giveaway ནང་ལུ་གཟིགས་ནི་དང་ཡང་ཅིན་77་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་སའི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འབྲུག་ལུ་སའི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོདཔ་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སེལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་དྲངས་ཀྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། སྤུངས་ཐང་ཕུ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕུ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་ རྒྱབ་སྐྱོར་ཅིག་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཅིའི་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་27ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རྫས་འབག་ལག་ལེན་གྱི་དོན་ལུ་སྦྱོང་བརྡར་འགོ་འདྲེན་འཐབ་ནི་དང་མི་ངོམ་25འབདཝ་ད་གོ་སྐབས་འདི་ག་ཧེ་མ་འོང་མི་ལུ་བྱིན་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་ཤེས་ཚད་ལག་ཁྱེར་དང་ངོ་སྤྲོད་ལག་ཁྱེར་སྦྲགས་དེ་ལས་ཉེན་སྲུང་ཉོགས་མེད་ལག་ཁྱེར་དང་སྦྲགས་སྤྱི་ཟླ་ལྔ་པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་17579024གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPS C6ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174218དང་17690728ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རང་ལུགས་ཟློས་གར་དང་སྙན་ཆ་སྡེ་ཚན་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འདི་ནཱ་ལས་ཕར་བསྒྱུར་བཅོས་འབད་ནི་ཨིན་མི་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ང་ར་གི་སྐུ་མགྲོན་འདི་འཕྲོ་མཐུད་དེ་ར་ནཱ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བའི་གི་དབུ་འཛིན་ནོར་བུ་སློབ་དཔོན་ཕུརཔ་དབང་འདི་ནཱ་བཞུགས་ཏེ་གིས་སྦེ་ཡོད་ཟེར། བཀའ་དྲིན་ཆེ་ལགས། དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ། ད་ཅི་ང་བཅས་ཨིན་ན་ལུ་ད་སྤེལ་ཁང་ཅིག་འགོ་བཙུགས། སྤེལ་ཁང་ནང་ལུ་སྦྱོང་བརྡར་འབད་མི་གི་ཁྱད་ཚད་ཟེརཝ་ད་ལུ་ཁྱད་ཚད་འདི་སློབ་རིམ་12པ་མཇུག་བསྡུ་མི་ཚུ་དགོ་ཟེར་འདི་གསུངས་གནང་ཡི་ཟེར། ཨ་ནི་འབདཝ་ད་ད་རེས་འཁྲབ་ཤེསཔ་100ལྷགཔ་ཅིག་འདུག་ལགས། ཁོང་ཡང་ཁྱད་ཚད་འདི་ལྡན་ག་ཟེར་ལགས། ཁྱད་ཚད་འདི་མ་ལྡནམ་འདྲཝ་ཅིག་འབད་བ་ཅིན་ཁོང་གི་དོན་ལུ་ཡང་ལམ་སོ་སོ་ཅིག་གོ་སྐབས་སོ་སོ་ཅིག་ག་ཅི་ཡོད་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ཏེ་ག་ར་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ར་གི་མར་ལུ་ད་ལྟོ་འཁྲབ་ཞིནམ་ཡོད་མི་འདི་ཚུ་ད་ཁྱད་ཚད་ལྡན་རུང་མ་ལྡན་རུང་ད་ལྟོ་ང་བཅས་ར་ནཱ་ལུ་རྒྱལ་ཁམས་ཀྱི་ད་ཁོང་འཁྲབ་ཞིནམ་སྦེ་ར་ཏེ་ང་བཅས་མ་ལང་པར་ཡོད་ཟེར་ཞུ་ནི་ལགས། དང་པ་ཁོང་ར་གོ་སྐབས་ང་བཅས་ར་མར་འཁྲབ་ཞིནམ་སྦེ་ར་གོ་སྐབས་ཅིག་ཏེ་ཡོད་ཟེར་ཞུ་ནི་ལགས། ད་གནས་ཚུལ་སྦེ་ཞུ་བ་ཅིན་ད་དང་པ་ང་བཅས་དྲི་བ་ནང་ཡོདཔ་འོང་། ང་བཅས་ སྡེ་ཚན་གཉིས་སྦེ་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་གཉིས་ཏེ་སོ་སོ་སྦེ་བཟོ་དོ་ལགས། ད་ཨ་ནི་རང་ལུགས་ཟློས་གར་དང་སྙན་ཆ་སྡེ་ཚན་ནང་ལུ་དང་པ་ཁོང་ར་ཆ་ཁྱབ་མི་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་འཁྲབ་གཞི་སྦེ་ཤུལ་ལས་ཀྱི་ཏེ་ང་བཅས་ར་གི་གཙུག་ལག་འོག་མའི་ཤེས་ཚད་འདི་ལོ་བཞི་དེ་ཅིག་གི་རྒྱབ་ལས་ཀྱི་མི་ཐོན་མས་པ་ལགས། ད་ལྟོ་ཁོང་འཕྲོ་མཐུད་དེ་ར་ཁོང་གིས་དང་པ་ཁོང་གིས་ཕྱག་ཞུ་དགོ་ལགས། གཉིས་པ་ཅིག་ཚུ་ད་ལུ་ཁོང་ལུ་གོ་སྐབས་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལག་ཤེས་སྦྱོང་བརྡར་གྱི་གྲངས་སུ་ཚུད་པ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་ཤེས་ཚད་ལག་ཁྱེར་གཉིས་པ་ཟེར་མི་ཅིག་དང་གསུམ་པ་ཟེར་མི་ཅིག་NC2དང་NC3ཟེར་ཡོད་པ་ལགས། ལགས། ཏེ་ང་བཅས་ར་མ་གི་འདི་ཚུ་ག་ར་NC3རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཏེ་ག་ར་ཡོད་ལགས། ཏེ་ཨ་ནི་ཆགས་མི་འདི་ཚུ་ཡང་ཏེ་ང་བཅས་འབྲུག་སྤུས་ཚད་དང་ཚད་འཛིན་དབང་འཛིན་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཧེ་མ་འབད་བ་ཅིན་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ཕར་སློབ་གྲྭ་ནང་བཏང་རུང་བཏང་མ་ཚུགས། དེ་ལས་ང་བཅས་ར་གི་རྫོང་ཁག་ནང་ལུ་འབད་ཏེ་ང་བཅས་ར་གི་ལམ་སྲོལ་འགོ་དཔོན་གྱི་ལས་རོགས་སྦེ་བཏང་རུང་བཏང་མ་ཚུགས་པར་སྦེ་ཤེས་ཚད་མེད་པ་ལས་བརྟེན་ཏེ་གིས་སྦེ་ལུས་ཏེ་ཡོད་ལགས། ད་རེས་འདི་ཚུ་ཡང་ང་བཅས་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་ཏེ་སློབ་རིམ་12པའི་དང་གནས་ཚད་འདྲན་འདྲ་བཟོ་བའི་ཤུལ་ལས་ཤུལ་ལས་ཟློས་གར་གྱི་ནང་ལུ་དགོཔ་འདྲཝ་ཅིག་འབད་བ་ཅིན་ཏེ་ཟློས་གར་གྱི་ནང་ལུ་ཏེ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་མི་འདི་ཚུ་གིས་ཏེ་གོ་སྐབས་ཐོབ་ནི་གི་ཏེ་ལམ་ཡང་བཟང་སྟེ་ཡོད་ཟེར། ཏེ་ད་ང་བཅས་ར་མར་ལུ་རྒྱལ་ཁམས་ཀྱི་འཁྲབ་གཞི་སྦེ་དེ་ལས་ཨ་ཙི་ཅིག་ལོ་ཡར་རྒྱས་ཏེ་གིས་སྦེ་ཏེ་ད་གོ་སྐབས་གཞན་མི་འཚོལ་དགོ་པས་ཟེར་བ་ཅིན་ཏེ་ང་བཅས་ལམ་འདི་ཚུ་ཏེ་དེ་སྦེ་བཟང་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཡར་ལུ་ང་བཅས་ར་གཙུག་ལག་འོག་མའི་ཤེས་ཚད་གུ་ལུ་ཏེ་དང་པ་ང་བཅས་ར་འཁྲབ་གཞས་མ་ལང་པའི་བསྒང་གི་གཉིས་པ་ཚུ་དང་མ་འོངས་པའི་གི་གནས་ཚུལ་ལུ་བལྟ་སྟེ་གིས་སྦེ་ད་རེས་ང་བཅས་གཞོནམ་སྦེ་ཏེ་ད་གསར་བཙུགས་འབད་དགོ་མི་འདི་ཏེ་རྒྱུ་མཚན་འདི་དེ་ལས་བརྟེན་ཏེ་ཨིན་ཟེར། ད་རེས་ཡོད་མི་རྙིངམ་འདི་ཚུ་ཏེ་ཟློས་གར་དང་སྙན་ཆ་སྡེ་ཚན་སྦེ་སོ་སོ་ཅིག་སྦེ་ར་སྡོད་ནི་ཨིན། དེ་ལས་གསརཔ་བཙུགས་མི་འདི་ཚུ་ཏེ་12ཚང་མི། ཨིན། ད་རེས་ཡོད་མི་འདི་ཚུ་ཡང་ཕི་ནང་ལུ་སྤེལ་ཁང་ནང་ལུ་སློབ་སྦྱོང་སྤེལ་ཁང་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ཡང་ཅིན་ཤེས་ཚད་རྒྱལ་ཡོངས་ཤེས་ཚད་གསུམ་པ་དང་ཡང་ཅིན་12བཏང་མི་ཅིག་མེན་ཅིག་དགོཔ་ཨིན་ན་ལགས། ལགས། ད་དེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ད་རེས་ཀྱི་འདི་ང་བཅས་ཀྱི་གཙུག་ལག་འོག་མའི་གི་ཤེས་ཚད་སྦྱང་ནི་གི་དོན་ལུ་རྒྱལ་ཡོངས་ཀྱི་ལག་ཁྱེར་གསུམ་པ་ཡོད་དེ་ར་འབད་ས་ཅི་རུང་ད་ང་བཅས་ཀྱི་གཅིག་མཚུངས་སྦེ་ཏེ་གཅིག་སྦེ་མ་འོངས་པ་ནང་ལུ་ཐོན་སྐྱེད་འདི་ཏེ་ང་བཅས་ལོ་ཚད་འབད་རུང་ཤེས་ཚད་འབད་རུང་གཅིག་སྦེ་འོང་དགོ་ནི་འདི་གིས་ད་ལོ་ན་ཨ་ཙི་ཅིག་ཡར་ཡར་སོང་པ་ཅིན་འདི་ནང་ལུ་གོ་སྐབས་ཐོབ་ཚུགས་པར་ལཱ་ཁག་བཏང་འོང་ཟེར། ཏེ་ང་བཅས་ཀྱི་དམིགས་གཏད་འདི་ར་ད་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་འཁྲབ་གཞས་ཟེར། ད་པྲོ་ཕེ་ཤ་ནཱལ་ཨར་ཊིསཊ་སླབ་པའི་སྐབས་སུ་ལུ་ད་ཐོན་སྐྱེད་འདི་ད་ལོ་རྒས་གཞོན་འབད་རུང་ཧ་ལམ་གཅིག་མཚུངས་ཚར་ཅི། ཤེས་ཡོན་གྱི་ལྕོགས་གྲུབ་འབད་རུང་གཅིག་མཚུངས་ཚར་ཅི་སྦེ་རྒྱལ་ཁམས་ལུ་ར་ཕན་ཐོགས་ཚུགསཔ་དང་ཏེ་དེ་གིས་ཕར་གཡོག་གི་ས་སྟོང་ནང་འགྱོ་སྟེ་འབད་ས་ཅི་རུང་མ་འདྲཝ་ཅིག་སྦེ་ཕན་ཐོགས་ཚུགས་ནི་གི་དོན་ལུ་ད་ང་བཅས་སློབ་རིམ་12པ་གསརཔ་སྦེ་བཙུགས་དགོ་མི་འདི་དེ་ཨིན་ཟེར་ཞུ་ནི། ལོ་ཚད་ཅིག་བཟོ་སྟེ་ཡོད། ལོ་ཚད་བཟོ་སྟེ་ཡོད་ཟེར་ཞུ་ནི། ད་སློབ་རིམ་12པ་འབདཝ་ད་18ལས་ཏེ་20དེ་ཅིག་གི་ཡང་ཅིན་22 23དེ་ཅིག་གི་ད་ལྟོ་གནས་ཚད་ཏན་ཏན་འདི་མ་བཟོ། ང་བཅས་ཁྱབ་བསྒྲགས་གཅིག་མཚུངས་སྦེ་བཀོད་ཚོགས་ཅིག་བཟོ་སྦེ་ཏེ་དེ་གི་ནང་ལས་ང་བཅས་གནས་ཚད་ཅིག་བཟོ་ཚརཝ་ད་ལུ་ཏེ་ཁྱབ་བསྒྲགས་འབད་འོང་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འབདཝ་ད་ད་ང་བཅས་ཀྱི་མར་ཡོད་མི་རྙིངམ་ཚུ་མང་ཤོས་ར་ལོ་25 དང་30གི་ནང་ལྷོད་ཚརཝ་ལས་བརྟེན་ད་གཅིག་ཁར་སྦེ་བཙུགས་ད་པ་ཅིན་དོ་རུང་ལོ་གི་སྟབས་བདེཝ་མ་བདེཝ་ཐོན་ནི། དེ་ལས་ཤེས་ཚད་ཀྱི་ཏེ་ལྷབ་སྦྱང་གི་ནང་ལུ་རིག་པ་གི་སྟབས་བདེཝ་མ་བདེཝ་ཐོན་ནི། ཏེ་ཨ་ནི་བཟུམ་གྱི་ཁྱད་པར་ལེ་ཤ་ཆགས་ནི་ཨིན་པས་ཟེར། ཏེ་ང་བཅས་གསར་བཙུགས་སྦེ་ར་བཙུགས་དགོ་མི་འདི་ཏེ་དེ་ལས་བརྟེན་ཏེ་དང་པ་ཅིག། གཉིས་པ་ཚུ་ད་ད་ལྟོ་ང་བཅས་ཁོང་འཁྲབ་གཞི་འདི་ཚུ་ཡང་བཙུགས་དཔ་འདྲཝ་ཅིག་འབད་བ་ཅིན་རྒྱལ་ཁམས་ཀྱི་ད་ལྟོ་འཁྲབ་གཞི་སྦེ་ཕྱག་ཞུ་མི། ལགས། ང་བཅས་ར་གི་ཏེ་འཁྲབ་གཞི་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོང་འདི་འཁྲབ་གཞི་སྦེ་ར་ཕྱག་ཞུ་དགོ་མི་འདི་ཅིག་དེ་ལས་བརྟེན་ཏེ། ད་རེས་ཡོད་མི་ཡོད་རིགས་རྣམས་འདི་སྙན་ཆ་དང་ཟློས་གར་སྡེ་ཚན་ནང་སྦེ་ར་སྡོད་འོང་ཟེར། ཨིན་ལགས། ཁོང་ཆ་ཁྱབ་འདི་ད་ང་བཅས་གནས་ཚུལ་སྦེ་ཞུ་བ་ཅིན་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཟེར་མི་ཅིག་དང་ཏེ་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་མི་རིག་པ། ལགས། སྤེལ་ཁང་གི་དོན་ལུ་གསརཔ་བཙུགས་ནི། གསརཔ་ཅིག་ཏེ་སོ་སོ་སྦེ་ར་གཉིས་སྦེ་སྒོ་ཕྱེ་ནི་གི་ང་བཅས་ཀྱི་འཆར་གཞི་དེ་སྦེ་ཡོད་ཟེར་ཞུ་ནི། དེ་ནང་ལུ་སློབ་སྦྱོང་གི་ཆོས་ཚན་ཡང་འདྲ་མི་འདྲ་ལེ་ཤ་འདུག། དེ་བཟུམ་སྦེ་རྩ་གཞུང་དང་འཁྲིལ་འཁྲིལ་གྱི་སློབ་སྟོན་པ་དེ་ཚུ་ཡང་དགོ་ནི་ཨིན་པས་ཟེར། དེ་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། ག་བཟུམ་ར་ཐོན་འོང་ག་ཟེར་མི་ཅིག། ལགས་སོ་ལགས། ད་རྩ་གཞུང་འདི་གི་སྐོར་ལས་ད་ཅི་རྒྱས་ཤིང་རྒྱས་པ་ར་ཞུ་ཡི། ཏེ་ད་སློབ་སྟོན་པའི་གི་ཐད་དུ་ལུ་ཡང་ཏེ་ང་བཅས་རྒྱལ་སྤྱི་གི་གནས་ཚད་དང་མཐུན་སྦེ་ར། ད་དེ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཅིག་སློབ་སྟོན་འབད་དགོཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་སྤྱི་གི་གནས་ཚད་ཀྱི་ནང་ལུ་ག་དེ་སྦེ་འདུག་ཟེར་བ་ཅིན་གཙུག་ལག་འོག་མའི་ཤེས་ཚད་སློབ་སྦྱོང་སྦྱང་མི་འདི་ཚུ་ལུ་སློབ་སྟོན་འབད་དགོ་པ་ཅིན་ཉུང་མཐའ་ཉུང་མཐའ་འདི་ར་གཙུག་ལག་འོག་མའི་གི་ཏེ་ཤེས་ཚད་ཡོད་པའི་སྒོ་ལུ་ལོ་ལྔའི་ཉམས་མྱོང་དགོ་ཟེར་འདུག་ལགས། ད་ང་བཅས་ཁ་ཐུག་ལས་ཏེ་ད་དམིགས་གཏད་ག་དེ་སྦེ་བསྐྱེད་དོ་ཟེར་ང་བཅས་ཀྱིས་ད་ལྟོ་ལྟ་བའི་སྒང་ར་ཡོད་ལགས། ང་བཅས་ར་གི་ཁྱད་ཆོས་ག་དེ་སྦེ་འདུག་ག། དེ་ལས་ལམ་སྲོལ་གྱི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། གླུ་གཞས་དང་འབྲེལ་བའི་ནང་ལུ་ཁྱད་ཆོས་ག་དེ་སྦེ་འདུག་ག། ད་དེ་ཚུ་ང་བཅས་ཀྱིས་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་མ་གཞི་གི་ད་ག་ར་ལུ་གོ་སྐབས་ཀྱི་དོན་ལུ་ང་བཅས་ཁྱབ་བསྒྲགས་ཡང་འབད་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་དམིགས་གཏད་འདི་ང་བཅས་ཀྱིས་ད་མཐོ་རིམ་སློབ་གྲྭ་ཉུང་མཐའ་མཐོ་རིམ་སློབ་གྲྭ་ཡོད་མི་གི་ཏེ་ལྕོགས་གྲུབ་ཅན་གྱི་ཏེ་སློབ་སྟོན་པ་ར་བཙུགས་ནི་ཨིན་ཟེར། ཨིནམ་ད་ལུ་ད་ཅི་ག་ཅི་ཟེར་དགོཔ་ཟེར་བ་ཅིན་ད་ང་བཅས་ར་མ་གི་འདི་ད་གཞན་མི་བཟུམ་སྦེ་ང་བཅས་ར་གི་ཏེ་ཤེས་ཡོན་དང་འབྲེལ་བའི་གི་ཏེ་གཙུག་ལག་སློབ་སྡེ་ཅིག་མེན་པ་ད་ལུ་ང་བཅས་མང་ཤོས་ཅིག་ནང་སྦྱོང་འཆམ་གྱི་མཁས་མཆོག་འཆམ་གྱི་ནང་སྦྱོང་སྟོན་མི་གི་མཁས་མཆོག་དགོ་པས། དེ་བཟུམ་སྦེ་སྙན་ཆ་གི་ནང་སྦྱོང་སྟོན་མི་གི་མཁས་མཆོག་དགོ་པས། དེ་ལས་ལུས་སྦྱོང་ལགས། དེ་ལས་དེ་བཟུམ་སྦེ་ཞབས་ཁྲ་གི་ལུས་སྦྱོང་གི་མཁས་མཆོག་སྟོན་མི་ཏེ་ཨ་ནི་ལུས་སྦྱོང་སྟོན་མི་འདི་འབད་བ་ཅིན་ཏེ་ད་ང་བཅས་ར་མ་གི་བ་མཁས་མཆོག་གཞན་མི་ཏེ་ཕྱེད་ཀ་གནམ་མེད་ས་མེད་བཟུམ་སྦེ་ཚོར་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ལུས་སྦྱོང་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ཀྱིས་ཁོང་ཏེ་སྐབས་ཐོབ་དང་བསྟུན་ཏེ་གིས་སྦེ་ང་བཅས་ར་ནཱ་མཁས་མཆོག་ཡོད་མི་འདི་ཚུ་ཏེ་འཕྲལ་འཕྲལ་ར་ང་བཅས་ར་གིས་ཁོང་གདན་ཞུ་འབད་སྦེ་ཏེ་ཡར་ལུ་སློབ་སྟོན་འབད་ནི་གི་མཁས་མཆོག་གི་གྲངས་སུ་སྦེ་སློབ་སྟོན་འབད་ནི་གི་གོ་སྐབས་སྦེ་བཟོ་སྟེ་ཡོད་ཟེར། ནང་སྦྱོང་གི་ཐད་ཁར་ཡོད་པ་ནང་སྦྱོང་གི་ཐད་ཁར་ཡོད། མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ་ཟེར། ནང་སྦྱོང་གི་འབདཝ་མཐོ་རིམ་ཤེས་ཚད་མཐར་འཁྱོལ་མི་ར་དགོ། མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་གྲས་ཁར་སྤེལ་ཁང་འདི་ནང་ལུ་སློབ་སྟོན་པ་སྦེ་ཕྱག་ཞུ་ཚུགས་པའི་གི་ཉམས་མྱོང་དང་ཁྱད་ཆོས་ཡོད་མི་རེ་ཐོན་འོང་ག་ཟེར་གྱི་དོགས་པ་ཆགས། ད་དེ་ང་བཅས་གོ་སྐབས་འདི་མི་ཀུན་ལུ་འབདཝ་ལས་བརྟེན་ཏེ་གིས་སྦེ་ཏེ་རོགས་ད་སློབ་གྲྭ་ནང་ལས་ཕར་གྱི་སློབ་དཔོན་འདི་ཚུ་གིས་ཏེ་དེ་ནང་ལུ་སྤྲོ་བ་ལེན་འོང་། དེ་ལས་ང་བཅས་ར་གི་རོགས་བཤད་གྲྭ་ནང་གི་མཁན་པོ་འདི་ཚུ་གིས་དེ་ནང་གོ་སྐབས་ལེན་འོང་། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་དེ་ང་བཅས་ཀྱིས་དེ་གདམ་འཐུ་འབད་བའི་སྐབས་སུ་ལུ་ཁོང་ར་གི་ཉམས་མྱོང་དེ་ལས་ཕྱག་ཞུ་ཞུ་དེ་ལས་ཧེ་མ་ལས་ཏེ་དེ་ཚུ་དང་ང་བཅས་ར་གི་འབྲེལ་བ་ཡོད་པའི་གི་ཏེ་དེ་ཚུ་ཡིག་ཆ་ཚུ་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་ཕྱི་སེལ་དེ་སྦེ་ར་འབད་འོང་ཟེར་ཞུ་ནི། སྦྱོང་བརྡར་འདི་ལོ་ག་དེམ་ཅིག་དེ་ཅིག་ཁར་འབད་འོང་། ད་སྦྱོང་བརྡར་འདི་འབད་བ་ཅིན་ད་དང་པ་ནང་ལུས་སྦྱོང་གི་དོན་ལུ་ང་བཅས་ཧེ་མ་བཟུམ་སྦེ་ར་རྒྱལ་ཡོངས་ཀྱི་ལག་ཁྱེར་གཉིས་པ་གི་དོན་ལུ་ལོ་གཅིག་ལགས། ལགས། རྒྱལ་ཡོངས་ཀྱི་ལག་ཁྱེར་གསུམ་པ་བཅང་ནི་གི་དོན་ལུ་ལོ་གཅིག་འབདཝ་ད་ཏེ་ལོ་དང་པ་གཉིས་པ་འདི་མང་ཤོས་ཅིག་གཙོ་ཆེ་ཤོས་ཅིག་ང་བཅས་ཀྱི་ལུས་སྦྱོང་གུ་ར་གཙོ་བོ་སྟོན་འོང་ལགས། ཨ་ནཱ་ལས་ཏེ་རྒྱལ་ཡོངས་ཀྱི་གཙུག་ལག་འོག་མའི་གི་ལག་ཁྱེར་ཤེས་ཚད་ཀྱི་ཏེ་ལོ་ངོ་དང་པ་ཏེ་ལོ་ངོ་གཉིས་པ་སྦེ་བསྡོམས་ཀྱིས་ལོ་བཞི་གི་སྦྱོང་བརྡར་ལགས། མཐིལ་ཕྱིན་སྦེ་འབད་འོང་ཟེར་ཞུ་ནི་ལགས། ཨིནམ་ད་ལུ་ད་ལོ་ངོ་གཉིས་པ་རྒྱལ་ཡོངས་ཀྱི་ལག་ཁྱེར་གཉིས་པ་ཚང་སྦེ་ད་ང་འགྱོ་ནི་ཟེར་ལ་ལུ་འགྱོ་སྟེ་འབད་ཟེར་ཞུ་རུང་ཏེ་དེ་གི་ལག་ཁྱེར་འདི་ང་བཅས་ལོ་གཉིས་ཀྱི་ནང་ན་ལུ་ལག་ཁྱེར་འདི་ཚར་རེ་གནང་འོང་ཟེར། རྒྱལ་ཡོངས་ལག་ཁྱེར་གསུམ་པ་ཚངམ་ཅིག་ང་བཅས་ལག་ཁྱེར་ཚར་གཅིག་གནང་འོང་གནང་ནི་ལགས། དེ་ལས་ཨ་ནཱ་ལས་འཕྲོ་མཐུད་དེ་གིས་སྦེ་ད་རུང་རྒྱལ་ཡོངས་ལག་ཁྱེར་གསུམ་པ་ཡོད། ང་ཡང་ཨིན་ཅི་མིན་ཅི་རྒྱལ་ཡོངས་གཙུག་ལག་འོག་མའི་ཤེས་ཚད་སྦྱང་ནི་ཟེར་ད་རུང་དེ་འགྱོ་མི་བཏུབ་ལགས། དྲག་པའི་ནང་ལས་དྲགཔ། ལགས། གནམ་མེད་ས་མེད་ཞིབ་འཚོལ་འབད་རུང་ལྕོགས་གྲུབ་ལུས་སྦྱོང་འབད་རུང་ནང་སྦྱོང་འབད་རུང་ག་ཅི་ར་འབད་རུང་འཇོན་ཐང་ཡོད་མི་ལྕོགས་གྲུབ་ཡོད་མི་ཚུ་ཏེ་གཙུག་ལག་འོག་མའི་ཤེས་ཚད་ཀྱི་ནང་ལུ་ད་རུང་ཕྱི་སེལ་རྐྱབ་འོང་ཟེར་ཞུ་ནི་ལགས། ལགས། དེ་ལས་ཨ་ནི་གཙུག་ལག་འོག་མའི་ཤེས་ཚད་འདི་མཇུག་བསྡུཝ་ད་ལུ་ག་ར་ཕྲང་ཕྲང་ར་ནཱ་རྒྱལ་གཞུང་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་བཏང་ནི་ཨིན་པ་སྨོ་ཤིག་ལགས། དེ་ནང་ཐོབ་ཟེར་མེད་ལགས། ད་རུང་ཨ་ནི་ནང་ལས་དྲག་པའི་ནང་ལས་དྲགཔ་ལྕོགས་གྲུབ་ཅན་འདི་རྐྱངམ་ཅིག་རྒྱལ་གཞུང་རང་ལུགས་ཟློས་གར་དང་སྙན་ཤལ་སྡེ་ཚན་ནང་ལུ་ཏེ་རྒྱལ་ཁམས་ཀྱི་འཁྲབ་གཞས་པ་སྦེ་སྡོད་འོང་ལགས། ཏེ་ཧ་ལམ་འབད་མི་ཚུ་ད་རུང་ཁོང་ར་གིས་གོ་སྐབས་འཚོལ་ཏེ་གིས་སྦེ་ཏེ་སློབ་གྲྭ་ནང་ཕར་བཏང་ནི་གི་ལམ་བཟོ་ང་བཅས་ཀྱིས་ཤེས་རིག་ལྷན་ཁག་དང་གཅིག་ཁར་ང་བཅས་ལོ་རྒྱུས་ཏེ་སླབ་ནི་སྦེ་འཆར་གཞི་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ཏེ་རྫོང་ཁག་འདི་ཚུ་ནང་ལུ་ཕར་ལམ་སྲོལ་འགོ་དཔོན་གྱི་ལས་རོགསཔ་སྦེ་ཏེ་བཏང་ནི་གི་འཆར་གཞི་འདི་ཚུ་ཡང་ཏེ་ལགས། དམིགས་གཏད་བསྐྱེད་དེ་ཡོད། ཨ་ནི་གུ་ར་ཞུ་དགོ་ནི་མས་ལགས། ད་ཨ་ནི་འཛུལ་ཞུགས་འབདཝ་ད་ལུ་གནམ་མེད་ས་མེད་དོ་འགྲན་ཅན་ཅིག་སྦེ་འོང་ནི་བཟུམ་སྦེ་ཏེ་མཐོངམ་མས་ཟེར། ག་ཅི་སྨོ་ཟེར་བ་ཅིན་དེ་ནང་ལུ་ལྕོགས་གྲུབ་གཅིག་བ་གཅིག་དྲགཔ་སྦེ་ག་ཅི་ཐད་ཁར་ལས་འབད་རུང་ང་ཨིན་ཙང་ཙང་དགོ་ནི་མས་ཟེར། ཨ་ནི་འབདཝ་ད་འདི་ཚུ་ཡང་ཐོན་འོང་ག་ཟེར་མི་གི་མནོ་བསམ་རེ་ཡང་བཏང་དགོ་ནི་མས། གཅིག་འདི་འཛུལ་ཞུགས་འབད་མི་ཡང་སེམས་ཟེར་ར་ཨེབ་ད་རྐྱབ་སྟེ་གིས་སྦེ་ཐོན་འོང་ག་ཟེར། གཅིག་འདི་དེ་ནང་ལས་སྦྱོང་བརྡར་ཚུ་མཇུག་བསྡུ་ཞིནམ་ལས་བསྟུན་གྲོས་རྐྱངམ་ཅིག་མེན་པར་ཁོང་ལུ་གོ་སྐབས་ངེས་ཏིག་སྦེ་བཟོ་དགོ་པས་ལགས། ཨིན་ཅི་མིན་ཅི་ཡང་ཅིན་ཤེས་རིག་ནང་ལུ་ལམ་སྲོལ་གྱི་སློབ་དཔོན་ཡང་ཅིན་སྒྲིག་ལམ་གྱི་ཟེར་ཡང་ཅིན་བཅའ་སྒྲིག་གི་ཟེར་ཨ་ནི་བཟུམ་ཧིང་སངས་ས་ཅིག་མེདཔ་འདྲཝ་ཅིག་འབད་བ་ཅིན་གཙུག་ལག་ཤེས་ཚད་ཀྱི་སྤེལ་ཁང་ཅིག་འགོ་བཙུགས་པས་ཟེར་སླབ་པའི་གོ་སྐབས་ཧིང་སངས་ས་མེད་པ་ཅིན་འདི་ག་དེ་སྦེ་འབད་འོང་ག་ཟེར་མི་ཅིག། ལགས་སོ་ལགས། ད་འདི་འདི་ང་བཅས་ར་ག་ར་གིས་འདི་ཏེ་མཁྱེན་གསལ་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་ད་ད་རེས་ཀྱི་དུས་ནང་ལུ་འཛམ་གླིང་སྤྱི་སྤྱོད་ཀྱི་གནས་ཚད་གནམ་མེད་ས་མེད་གོང་འཕེལ་འགྱོཝ་ད་ང་བཅས་ར་གི་ལམ་སྲོལ་འདི་ལུ་ག་དེམ་ཅིག་ཐོ་ཕོག་སྟེ་གིས་སྦེ་ང་བཅས་ར་གི་གདོང་ཁར་ར་ལམ་སྲོལ་འདི་ལུ་ཏེ་མར་ཉམས་འགྱོ་བའི་གི་བར་ཆད་ག་དེ་སྦེ་རྐྱབ་དོ་ག། དེ་བཟུམ་སྦེ་འཕྲལ་ཁམས་ཅིག་གུ་ང་བཅས་ར་ག་ར་གིས་ཏེ་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཅིག་དེ་སྦེ་བཅའ་མར་གཏོགས་ཏེ་གིས་སྦེ་མངའ་བདག་རིན་པོ་ཆེ་གི་བཀའ་སློབ་ཉན་ནི་གི་གོ་སྐབས་ཐོབ་པའི་ནང་ལུ་ང་བཅས་ར་གི་ལམ་སྲོལ་དང་ཁ་སྐད་འདི་ག་དེམ་ཅིག་གཙོ་ཆེཝ་སྦེ་གསུངམ་ཨིན་པ་ག་ང་བཅས་ར་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི་ལགས། གཞི་དེ་ལུ་བཞག་དོ་ཅིག་འབད་བ་ཅིན་ད་སློབ་གྲྭ་ནང་ལུ་འབད་རུང་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་ལམ་སྲོལ་གྱི་ང་བཅས་ཨ་ནི་གཙུག་ལག་འོག་མའི་ཤེས་ཚད་སྦྱང་མི་གི་མི་ངོམ་རེ་རེ་ཨིན་ཅི་མིན་ཅི་མ་བཏང་པར་ཐབས་མེད་པའི་གི་དུས་ཚོད་གུ་ལྷོད་སོ་ནུག་ཟེར། ད་ལྟོ་ཚུན་ཚོད་བར་ན་ལུ་ང་བཅས་ར་རྫོང་ཁ་སློབ་དཔོན་ཅིག་གུ་སློབ་སྟོན་ནི་སྦེ་སྒྲིག་ལམ་ཡང་སྟོན། སློབ་སྟོན་ནི་སྦེ་དེ་ལས་ཞབས་ཁྲ་སྟོན་ལམ་སྲོལ་སྟོན་འབདཝ་ད་དེ་གིས་ང་བཅས་ཀྱི་མི་གཅིག་གིས་ལཱ་གཉིས་གཉིས་གསུམ་གསུམ་འབད་བའི་སྒང་ལས་ཏེ་འཇོན་ཐང་ཅན་ཅིག་སྦེ་ཏེ་འགྱོ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན་པས་ཟེར། ད་ང་བཅས་ར་དེ་འདི་ཤེས་རིག་གི་ཁ་ཐུག་ལས་ང་བཅས་ལོ་རྒྱུས་སླབ་སྟེ་ར་ཡོད་ལགས། ཤེས་རིག་དང་གཅིག་ཁར་ལུ་ང་བཅས་ར་གི་ལས་ཁུངས་ཀྱི་ཁ་ཐུག་ལས་འབད་རུང་ཏེ་དེ་ལོ་རྒྱུས་ ཐོན་ཏེ་ར་ཡོད། ལྷན་ཁག་གི་ཁ་ཐུག་ལས་འབད་རུང་ཏེ་ད་ལོ་རྒྱུས་སླབ་ནི་སྦེ་ཏེ་ཟེར་ང་བཅས་ཏེ་ནང་སྲིད་བློན་པོ་དང་གཅིག་ཁར་ལུ་ཡང་ཏེ་ང་བཅས་ཀྱིས་ཞུ་བ་ཡང་དེ་སྦེ་ར་ཕུལ། ད་ནཱ་ལས་ཕར་འདི་ང་བཅས་ཀྱི་སློབ་གྲྭ་ནང་ལུ་ཁག་ཆེ་ཤོས་འདི་སློབ་གྲྭ་ནང་གི་ཏེ་མར་སློབ་གྲྭ་ཆུང་བ་ཅིག་ལས་འགོ་བཙུགས་ཏེ་གིས་སྦེ་རེ་རེ་བཏང་དཔ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་གི་གཙུག་ལག་འོག་མའི་གི་ཤེས་ཚད་ཀྱི་ལག་ཁྱེར་བྱང་མི་འདི་ཚུ་ད་ལྟོ་ནཱ་ལས་ཕར་སྟོང་ཕྲག་སྦེ་ཏེ་གཡོག་གི་གོ་སྐབས་འདི་བཟུམ་འབད་དེ་འབད་ཟེར་ཅི་རུང་གཡོག་གི་གོ་སྐབས་ལས་ལྷག་སྟེ་གིས་སྦེ་ལམ་སེང་ལོ་10་དེ་ཅིག་གི་རྒྱབ་ལས་ང་བཅས་ཀྱིས་ཕར་ཐག་རིངམ་སྦེ་བལྟཝ་འདྲཝ་ཅིག་འབད་བ་ཅིན་ལོ་10་གྱི་རྒྱབ་ལས་ད་ལྟོ་བཟུམ་སྦེ་སྡོད་ད་པ་ཅིན་ལམ་སེང་འདི་ག་ཅི་བཟུམ་ཅིག་ཁར་ལྷོད་ག་ཟེར་མི་འདི་ཚ་གྱང་མེད། འབྲུག་མི་ཡོངས་ལུ་ཡོད་པ་ལས་བརྟེན་ཏེ་གིས་སྦེ་དེ་གིས་འདི་ང་བཅས་དཀའ་ངལ་མི་ཐོན་ཟེར། དེ་གིས་འདི་ང་བཅས་ཤེས་རིག་ལྷན་ཁག་གིས་འབད་རུང་ངོས་ལེན་གནང་ར་གནང་འོང་ཟེར། འདི་མེད་ཐབས་མེདཔ་ཅིག་སྦེ་ར་ཏེ་ང་བཅས་ཞལ་འཛོམས་རེ་ཚོགསཔ་ད་འདི་ང་བཅས་ཨིན་ཅི་མིན་ཅི་འབད་དགོཔ་འདུག་ཟེར་མི་འདི་ག་ར་གིས་ཤེས་རིག་ལྷན་ཁག་གི་འགོ་དཔོན་ཚུ་གིས་འབད་རུང་དེ་སྦེ་གསུངས་ཏེ་ར་ཡོད་ཟེར་ཞུ་ནི་ལགས། གོ་སྐབས་ཅིག་བཟོ་ཚུགས་ར་ཚུགས་ག་ཟེར་ད་ལྟོ་ཐག་མ་བཅད་ལགས། གོ་སྐབས་ཅིག་བཟོ་ར་བཟོ་ཚུགས་ཟེར་ཞུ་ནི་ལགས། ད་འདི་ཐག་བཅད་བཅད་བཟུམ་ཅིག་ར་ཨིན། ཏེ་འདི་ཏེ་གོ་སྐབས་མེད་ཐབས་མེདཔ་ཨིན་ལགས། ཏེ་ང་བཅས་ར་ག་ར་གིས་མཐོང་ས་ཨིན་པས། ད་ལམ་སྲོལ་གྱི་དང་འབྲེལ་བའི་གི་ལམ་སྲོལ་མཁས་མཆོག་འདི་ཏེ་ང་བཅས་སློབ་གྲྭ་ནང་ལུ་གཏང་དགོ་དོན་འདི་ཨིན་པས་ཟེར། ད་ང་བཅས་ར་ནཱ་ལྟེ་བ་ནང་སྡོད་ད་འབད་རུང་ད་ལྟོ་སློབ་གྲྭ་ཚུ་ནང་ལས་ཉིནམ་རེ་རེ་གཉིས་གཉིས་བར་ན་ལུ་ཏེ་བརྒྱུད་འཕྲིན་ཚད་མེདཔ་སྦེ་ལྷོདཔ་མས་ལགས། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་ག་དེ་སྦེ་ཨིན་ན་ཟེར། ཨ་ནི་གཞུང་སྒྲ་འདི་ག་དེ་སྦེ་ཨིན་ན་ཟེར། ཨ་ནི་བོད་སྒྲ་ག་དེ་སྦེ་ཨིན་ན་ཟེར། གཞུང་སྒྲ་ཅིག་གིས་པར་བཏབ་བཏབ་མེད་ག་ཟེར། བོད་སྒྲ་ཅིག་གིས་ལེའུ་བཟོ་བཟོཝ་མེད་ག་ཟེར། བརྒྱ་དང་སྟོང་སྦེ་འོངམ་ད་ལུ་ད་སློབ་གྲྭ་ནང་ཐབས་ཆག་སྟེ་ཟེར་མི་འདི་ང་གིས་ལེགས་ཤོམ་སྦེ་ར་ཤེས་ཅི་ཟེར་ཞུ་ནི་ལགས། དེ་ཚུ་ང་བཅས་དུས་མཐུན་མ་བཏུབ་བཏུབ་སྦེ་སློབ་གྲྭ་ནང་ལུ་ང་བཅས་ཀྱིས་ད་གོང་འཕེལ་འདི་ག་ར་རབ་རུབ་བཏང་སྟེ་གིས་སྦེ་ཏེ་སློབ་གྲྭ་ནང་ལུ་གཞི་བཙུགས་འབད་དགོཔ་འདི་མེད་ཐབས་མེདཔ་སྦེ་འགྱོ་དེས་ཟེར་ཞུ་ནི་ལགས། ལགས། ད་ལམ་སྲོལ་ཟེརཝ་ད་ལུ་ལམ་སྲོལ་འདི་ང་བཅས་ར་གི་རྒྱལ་ཁབ་བཟུམ་ཅིག་འབད་བ་ཅིན་ལམ་སྲོལ་གྱིས་ཕྱུགཔ་ཟེར་གནམ་མེད་ས་མེད་འཛམ་གླིང་ནང་ར་ཡོངས་གྲགས་ཐལ་ས་སའི་རྒྱལ་ཁབ་ཅིག་ཨིན་ལགས། ཨིནམ་ད་ལུ་ལམ་སྲོལ་གྱི་ལྟེ་བ་ཚུ་ནང་ལུ་ལམ་སྲོལ་འདི་དྲག་དྲག་སྤུས་དག་ཡོད་ག་ཟེར་བ་ཅིན་དེ་ཐུགས་བཞེད་གནང་ནི་གི་དུས་ཚོད་ནང་ཐལ་རན་ཅི་ཟེར། ལགས། ཨ་ནི་འབདཝ་ད་ལུ་ད་རེས་འདི་བཟུམ་མའི་གི་འཆར་གཞི་ཅིག་འགོ་བཀྲམ་འཆར་གཞི་ཅིག་བཀྲམ་འདི་ཚུ་འགོ་བཙུགས་ནི་གི་རིམ་པ་གུ་ལྷོད་དེ་གིས་སྦེ་འདུག་ལགས། འདི་ཚུ་འགོ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་འཆར་གཞི་དང་འཁྲིལ་ཏེ་གིས་སྦེ་ར་འགྱོ་ཚུགས་པ་ཅིན་ད་རེས་བ་དྲགཔ་ཅིག་འབད་ཚུགས་ཟེར་གི་ཕོ་ཚོད་ཅིག་ག་ཅི་ཟེར་ཅི་ཟེར། ལགས་སོ་ལགས། ད་དང་པ་ང་བཅས་ར་ག་ར་གིས་མཁྱེན་དགོཔ་འདི་ང་བཅས་རའི་ལྟེ་བ་འདི་གཞི་བཙུགས་འབད་མི་འདི་ད་ཅི་ང་གོང་ལུ་ཞུ་ཡི། ལམ་སྲོལ་འདི་ཧེ་མ་ང་བཅས་ར་གི་མི་དབང་ཞིང་གཤེགས་དམ་པའི་སྐབས་སུ་ལས་ཏེ་ཕྱི་ཁ་གི་ལམ་སྲོལ་འདི་ཚུ་གནམ་མེད་ས་མེད་ཨེབ་ད་རྐྱབ་འོངམ་ལས་བརྟེན་ཏེ་གིས་སྦེ་ལྟེ་བ་འདི་གཞི་བཙུགས་མཛད་ནུག་ལགས། ད་རེས་བཟུམ་ཅིག་འབད་དེ་འབད་ཞུ་རུང་ང་བཅས་ར་རྒྱལཔོ་ཡབ་སྲས་འདི་ཚུ་གི་ཁ་ཐུག་ལས་ཁ་སྐད་ལས་འགོ་བཙུགས་ཏེ་གིས་ལམ་སྲོལ་ལུ་ཐུགས་ཀྱི་ཚ་གྱང་གནམ་མེད་ས་མེད་ཡོདཔ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་བཞིན་དུ་ད་ང་བཅས་ར་མ་འོངས་པ་ནང་ལུ་ང་བཅས་ར་ད་ལྟོ་སྡོད་མི་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་འཆར་གཞི་ལེགས་ཤོམ་མ་བཟོ། སྲིད་བྱུས་མ་བཟོ། རྒྱ་སྐྱེད་མ་འབད། གོང་འཕེལ་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ལོ་10་15་གི་རྒྱབ་ལས་འདི་ཏེ་སྟབས་མ་བདེཝ་སྦོམ་ཐོན་འོང་ཟེར་མི་ཅིག་ང་བཅས་ར་ག་ར་གིས་མཁྱེན་མཁྱེན་པས་ཟེར་ཞུ་ནི། མཁྱེན་མི་བཞིན་དུ་ང་བཅས་ར་གི་གོངམ་ཡབ་སྲས་འདི་ཚུ་གི་ཐུགས་ཀྱི་དགོངས་གཏེར་འདི་ཐུགས་ཀྱི་ཚ་གྱང་འདི་ང་བཅས་ཀྱིས་ཏེ་སེམས་ཁར་བཞག་སྟེ་གིས་སྦེ་ཏེ་ད་རེས་འཆར་གཞི་བརྩམས་གདོང་བཟང་སྟེ་གིས་སྦེ་ཏེ་ང་བཅས་ཀྱིས་ལཱ་འབད་འགྱོ་བའི་ནམ་དུས་ལུ་དེ་གི་གྲུབ་འབྲས་མ་ཐོན་པའི་དཔེ་མི་སྲིད་ཟེར་ཞུ་ནི་ལགས། མ་འོངས་པ་ནང་ལུ་ད་གཙུག་ལག་འོགམ་མ་ཚད་མཐོ་རིམ་སློབ་གྲྭ་ང་བཅས་ཀྱི་རྒྱལ་གཞུང་ཟློས་གར་གྱི་ནང་ལུ་མཐོ་རིམ་སློབ་གྲྭ་བཟོ་ནི་གི་དམིགས་གཏད་བསྐྱེད་དགོ་ཟེར་ཞུ་ནི་ལགས། ད་ལྟོ་གཙུག་ལག་འོག་མའི་ཤེས་ཚད་གུ་ལས་ར་ང་བཅས་ཀྱིས་དོགས་པ་ཆགས་ཏེ་གིས་སྦེ་ག་དེ་འབདཝ་དྲག་ག་ཟེར་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་མ་འོངས་པ་འདི་ཕུགས་མ་མཐོངམ་བཟུམ་ཅིག་ཨིན་པས། རྒྱལ་ཁབ་གོང་འཕེལ་འགྱོ། མི་རིགས་གོང་འཕེལ་འགྱོ། རིག་པ་གོང་འཕེལ་འགྱོ། ལྕོགས་གྲུབ་གོང་འཕེལ་འགྱོ་བའི་ངང་ལས་ང་བཅས་ཀྱི་ལམ་སྲོལ་འདི་ཅིག་དང་མ་འདྲཝ་ཅིག་སྦེ་གོང་འཕེལ་བཏང་མ་ཚུགས་པ་ཅིན་ཏེ་ནང་གི་ནོར་བུ་ཟེར་རུང་ཕྱི་གི་ལྕགས་རི་ཟེར་རུང་ལམ་སྲོལ་འདི་ཨིན་པས། ཏེ་དེ་ང་བཅས་དོགས་པ་མ་པ་ལས་ར་ཆགས་དགོཔ་མེད། ང་བཅས་ར་ག་ར་འབད་རུང་མ་འོངས་པ་ནང་མཐོ་རིམ་སློབ་གྲྭ་བཟོ་ནི་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་འབད་ནི་མ་གཏོགས་ཅིག་པོ་དེ་ག་དེ་སྦེ་འགྱོ་འོང་ག་ཟེར་མི་འདི་ང་བཅས་དོགས་པ་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལམ་སྲོལ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་ནང་ལུ་ཡོངས་གྲགས་ཡོད་མི་འདི་རྐྱངམ་ཅིག་ཉམས་སྲུང་འབད་ནི་མེད་པར་ཞིན་ན་ང་བཅས་ར་རྒྱལ་ཁབ་ནང་འབད་བ་ཅིན་ལུང་ཕྱོགས་ཁག་མ་འདྲཝ་ནང་ལས་ཕར་རང་རང་སོ་སོ་གི་འབད་ཐངས་འདྲཝ་མ་འདྲཝ་གི་ལམ་སྲོལ་ལེ་ཤ་ཡོད་ལགས། ཞབས་བྲོ་གི་རིགས་འབད་རུང་འཆམ་གྱི་རིགས་འབད་རུང་དེ་ཚུ་ག་ར་ད་རེས་དེ་བཟུམ་མའི་གི་དཔེ་ཁང་ཅིག་སློབ་སྦྱོང་དཔེ་ཁང་ཅིག་འགོ་བཙུགས་མི་དེ་ཚུ་ནང་ཚངམ་སྦེ་ཐོན་འོང་ག་ཟེར་དེ་ཚུ་ཡང་ཞིབ་འཚོལ་འབད་དེ་གིས་སྦེ་རྩ་ཤོང་ནང་ཚུད་ཚུགསཔ་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་སོ་ལགས། དེ་གནམ་མེད་ས་མེད་ཁག་ཆེ་ལགས། དེ་ང་བཅས་ཁ་ཐུག་ལས་ཞིབ་འཚོལ་ཟེར་སོ་སོ་སྦེ་ར་བཞག་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ནཱ་ང་བཅས་ར་ནཱ་གི་རྩ་གཞུང་ནང་ལུ་འདི་ག་ར་འགབ་མི་ཚུགས་པས་པ་ལགས། ཞིབ་འཚོལ་ཅིག་ཁོང་སོ་སོ་སྦེ་ར་ང་བཅས་ར་གི་གཡོག་ཐོག་སློབ་སྦྱོང་ཟེར་OJT ཟེར་འདུག་པ་སྨོ་ལགས། ཨ་ནི་གི་སྐབས་སུ་ལུ་ང་བཅས་ཀྱི་ལུང་ཕྱོགས་སོ་སོ་ནང་ལས་ཕར་ཁོང་ཟླཝ་ཟླཝ་སྦེ་བཏང་ཞིནམ་ད་ལུ་ལུང་ཕྱོགས་སོ་སོ་གི་ཞིབ་འཚོལ་འདི་ཚུ་འབད་ཞིནམ་ད་ལུ་ང་བཅས་ར་གི་ནང་ལུ་སྒྲ་འཛིན་འབད་དེ་གིས་སྦེ་ཨར་ཀའི་ཝིང་འབད་དེ་གིས་སྦེ་བཞག་ནི་གི་ང་བཅས་ཀྱིས་གསལ་རི་རི་སྦེ་རྩ་གཞུང་བཀོད་རིས་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གི་ཆོས་དང་འབྲེལ་བའི་གི་དམིགས་བསལ་གྱི་ཆོས་དང་འབྲེལ་བའི་གི་ལམ་ལུགས་སྲོལ་འདི་ང་བཅས་ཧང་ཇོ་ར་མེད་པར་ང་བཅས་ཀྱིས་ཞིབ་འཚོལ་འབད་དགོཔ་འདི་ རན་ར་རན་ཆི་ནུག། ཨ་ནི་ཞིབ་འཚོལ་འབད་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་འདི་ང་བཅས་ཞིབ་འཚོལ་གྱི་ཐོག་ལས་འབད་དགོ་པས། ཞིབ་འཚོལ་འདི་ང་བཅས་ར་གི་གཙུག་ལག་འོག་མའི་ཤེས་ཚད་ཀྱི་རྩ་གཞུང་བཀོད་སྒྲིག་ནང་ལུ་ཚུད་དགོ་པས། དེ་མ་བཏུབ་བཏུབ་སྦེ་དམིགས་གཏད་དེ་ལུ་བསྐྱེད་དེ་གིས་སྦེ་ང་བཅས་ཀྱིས་ཚུད་དེ་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ལོག་ཨ་ནི་ཀི་དེབ་འདི་གུ་འོང་དགོ་ནི་མས་ཟེར། ལགས། ད་ཅི་སྙན་ཆ་གི་ཀི་དེབ་འདི་གི་ཐད་ཁར་ཡོདཔ་ད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་ར་ཡོད་ཟེར། སྙན་ཆ་གི་རྩ་ཚིག་འདི་ཚུ་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་མས་ཟེར། རྒྱལ་སྤྱིའི་གནས་ཚད་དང་མཐུནམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་སྤྱི་ནང་ལུ་འདི་ལག་ལེན་འཐབ་ཚུགསཔ་སྦེ་ར་འོང་དགོ་ནི་ཨིན་པས་ཟེར། དེ་ཚུན་ཚོད་ར་ཡོད་ག་སྨོ་ཟེར་གྱི་མནོ་བསམ་ཅིག་བཏང་ཡི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ཀི་དེབ་འདི་གི་སྐོར་ལས་འདི་ད་ལོག་ཁ་གསལ་སྦེ་ཅིག་ཞུ་ནི་གོ་སྐབས་ཅིག་ནམ་ཐོབ་ག་ཟེར་མནོ་སྟེ་ཡོད་ལགས། ད་ཨ་ནི་འདི་འབྲུག་གི་སྙན་ཆའི་རྩ་ཚིག་ཕྱོགས་བསྡེབས་ཟེར། ད་ཨིང་སྐད་ནང་འབད་བ་ཅིན་Bhutan Musical Notation Book ཟེར། ཨ་ནི་འདི་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ད་རེས་ང་གིས་བལྟཝ་ད་ལུ་འགོ་དང་པ་ཨིན་པས་ཟེར་ཞུ་ནི་ལགས། ང་བཅས་ཀྱིས་ཏེ་འདི་འགོ་འདྲེན་འཐབ་མི་འདི་ལགས། ད་ཨ་ནི་འདི་ང་བཅས་ཀྱིས་དམིགས་གཏད་ག་ཅི་ལུ་བསྐྱེད་དེ་གིས་སྦེ་བཟོ་ཡི་གོ་ཟེར་བ་ཅིན་དང་པ་ང་བཅས་ར་གི་གཙུག་ལག་འོག་མའི་གི་ཏེ་ཆོས་ཚན་གྱི་རྩ་གཞུང་གི་རྒྱབ་སྣོན་ཨིན། གཉིས་པ་ཅིག་ཟེརཝ་ད་ལུ་ང་བཅས་ར་འབྲུགཔ་འདི་ལེའུ་ལགས། ང་བཅས་ར་ཕྱི་རྒྱལ་ཁབ་རྒྱལ་སྤྱི་གི་ཏེ་རུང་སྙན་ཆ་མཁན་རྒྱལ་སྤྱི་གི་ཏེ་རུང་མི་འདི་ཚུ་གིས་ང་བཅས་ར་འབྲུག་པའི་གི་གླུ་གཞས་ལུ་གནམ་མེད་ས་མེད་དང་ལགས། ང་བཅས་ཀྱི་འབྲུག་པའི་གི་ཞབས་ཁྲ་འཐེན་དགོ་མནོ་མི་ལེ་ཤ་འདུག་ལགས། དེ་འབདཝ་ད་ད་ལྟོ་ཚུན་ཚོད་སློབ་སྟོན་ག་དེ་འབད་དོ་ནུག་ཟེར་བ་ཅིན་བར་ན་མི་ཅིག་བཙུགས་སྦེ་དེ་ལས་ཏེ་གདངས་ཡང་མི་འདི་གིས་འཐེན་བྱིན། ཚིག་ཡང་མི་འདི་གིས་ལྷབ་བྱིན་སྦེ་ཏེ་དེ་ལས་ཏེ་མི་གཉིས་གཉིས་རེ་ལག་ཏོ་བཅར་སྦེ་ཏེ་ཕར་ལུ་སློབ་སྟོན་ཨ་ནི་སྦེ་འབད་དོ་ནུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ནཱ་ལས་ཕར་འབདཝ་འདྲཝ་ཅིག་འབད་བ་ཅིན་ད་ཁེ་ཕན་དང་པ་འདི་རུང་ཕྱི་རྒྱལ་སྤྱི་གི་ཏེ་འཐུས་མི་འདི་ཚུ་སྙན་ཆ་མཁན་འདི་ཚུ་ཕྲང་ཕྲང་ར་ང་བཅས་ཀྱི་ཨ་ནི་སྙན་ཆ་གི་རྩ་ཚིག་འདི་ཏེ་གཟིགསཔ་ཅིག་དང་པ་ར་གདངས་འདི་ཏེ་ཁོང་གི་གདངས་ག་དེ་སྦེ་ཨིན་ན་ཁོང་རའི་སྙན་ཆ་གི་ཐུགས་དང་མྱོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་རྩ་ཚིག་གི་འོག་ལས་ཕར་ཏེ་ཨིང་སྐད་ནང་འབད་བ་ཅིན་ཊེ་རེནསི་ལི་ཊེ་རེ་ཤཱན་ཟེར་ཏེ་སྐད་སྒྱུར་འབད་དེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཚིག་འདི་དེ་གི་ཐུགས་དང་ཡང་མྱོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རུང་རྒྱལ་སྤྱི་གི་ཏེ་འཐུས་མི་ཚུ་གིས་ང་བཅས་ཀྱི་འབྲུག་པའི་གི་གླུ་གཞས་ལུ་སྤྲོ་བ་ཡོད་པ་ཅིན་ཏེ་དེ་གི་ཐུགས་དེ་གི་ཕན་ཐོགས། ང་བཅས་ཏེ་ཕྱི་ཁ་ལས་ཏེ་མར་རྒྱལ་ཁབ་ཀོ་རི་ཡ་ཟེར་མི་ག་ནང་ལས་མཁས་མཆོག་ཏེ་རུང་མཁས་དབང་བྱང་མི་རྩ་ཚིག་གི་རྩ་ཚིག་རྩོམ་སྒྲིག་ནང་ལུ་མཁས་དབང་བྱང་མི་ཅིག་ར་ནཱ་ཞུ་སྟེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་བསྡུ་སྒྲིག་འབད་ལོག་ཤུལ་ལས་ང་བཅས་དོ་རུང་རྒྱལ་སྤྱི་གི་ཏེ་སྙན་ཆ་མཁན་སོ་སོ་ཅིག་ཏེ་དོ་རུང་གདན་འདྲེན་ཞུ་སྦེ་ནཱ་འབྲུག་རྒྱང་བསྒྲགས་ནང་སྦེ་ར་ཏེ་མོ་བཏབ་འབད་སྦེ་ཏེ་དེ་གི་སྤུས་ཚད་ག་དེ་སྦེ་འདུག་ག་དེ་ཚུ་གནས་ཚད་དེ་ཚུ་ག་དེ་སྦེ་འདུག་ག་དེ་གི་ང་བཅས་ཀྱིས་མོ་བཏབ་ཀྱི་ལོག་སྦྱང་བ་ཡང་འབད་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་ལུ་ཏེ་སྤུས་ཚད་དང་ལྡནམ་སྦེ་ར་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། གཉིས་པ་ཅིག་ཟེརཝ་ད་མ་འོངས་པ་ནང་ལུ་ང་བཅས་ར་གི་འབྲུགཔ་ཚུ་ར་འབད་རུང་ཡུདཔ་ཅིག་ཁ་ལས་ཞབས་ཁྲ་གི་གདངས་བརྗེ་སྟེ་གིས་སྦེ་མི་བརྒྱུད་ལས་མི་བརྒྱུད་བརྒྱུད་དེ་འགྱོ་བའི་སྐབས་སུ་ལུ་ཏེ་ཞབས་ཁྲ་གི་ཨ་ནི་གི་གདངས་འདི་དཔེར་ན་ལུ་ད་རིས་ཚེས་བཟང་གི་ཉི་མ་ཟེར་མི་འདི་ད་གདངས་ག་དེ་སྦེ་ཨིན་ན་ཟེར་བ་ཅིན་ད་ང་བཅས་ར་གི་རྩ་ཚིག་དང་འབད་བ་ཅིན་གདངས་འཚོལ་མི་ཐོབ་པས་ལགས། ད་རུང་ཨ་ནི་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་བཟོ་ད་པ་ཅིན་དེ་གིས་ལོ་ཏེ་སྟོང་ཕྲག་གཅིག་གི་ཤུལ་ལས་ར་ཨིན་རུང་ཏེ་ང་བཅས་ཀྱི་འབོད་སྒྲ་འདི་གི་ཏེ་གདངས་འདི་ཏེ་རྩ་ཚིག་གི་ཐོག་ལས་དར་སོང་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་གདངས་འདི་མ་ཉམས་པར་སྦེ་བཞག་ནི་གི་ཁེ་ཕན་སྦོམ་འདུག་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་གི་དམིགས་གཏད་སྦོམ་ཅིག་གི་ཐོག་ལས་ར་ཏེ་འཕྲལ་དང་ཕུགས་ཀྱི་དམིགས་གཏད་ཀྱི་ཐོག་ལས་ར་ཏེ་ང་བཅས་ཀྱིས་བཟོ་སྟེ་ཡོད། ཨ་ནི་འབད་ནི་འདི་ང་བཅས་ར་འབད་རུང་ད་གནམ་མེད་ས་མེད་ངལ་རངས་ཏེ་གིས་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་སློབ་སྦྱོང་གི་རྩ་གཞུང་ཅིག་སྦེ་ལག་ལེན་འཐབ་ནི་ཨིན་པས་སྨོ་ལགས། ཨ་ནི་འབདཝ་ད་ལུ་ཀི་དེབ་འདི་གུ་གཞི་བཟུང་སྟེ་གིས་སྦེ་ཀི་དེབ་འདི་གི་ཐོག་ལས་སྦེ་ང་བཅས་ར་གི་འབྲུགཔ་ནང་དུ་ལུ་སློབ་སྟོན་འབད་ཚུགས་མི་གི་ཁྱད་ཆོས་ཡོད་ག་ལགས། ལགས་སོ། ད་ཨ་ནི་མ་པ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་འབྲུགཔ་ནང་དུ་ཨ་ནི་རྩ་ཚིག་སྦྱང་སྟེ་གིས་སྦེ་ཏེ་ཕར་རྩ་ཚིག་བྲིས་རྩོམ་ཕར་སློབ་སྟོན་འབད་ཚུགས་མི་འདུག་ག་ཟེར་བ་ཅིན་ཕྲང་སྟེ་ར་ཞུ་དགོ། ད་ལྟོ་དེ་འདི་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་ཟེར་ཅི་རུང་ང་བཅས་ཨ་ནི་ལས་འགུལ་འདི་འབད་བའི་སྐབས་སུ་ལུ་ད་ང་བཅས་ར་གི་ནཱ་གི་ང་ར་མར་ལྟེ་བ་གི་ཏེ་སྙན་ཆ་དཀྲོག་མི་ཁོང་སྙན་ཆ་དཀྲོག་མི་ཁོང་བདུན་བརྒྱད་ཅིག་ཏེ་ཕར་ལས་ཕྱི་ཁ་གི་མཁས་མཆོག་དང་གཅིག་ཁར་ལུ་སྦེ་ཁོང་གིས་དང་པ་ར་ཉིནམ་ཧབ་ཏ་གཅིག་དེ་ཅིག་ཁོང་གིས་ཏེ་གོམས་འདྲིས་ཀྱི་སློབ་སྦྱོང་ཅིག་ཁོང་ལུ་བྱིན། རྩ་ཚིག་ངོས་འཛིན་བཅུག། དེ་ལས་རྩ་ཚིག་རྩོམ་པའི་སྐབས་སུ་དེ་ནང་གྲལ་གཏོགས་འབད་བཅུག་སྟེ་གིས་སྦེ་ད་ཁོང་གིས་རྩོམ་མ་ཚུགས་རུང་ལྷག་ཚུགསཔ་ཅིག་འདི་ང་བཅས་ར་ལྟེ་བ་ནང་ལུ་ཡོད་ཟེར་ཞུ་ནི་ལགས། ཟླཝ་གཉིས་ཀྱི་སློབ་སྦྱོང་ཁོང་གཅིག་ཁར་སྦེ་འབད་ནི་གོ་སྐབས་ཐོབ་པ་ལས་བརྟེན་ཏེ་ཡོད་ཟེར་ཞུ་ནི། ད་ནཱ་ལས་ཕར་དམིགས་གཏད་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ད་ང་བཅས་ར་གི་གཙུག་ལག་འོག་མའི་གི་ཤེས་ཚད་འདི་འགོ་བཙུགས་པའི་སྒང་ལས་ཨ་ནི་རྩ་ཚིག་རྩོམ་ནི་གི་ནང་ལུ་རེ་རེ་གཉིས་གཉིས་རེ་ང་བཅས་སློབ་གཉེར་གྱི་ཐོག་ལས་སི་ཀོ་ལར་ཤིབ་ཐོབ་པ་ཅིན་ཏེ་ཕྱི་ཁ་ལུ་བཏང་འབད་ཞིནམ་ད་ལུ་དེ་ལས་ལོག་སྟེ་གིས་སྦེ་འབྲུག་གི་བཏང་ང་བཅས་ར་ནང་ལུ་ཏེ་སློབ་སྦྱོང་འབད་ཚུགས་པའི་གི་ཐབས་ཤེས་གནས་སྐབས་འདི་ང་བཅས་ཀྱི་ཏེ་བཀོད་སྒྲིག་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཨ་ནི་རྩ་གཞུང་འདི་འགོ་བཙུགསཔ་ད་ལུ་ང་བཅས་ནཱ་ལས་ཀྱི་སློབ་སྟོན་པ་ཚུ་ཡང་གྲ་སྒྲིག་རྐྱབ་དགོ་པས་ལགས། ང་བཅས་ར་འབྲུག་གིས་ར་སློབ་སྟོན་འབད་ཚུགས་པའི་གི་གོ་སྐབས་ཅིག་བཟོ་སྟེ་གི་སྦེ་འབད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་འབད་ཚུགས་ར་ཚུགས་ཟེར་མི་གི་ཐུགས་བཞེད་ཅིག་གནང་ཡི་ག་ལགས། ལགས་སོ་ལགས། ད་ཨ་ནི་ད་ལྟོ་ཞུ་མི་འདི་ཨ་ནི་ལགས། ང་བཅས་ཀྱི་ནང་ལུ་རྒྱལ་སྤྱི་གི་གནས་ཚད་དང་མཐུན་པའི་གི་ཏེ་རྩ་ཚིག་འདི་སློབ་སྟོན་འབད་ནི་ཨིན་ཟེར་མེན་ལགས། ཨ་ནི་འདི་ང་བཅས་ར་གི་ནང་ན་སློབ་སྟོན་འབད་མི་འདི་ང་བཅས་རྫོང་ཁ་གི་ཐོག་ལུ་ར་སོ་སོ་སྦེ་ར་བྲིས་ཏེ་ཡོད་པ་ལགས། དོ་རེ་མི་ཕ། ལགས། ཨ་ནཱ་ག་ཡོད་མི་འདི་ཨ་ནི་ནང་ཡོད་པ་ལགས། ལགས། ད་ལྟོ་ང་བཅས་ནང་ལུ་འདི་ཨ་ནི་ར་སློབ་སྟོན་འབད་འོང་ཟེར་ཞུ་ནི། ངེ་གི་དེ་འབདཝ་ད་ལུ་རྒྱལ་སྤྱི་གནས་ཚད་དང་དོ་འགྲན་འབད་དགོ་པ་ཅིན་ང་བཅས་ནི་རྫོང་ཁ་ནང་བྲིས་མི་འདི་རྐྱངམ་ཅིག་མེན་པར་རྒྱལ་སྤྱི་གི་ཐོག་ལུ་ཕབ་མི་འདི་ང་བཅས་སློབ་སྟོན་འབད་དེ་གི་སྦེ་དོ་འགྲན་འབད་ཚུགསཔ་སྦེ་བཟོ་དགོ་པས་ཟེར། ད་ཅི་ང་ཞུ་མི་འདི་ཨ་ནི་ད་ལྟོ་ང་བཅས་ཀྱིས་ཨ་ནི་ཅིག་བཟོ་བཞག་པའི་ཤུལ་ལས་ད་ཨ་ནི་གི་དོན་ལུ་གཙུག་ལག་འོག་མའི་གི་ང་བཅས་ཀྱི་སློབ་སྦྱོང་པ་འདི་མཐར་འཁྱོལ་མི་ད་ཌིཔ་ལོ་མ་མཇུག་བསྡུ་ཡི་ནང་ལས་ཨ་ནཱ་ལས་ང་བཅས་ཀྱི་མི་གཅིག་གཉིས་དེ་ཅིག་ཏེ་རྒྱལ་སྤྱི་གི་ཏེ་རྩ་ཚིག་International Version Music Notation གི་རྩ་ཚིག་ནང་ལུ་ཏེ་སློབ་གཉེར་གྲོགས་རམ་འཚོལ་ཞིནམ་ད་ལུ་སློབ་སྟོན་སློབ་སྦྱོང་འབད་བར་བཏང་ནི་གི་ཏེ་ལཱ་འགོ་ཡོད་ཟེར་ཨིན་ལགས། ད་ལྟོ་འདི་ཐང་དེ་ར་ཞུ་དགོ། ང་བཅས་ར་ནང་ལུ་འདི་རྩོམ་ཚུགས་མི་ཡང་མིན་འདུག། ཏེ་རྩོམ་སྒྲིག་འབད་ཚུགས་མི་ཡང་མིན་འདུག། ཏེ་རེ་གཉིས་ཅིག་ཡང་ཅིག་ཡོདཔ་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་ང་བཅས་དང་ཕྱད་མ་ཚུགས། ད་ལྟོ་ང་བཅས་ནཱ་འབྲུག་ལུ་ཁྱད་ཆོས་མེད་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ཕྱི་ཁ་ལས་ཏེ་ནཱ་གདན་འདྲེན་ཞུ་སྟེ་གི་སྦེ་དེ་ལས་ང་བཅས་ར་ནཱ་གི་སྙན་ཆ་གི་སྡེ་ཚན་གཅིག་ཁར་གཅིག་ཁར་འབད་ཞིནམ་ད་ལུ་ཏེ་རྩོམ་སྒྲིག་འབདཝ་ད་ལུ་ལྷག་ཚུགས་པའི་གི་ཏེ་ཨ་ནི་མིའུ་ཟིག་ནོ་ཊེ་ཤཱན་འདི་ལྷག་ཚུགས་པའི་གི་ལྕོགས་གྲུབ་ཅིག་འདི་ང་བཅས་ནང་ལུ་ཡོད། རྩོམ་སྒྲིག་འབད་ནི་ནང་ལུ་འདི་ཏེ་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གི་སྦེ་ཏེ་མཁས་དབང་སྦྱང་ནི་སྦྱང་སྟེ་མ་གཏོགས་ཏེ་གནམ་མེད་ས་མེད་ཤེས་ཚུགས་པའི་ཐབས་ཤེས་མེད་པ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་འདི་ཏེ་ང་བཅས་ཀྱི་རྩ་གཞུང་བཀོད་རིས་ནང་ལུ་ད་ཕྱི་ཁར་སློབ་ཡོན་གྱི་ཐོག་ལས་སྦེ་ང་བཅས་ར་གོ་ལེ་གོ་ལེ་བཏང་མ་འོངས་པ་ལུ་ཏེ་ང་བཅས་ཀྱིས་འདི་འབད་ཚུགས་པའི་གི་ལཱ་འགོ་འདི་ད་ལྟོ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས། ད་ད་རེས་ཀྱི་ཐད་ཁར་ཡོདཔ་ད་ང་ར་ལས་དྲི་བ་རྣོ་རྣོ་ཅིག་ཞུ་དགོཔ་ཐོན་སོང་ལགས། ནཱ་སློབ་དཔོན་གསུང་དགོཔ་བཅར་དགོཔ་ལེ་ཤ་ཡོདཔ་འོང་། བཅུད་བསྡུ་སྟེ་གི་སྦེ་ངེའི་དྲི་བ་ནང་མ་ཚུད་པར་སློབ་དཔོན་གསུང་དགོཔ་ངེས་ཏེ་གི་ཡོད་མི་གསུང་ནི་གི་དོན་ལུ་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ། ལགས་སོ་ལགས། ད་ད་རེས་ད་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་གོ་སྐབས་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་འབྲུག་མི་ཡོངས་ལུ་འབད་རུང་ད་ཏེ་གནས་ཚུལ་འདི་ལེགས་ཤོམ་ཅིག་སྦེ་ཏེ་འགྱོ་འགྱོཝ་འོང་ཟེར་མནོ་བའི་རེ་བ་ཡོད་ལགས། ཏེ་ད་ང་བཅས་རའི་ཁ་ཐུག་ལས་འབད་རུང་སྨོན་ལམ་བཏབ་སྟེ་གི་སྦེ་ད་མི་དབང་མངའ་བདག་རིན་པོ་ཆེ་ཏེ་ཡབ་མེས་སྲས་གསུམ་གྱི་ཐུགས་དགོངས་འགྲུབ་ནི། རྒྱུན་སུ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཏེ་གཞུང་རྩ་བ་གསུམ་གྱི་ཏེ་རེ་འདུན་དང་འཁྲིལ་ཏེ་གི་སྦེ་ང་བཅས་ནང་སྲིད་ལྷན་ཁག་གི་ཏེ་བློན་པོ་དང་དྲུང་ཆེ་དེ་བཟུམ་སྦེ་ང་བཅས་ར་ཏེ་ལམ་སྲོལ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ཏེ་མདོ་ཆེན་གྱིས་གཙོས་པའི་གི་ཏེ་ག་ར་གི་ཐུགས་སྨོན་ཨིན་ཟེར་ཞུ་ནི་ལགས། དམིགས་བསལ་གྱི་ཏེ་རུང་ད་རེས་ཀྱི་གཞུང་གི་ཁ་ཐུག་ལས་འབད་རུང་ཏེ་ཁས་བླངས་ནང་ར་ཏེ་དེ་ཚུད་དེ་གི་སྦེ་འདུག། དེ་འབདཝ་ལས་ཏེ་ང་བཅས་གནམ་མེད་ས་མེད་ཏེ་སེམས་དགའ་སྟེ་གི་སྦེ་ད་རྟེན་འབྲེལ་འགྲིག་ནུག་ཟེར་མནོ་སྟེ་གི་གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ལྟེ་བ་ནང་སྡོད་མི་ད་ལྟོ་བདག་སྐྱོང་ང་ར་གིས་ཏེ་འགོ་འདྲེན་འཐབ་འབདཝ་ད་ང་ར་གིས་གཙོས་པའི་ངེ་གི་སློབ་དཔོན་དང་ལས་བྱེདཔ་འཁྲབ་བྱེདཔ་ཚུ་གི་ཁ་ཐུག་ལས་དེ་ལུ་ད་ལྟོ་གི་མནོ་བསམ་མ་བཏང་པར་ཕུགས་རྒྱལ་ཁབ་ཀྱི་འཕྲལ་དང་ཕུགས་ལུ་ཏེ་ང་བཅས་ར་གི་རང་དབང་དང་ཞི་བདེ་དགའ་སྐྱིད་བྱུང་དགོ་པ་ཅིན་གསལ་སྟོན་ཅིག་ལམ་སྲོལ་ཨིན་པ་ལས་ཏེ་དེ་རྒྱལ་ཁབ་ཀྱི་ཏེ་མི་རྒྱུད་ལས་མི་རྒྱུད་ཀྱི་བར་ན་ལུ་ང་བཅས་ལམ་སྲོལ་ཏེ་མུ་མཐུད་དེ་གི་སྦེ་སྤེལ་ཐབས་ལུ་ད་རེས་ང་བཅས་སྡོད་མི་ཚུ་གི་ཁ་ཐུག་ལས་སྨོན་ལམ་བཏབ་སྟེ་གི་སྦེ་ལས་སྣ་ཨ་ནི་བཟུམ་ཅིག་བརྩམས་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཨ་ནི་བཞིན་དུ་སྨོན་ལམ་བཏབ་བཞིན་དུ་གྲུབ་འབྲས་དེ་ཏེ་ད་ང་བཅས་ཀྱིས་ཧ་ལམ་ཅིག་ཐོན་ནི་གུ་ལྷོད་དེ་ཡོད། ནཱ་ལས་ཕར་ང་བཅས་ད་ལཱ་འགོ་སྒྲིག་སྟེ་གི་སྦེ་གདོང་ཁ་ལུ་ཏེ་གོམ་པ་མདུན་དུ་སྤོ་སྟེ་གི་སྦེ་གཙུག་ལག་འོག་མའི་གི་ཏེ་ཤེས་ཚད་སྦྱང་ནི་གི་ཏེ་སློབ་སྦྱོང་འདི་ང་བཅས་ཀྱི་རྒྱལ་གཞུང་ཟློས་གར་སློབ་སྦྱོང་སྤེལ་ཁང་ཟེར་ཏེ་National Institute of Performing Arts རིག་པ་ཟེར་མི་འདི་ཏེ་ད་ང་བཅས་ཀྱིས་དབྱིན་ཟླ་བདུན་པ་དང་བརྒྱད་པ་དེ་ཅིག་གུ་ལས་ཏེ་འགོ་བཙུགས་པའི་གི་དམིགས་གཏད་བསྐྱེད་མི་འདི་ཏེ་ག་ར་གིས་ཐུགས་སྨོན་བཟང་པོ་གནང་སྟེ་གི་སྦེ་ཏེ་གཞི་བཙུགས་འབད་ཚུགས་འགོ་བཙུགས་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད། ག་ར་གིས་རྒྱབ་སྐྱོར་གནང་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་ཀྱི་འཆར་གཞི་འདི་སྦོམ་ཨིན་པས། དམིགས་གཏད་འདི་སྦོམ་ཨིན་པས་ཟེར། འཆར་གཞི་དང་དམིགས་གཏད་འདི་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ལུ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིནམ་ལས་བརྟེན་ཏེ་གི་ག་ར་བསམ་པའི་གི་དོན་འདི་ཚུ་ཅི་ཡང་མ་ལུས་པར་འགྲུབ་བཅུག་ཟེར་བའི་གི་སྨོན་འདེབས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཕུལཝ་ཨིན། བཀའ་དྲིན་ཆེ་ཟེར། དེ་བཟུམ་སྦེ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གི་རྒྱལ་ཡོངས་ཚོགས་འདུ་གིས་གསལ་བསྒྲགས་འབད་མི་ནང་འབྲུག་གི་སྤྱི་ཚོགས་བཞི་པའི་ཚོགས་ཐེངས་དང་པ་འདི་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་ལྔ་པའི་ཚེས་3། སྤྱི་ཟླ་དྲུག་པའི་སྤྱི་ཚེས་9་གཟའ་ཟླཝ་གཟའ་སྐར་བཟང་བའི་དཔལ་ཉི་ཕོག་མི་དང་བསྟུན་དབུ་བཞུགས་གནང་ནི་གཏན་འཁེལ་སོང་ཡོདཔ་ལས་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་སྒྱུ་འཕྲུལ་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་སྒྱུ་འཕྲུལ་དང་ཡང་ན་འབྲུག་སྒྱུ་འཕྲུལ་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ ཨའི་ཕོན་15་128འབད་མི་དང་གཅིག་གིས་སམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་རྐྱང་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashisel.com/etiru-spectacular-giveaway ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་ས་ཡི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདི་ལོའི་ས་ཡི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོདཔ་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སྲོལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་14ལས་འགོ་བཟུང་ཉིན་གྲངས་བདུན་གྱི་རིང་སྤུངས་ཐང་ཕོ་ཆུ་ལྡུམ་ར་སློབ་གྲྭ་ལྟེ་བའི་ཚོགས་ཁང་ཆེན་མོའི་ནང་འབུམ་སྡེ་སློབ་དཔོན་སྐུ་བགྲེས་ཟླ་བ་རྒྱལ་མཚན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་200ལྷག་ཙམ་གྱིས་ས་ག་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་བསག་ནི་དང་འབྲེལ་སྒྲོལ་མའི་མདོས་དེ་ལས་སྦྱིན་བདག་རང་སོའི་ལོ་ཁམས་དང་བསྟུན་པའི་སྐུ་གླུད་དམིགས་བསལ་དུ་སློབ་དཔོན་གྱི་ཞབས་ལས་མི་མང་ཡོངས་ལུ་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་ཚུ་གནང་ནི་ཨིནམ་ད་ཉིནམ་མཇུག་ལུ་གཤིན་པོ་དང་གསོན་པོ་གཉིས་ཆར་གྱི་དོན་ལུ་རིམ་གྲོ་དང་དགེ་རྩ་ལུ་དམིགས་ཏེ་བདེ་མཆོག་ཞི་བའི་སྦྱིན་སྲེག་དང་རྒྱབ་ཆོག་བཅས་གནང་ནིའི་ལས་རིམ་ཡོདཔ་ལས་དད་ལྡན་ཕོ་མོ་ཡོངས་ཀྱིས་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། ཨོ་རྒྱན་པདྨ་ཟངས་མདོག་དཔལ་རིའི་དུས་ཆེན་འགོ་འདྲེན་ཐོག་སྤྱིར་སངས་རྒྱས་ཀྱི་བསྟན་པ་རྒྱས་ཏེ་འཛམ་གླིང་ཞི་བདེ་འབྱུང་ཐབས་དང་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་23ལས་འགོ་བཙུགས་སྤྱི་ཚེས་26ཚུན་ཨོ་རྒྱན་པདྨ་ཟངས་མདོག་དཔལ་རིའི་མཁན་སྤྲུལ་བླ་སློབ་འདུས་ཚོགས་དང་ཞེ་ཆེན་དགོན་པའི་བླ་སྤྲུལ་དགེ་འདུན་པ་དེ་ལས་བཙུན་མ་རྣམས་ཀྱི་དབུ་བཞུགས་ཐོག་བླ་མ་ནང་སྒྲུབ་རིག་འཛིན་འདུས་པའི་དཀྱིལ་འཁོར་ཞལ་ཕྱེ་སྟེ་ཚོགས་ཀྱི་མཆོད་པ་འབུམ་ཐེར་ཕུལ་ནི་དང་སྤྱི་ཚེས་29ལུ་དྲོ་པ་སྨིན་གླིང་རྡོར་སེམས་ཀྱི་དཀྱིལ་འཁོར་ཞལ་ཕྱེ་སྟེ་ས་ཆོག་དང་འབྲེལ་རྡོར་སེམས་སྒྲུབ་མཆོད་དངོས་གཞི་འགོ་བཙུགས་ཏེ་དབང་ལུང་མཇུག་མ་བསྡུ་ཚུན་གནང་ནི་དང་སྤྱི་ཚེས་29འི་ཉི་མ་ཆུ་ཚོད་2ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་གཏེར་མཛོད་ཆེན་པོའི་སྟ་གོན་འགོ་བཙུགས་ཏེ་བཀའ་དབང་དངོས་གཞི་གནང་ནི། སྤྱི་ཚེས་30གི་དྲོ་པ་ཆུ་ཚོད་7ལས་ཨ་འཛོམས་རྒྱལ་སྲས་འགྱུར་མེད་རྡོ་རྗེ་མཆོག་སྤྲུལ་རིན་པོ་ཆེ་གིས་གཏེར་མཛོད་ཀྱི་ལྗགས་ལུང་གནང་ནི་དང་ཉི་མ་ཆུ་ཚོད་1ལས་ཞེ་ཆེན་རབ་འབྱམས་རིན་པོ་ཆེ་གིས་བཀའ་དབང་གནང་ནི་ཨིནམ་ལས་དད་ལྡན་ཆོས་ཞུ་བར་བྱོན་མི་ཚུ་གིས་ཐུགས་ཁར་བསྣམས་གནང་ཟེར་ཞུ་བ་ཕུལཝ་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་27ལས་སྤྱི་ཟླ་དྲུག་པའི་སྤྱི་ཚེས་6ཚུན་རྫས་འབག་ལག་ལེན་གྱི་དོན་ལུ་སྦྱོང་བརྡར་འགོ་འདྲེན་འཐབ་ནི་དང་མི་ངོམ་25འབདཝ་ད་གོ་སྐབས་འདི་ག་ཧེ་མ་འོང་མི་ལུ་བྱིན་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་ཤེས་ཚད་ལག་ཁྱེར་དང་ངོ་སྤྲོད་ལག་ཁྱེར་སྦྲགས་དེ་ལས་ཉེན་སྲུང་ཉོག་མེད་ལག་ཁྱེར་དང་སྦྲགས་སྤྱི་ཟླ་ལྔ་པའི་སྤྱི་ཚེས་24གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རྣམ་རྒྱལ་རིན་ཆེན་དང་གཅིག་ཁར་1757924གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPS C6ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174287དང་17690728་ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་ Kuzuzangpo and welcome to the English segment of the BBS News. I'm Kezang Wangmo. Let's take a look at today's headlines. Rare butterfly species rediscovered after 135 years. Bhutan's first fully fledged fabric manufacturing company facing closure amid bleak market. And swimmer Sangay Tenzin to represent Bhutan in Summer Olympics. Now the details. The Ugyen Wangchuck Institute for Forestry Research and Training has rediscovered a live specimen of the Kesar-i-Hind, a rare butterfly species. Scientifically called as Ctenopalpus imperialis himalaicus, the butterfly was spotted by two trainees of the institute's nature guide training program last Tuesday. The duo spotted the butterfly between Latungla and Yongkula in the Phrumshingla National Park during a field trip. Doctor Sherab, PhD, the head of the institute's Center for Conservation, said due to the rarity of the butterfly, the specimen was not collected. He added that the institute will carry out habitat enrichment activities for the butterfly species. Karma Wangdi, a butterfly researcher at the institute, said that in 1889, Pilcher George Ralph, a British naturalist, collected a specimen from Bhutan. He said that the recent sighting means that it has taken around 135 years to rediscover a live specimen of the butterfly. Significance of this finding is of its rarity. We rediscovered this butterfly after 135 years of its first sighting and collection. It has a huge implication to promote butterfly tour in Bhutan. It also showcases the ecological vibrance of the Phrumshingla National Park. Now we need to study and implement the species conservation program of this rare species. Anxiety has been the most common mental health issue among the youth in Bhutan. This is according to data reported in the Health Ministry's annual health bulletin over the years. In the last report released last year, anxiety made up 35% of the cases reported on mental health and behavioral disorder among youth. People with an anxiety disorder may experience excessive fear or worry about a specific situation. Records show that there were around 2,600 cases of anxiety among youth aged between 5 and 24 years old from 2020 to 2022. From more than 620 cases in 2020, the number shot up to over 1,170 in 2021 during the COVID-laden years. The number slightly decreased to 995 in 2022. Doctor Dambar Kumar Nirola, a psychiatrist at the National Referral Hospital, says that among the different types of anxiety, panic disorder is the most common issue among Bhutanese youth. Panic disorder is a condition when a person gets a panic attack from time to time, which causes physical reactions such as racing of heartbeat, shortness of breath, dizziness, trembling, and muscle tension. When it comes to panic disorder, sometimes the person who comes to seek help is not able to identify what triggered that. So they keep having these repeated panic attacks, and then once they have few attacks in the past, they start worrying about having an attack, and it has to impair their functioning in order to call it a diagnosis. Counselors in schools say students with anxiety are usually not able to concentrate in the class and function properly in their day-to-day lives. They added that they usually refer the children to hospitals if they show severe symptoms. We do get clients with symptoms of anxiety, and when they have the symptoms, what the clients share is that they are not really able to focus well in the classes, in the school, or their ability to concentrate and pay attention is being affected, and that will ultimately have an impact on their academic achievement. Their sleep pattern is also disturbed, so they're not able to sleep well, and then when that happens again, the symptoms may increase. ཚ་གྱང་གནམ་མེད་ས་མེད་ཤུགས་འབག་མི་འདི་ཚུ་གིས་ད་ལན་ད་ཚ་གྱང་འདི་གུ་ར། Some of them with severe anxiety problems become too worried, and as a result, their physical and mental health is affected. That's why they are not able to study. Even if they study, they forget what they studied. Even if they want to work, they are not able to work. According to Doctor Nirola, the causes of anxiety such as panic disorder are biological, psychological, or social. Biological causes are due to genetics, where a person has a family history of mental disorder. The psychological causes are due to the mentality of an individual. The social causes are due to the environment an individual is exposed to. I think the most common cause that I feel is among the young people here is the psychological one, where they have already, the psychological resilience in comparison to people in the past have, I think, gone down. So they seem to react more dramatically or in a more anxious manner to any of the situations. So it's the mind that is creating all these panic attacks rather than actually the biological cause. As a self-help remedy during anxiety episodes, Doctor Nirola recommends the person to do breathing exercises to calm themselves down. Breathing through the nose and breathe out through the mouth. Like that. So if you can do. Individuals in need of support for mental health issue in the country are advised to contact the PEMA Secretariat at their toll-free number 1010 or 112. This is Singye Dema for BBS News. A 74-year-old man was killed after an elephant attacked him yesterday at Pemathang Gewog in Samdrup Jongkhar. The incident happened at around 6 p.m. when the elephant's calf fell into the septic tank of the deceased house. The elephant, in an attempt to rescue her calf, reportedly became aggressive and started destroying the house. A rescue team arrived with a wheeled excavator, saving the calf and chasing the agitated elephant away from the scene. The team found the man's body in the nearby areca nut field and was handed over to the deceased son. Forestry officials are closely monitoring the situation and are advising residents to avoid outdoor activities during dawn, dusk and late nights. It is the peak chili season for the farmers of Chubu Gewog in Punakha, time to mint some extra cash. However, they are unable to do so due to the poor yield caused by pest infestation from chili pod borer. Farmers attribute this pest infestation to scanty rainfall. They have been facing the problem almost every season for a few years now. Farmers of Chubu Gewog cultivate chili as one of the main cash crops. These dense chili fields are in Yebisa Chiwog. However, there's more to the lush green fields than meets the eye. According to the farmers, pod borer, which is a pest, pierces straight into the pod, feeding on the seeds, making the spice to drop. The pest also damages the leaves, flowers, and stems of chili. Farmers say pod borer infestation is caused by heat due to a lack of irrigation water and rainfall. Farmers have been facing a decline in the yield of chili over the years due to the pest infestation. ད་ཨེ་མ་མེདཔ་འདི་ཨ་ནི་ཤིང་དང་འདྲཝ་མེན་མས་ལགས། ཏེ་འབུཔ་རྐྱབ་ཞིནམ་ཏེ་ད། Pod borer is not damaging the plant, but the flowers and the fruits by entering into the pod. Later, the fruits fall on the ground. Heat is causing this problem, and we do not have irrigation water supply to sprinkle water, so the infestation is becoming severe. འདི་གིས་ཏེ་གནམ་མེད་ས་མེད་ཏེ་ད་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཐོན་དོ་ཟེར་ཞུ་ནི་ཨིན་ལགས། དུས་ཅི་ཨེ་མ་ཐོན་ཤུགས་མིན་འདུག་ལགས། ཉིམ་ཤར་འབད་ནི་གིས་ཨེ་མ་པུ་ར་སྐམ། དེ་ལས་འབུཔ། The yield is poor this year. All the chilies have dried up due to continuous sunshine and the pests entering the pods. The yield is also less unlike before. In addition, we are not able to fetch the expected price as the chili is damaged by the pests. Last year, I fetched up to 400,000 ngultrum, but I think I will not even get 100,000 ngultrum this time. གསུམ་བཞི་དེ་ཐོབ་ཅི་ལགས། དུས་ཅི་འབུམ་གཅིག་མི་ཐོབ་ནི་མས་ལགས། འབུཔ་འདི་གིས་ད་ཤིང་དང་པ་ར་ཤིང་ཞལ་ལས་བཏོག་འོང་མས། Almost all chilies on the plants are infested. The amount of chilies that drop to the ground because of the infestation is way more than what we harvest for sale. In my opinion, the reason for such pest infestation, which wasn't there in the past, is because of scanty rainfall. དང་ཆརཔ་རྐྱབ་མི་མེདཔ་ལས་བརྟེན་ཏེ་ཨིན་མས་ཟེར་མནོ་ཨ་ནེ་མནོཝ་མས། Usually, farmers here would be busy harvesting the spice and transporting it to market around this time. ཏེ་ད་ཨ་རྟག་འབད་བ་ཅིན་ད་ཚོད་ཅིག་ཁར་ལུ་ཏེ་ད་གྲངས་ཟེར་ནི་མེད། Actually, this is the time of the year when all of us make good income. But this year, we could not even earn 5,000 ngultrum. Some of us could barely harvest 5 kilograms of chilies from the fields so far. ཏེ་མ་ཐོན་མ་ནི་འདི་ཡོད་ཟེར་ཞུ་ནི་ཨིན་ལགས། According to the agriculture officials, they have distributed insecticides, but some farmers were skeptical about spraying them in the fields. Officials are also suggesting farmers to practice crop rotation to break the pest cycle. Officials say such problems are probably caused by high temperatures and irregular weather patterns. Pod borer pest also damages other vegetables such as beans and brinjal. Chubu Gewog is one of the gewogs producing the highest quantity of vegetables in Punakha. Almost every household of the gewog's five chiwogs cultivate vegetable for livelihood. For now, unable to do anything about the pest infestation, farmers say there is no other alternative than to seek divine intervention by making offerings to their local deities for immediate rainfall. For Changa Dorji in Punakha, this is Deki Lhazom for BBS News. Druk Textile, Bhutan's first fully fledged fabric manufacturing company at the Dhamdum Industrial Park in Samtse, is seeking government intervention to avoid imminent closure due to a bleak market. The company, which aims to supply fabrics for school, government and private office uniforms across the country, is struggling to secure orders, putting its operations at risk. Since the commencement of the factory's operation in 2021, 34-year-old Tshering Dhondup, the founder of Druk Textile, had high hopes of making positive impacts on the country's textile industry by providing locally manufactured school uniforms. However, the once bustling factory, filled with the sounds of machinery and workers, has now fallen silent. The company is struggling to secure orders, leaving its machinery and materials idle for months. Tshering says even a few orders from one or two districts would significantly help him sustain the textile business. However, he has not been able to secure any orders, even from Samtse, which has over 40 schools. གཞུང་གི་ཁ་ཐུག་ལས་ད་པ་རའི་ཝེཊ་སེཀ་ཊར་ནང་འདི་རྒྱབ་སྐྱོར་འདི་མ་ཐོབ་ཐོབ་སྦེ་བྱིན་མས་ཟེར་ཞུ་ནི་ལགས། ད་སྐྱིན་འགྲུལ་བྱིན་ནི་ལས། The government has been very supportive during the initial phase of our project by providing training, land on lease and loans. As entrepreneurs, we invest our precious time and money, but we lack the crucial assistance needed to penetrate market. This is a common challenge faced by entrepreneurs across the country. འདི་རྒྱབ་སྐྱོར་འདི་ག་ཏེ་ལས་ཐོབ་པས། ད་མཇུག་མཐའ་མཇུག་ནང་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་ལུ་འདི་རྒྱབ་སྐྱོར་འདི་མིན་འདུག་ཟེར་ཞུ་ནི་ལགས། Since establishing his firm, Tshering has been able to supply school uniforms to only one school in the country. Currently, the company has very little orders and has switched to stitching uniforms and curtains for various offices. The workforce also decreased drastically to just three employees from 20. Tshering is now desperately calling out for help. ད་རི་ཊེ་ལརསི་དང་ཧོལ་སེ་ལར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ཁོང་འདི་ཚུ་ལུ་སཔ་ལའི་འབད་ནི་གི་ད་ང་བཅས་ཀྱིས། When contacting retailers and wholesalers of school dresses, they express hesitation, citing their long-standing relationships with Indian suppliers of over 40 years. This barrier makes it challenging for us to penetrate the market. Government intervention in providing us with opportunities to supply school dresses to a few schools within the district or community would greatly aid in sustaining our business. ཏེ་ཨའི་ཌེན་ཊི་ཕའི་འབད་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་འཕྲོ་མཐུད་དེ་ར་སྦེ་འཕྲོ་མཐུད་དེ་སྦེ་ར་འབད་ཚུགས་ནི་གི་གོ་སྐབས་འདུག་པ་ལགས། Tshering's investment of 20 million ngultrum in the project, largely financed through loans, is now at risk. He says with mounting pressure from banks for loan repayments, the future of Druk Textile appears grim. As Tshering waits for help, The muted sound of his factory serve as a stark reminder of the challenge local entrepreneurs face. And if the situation doesn't improve, Tshering says he might be forced to shut down the business and sell his machinery. He is even considering leaving Bhutan to work in Australia. For Pasang Dorji in Samtse, Karma Samten Wangda, BBS News. The Traditional Performing Arts and Music Division, formerly called Royal Academy of Performing Arts, RAPA, will start a new independent institute. Named as the Royal Institute of Performing Arts, the curriculum for the new national diploma course will emphasize on traditional songs, dances, folk songs, and mask dances. Additionally, the institute will offer classes in theatre, Western music, audiovisual editing, cultural heritage research, as well as Dzongkha and English. The new institute is scheduled to start in a few months' time with 50 students. Besides carrying out flood mitigation works at Pachuga in Phuentsholing, there are still risks of landslides causing blockages on the Amochu. Therefore, relevant officers are planting saplings to help stabilize the soil and prevent landslides. The area has experienced landslides for many years, with erosion occurring every monsoon. More than 200 people were involved in the plantation yesterday. Desuups, officials from the Dungkhag and Thromde offices, along with residents, planted more than 2,500 saplings in the affected area. མཇུག་མ་འོངས་པ་ནང་ལུ་ཏེ་ཡར་གྱི་ཧ་ལམ་རི་ལོག་སྦེ་ར་ཏེ་མར་ཆད་དེ་འོང་ནི་གི། There is the risk of continuous landslide in the future as well. The land is barren with no trees and plants. We feel that if we try mass plantation, it can slowly help stabilize the soil and prevent landslides in the future. If we do not carry out such mitigation works, people living near Amochu and several settlements in India are at risk. ཏེ་ཨ་ནཱ་ལས་མར་གྱི་གཡུས་ཚན་འདི་ཚུ་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། The Drungpa said that more trees will be planted soon to fill the entire barren land. Last year, the monsoon triggered a landslide affecting the settlement located just above the slide area. About five households were impacted, and the Drungpa said works to provide land substitute for the affected families are in process. For Kinley Dema in Chhukha, this is Kipchu for BBS News. For the upcoming 2024 Summer Olympics in Paris, swimmer Sangay Tenzin will be representing Bhutan in the men's 100-meter freestyle category. He has been training for the international tournaments for years in Thailand. Bhutan got a universality place to take part in swimming at Paris 2024. Universality place is given to those countries whose athletes do not qualify for the event. After completing his studies in 2021, 20-year-old Sangay Tenzin has been training for international tournaments and Olympic Games in Thailand. He participated in 10 international tournaments, including Hangzhou Asian Games and Tokyo Olympic Games. During his training in Thailand, in a week, he swims for 20 hours and goes to the gym for 3 hours. He has his own precision nutrition eating plan, which is a dietary recommendation and nutritional guidelines tailored for a person. He said he spends around 12,000 to 15,000 ngultrum every month on diet. All his training expenses in Thailand is being paid by the Bhutan Olympic Committee. I never imagined I would go to Olympics and represent my country. And now I've already been to one Olympic in Tokyo, and hopefully I'm going to Paris, and it will probably be my last Olympic and probably a memorable one. So it's all because of the help of World Aquatics and Bhutan Olympic Committee that I got such an opportunity to represent my country in a big stage. Currently, he is in the country as he came for the opening of the Thimphu Aquatic Centre earlier this month. He hopes that the new aquatic centre will help groom more professional swimmers in the future. When we didn't have this pool, I used to train in the hotel pool, which is really small, and I don't really swim properly in that pool. But now we have this bigger pool, the international size pool, and it's really convenient for me as well to swim. And I believe this pool is in the highest altitude in the world, so I'm pretty sure a lot of professional swimmers will join and come here to Bhutan and swim in this pool for altitude training. The Summer Olympics will begin from the 25th of July till the 11th of August this year. More than 10,500 athletes will be competing in 329 events. For Karma Wangdi, this is Sherab Dorji, BBS News. In the BOB Bhutan Premier League match played at Damphu today, Tsirang FC could not take advantage of their home support, losing the game 2-3 to Samtse FC. The visitors opened the scoring in the 18th minute and doubled the lead in the 24th minute. The hosts stepped up their performance in the second half, with their foreign signings hitting the back of net twice to level the scores. However, the home team's efforts were undone when Samtse's frontman Dawa Tsering hit the winner in the 78th minute. Let's listen to what the coaches have to say. This thing, obviously, we came here to win. Participation is, doesn't mean that win or loss is the part of the game. Doesn't mean that. Participation we have done from the qualification round, but this is a big league, so we have to focus on the winning situation only. That makes a little bit satisfaction after the first match. It was much bit tension for this after making draw. Because of final goal, that makes a satisfaction for us to win. In second half, my boys, they have scored two goals because of I have changed my tactics. We have changed our formation. Actually, today, after we finish our match with Transport FC, we thought that my player, maybe they are overconfident because they are just thinking they will win. But today performance, it was not good. Now a reminder of the headlines. Rare butterfly species rediscovered after 135 years. Bhutan's first fully fledged fabric manufacturing company facing closure amid bleak market. And swimmer Sangay Tenzin to represent Bhutan in Summer Olympics. And in the weather forecast from the NCHM, partly to mostly cloudy weather with light rainfall towards evening or night hours is expected over the country during the next 3 days. Thunderstorms with lightning are likely over the isolated places of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The National Assembly of Bhutan announces that the first session of the fourth Parliament of Bhutan will commence from 9th of June 2024, corresponding to the third day of the fifth month of the Bhutanese calendar. The TashiCell is delighted to announce the Eid Tiru Spectacular Giveaway. Recharge your number, TashiCell or BT, a minimum of Ngultrum 99 from Eid Tiru and stand a chance to win iPhone 15 128 for winner and Samsung A15 128 by 8 winner, Ngultrum 5,000 Eid Tiru cash and 777 data for four winners. It's that simple. And the winner will be randomly selected and announced live on 12th of June 2024. For more information, please visit the link www.tashicell.com/eidtiru-spectacular-giveaway or call 7700. the Tsirang Damphu Municipal announces the Damphu town plot owners to collect drum from municipal office as per the name list uploaded on www.tsirang.gov.bt during working days with immediate effect. Failing to collect within 30th of May 2024, the office shall not be held responsible for any lapses or misplacement of documents. For details, please contact municipal in charge at 17618386. The headquarters of the Royal Bhutan Army in Lungtenphu announces vacancies for nine GDMO, four GDO, and nine GNM positions open to both males and females. Candidates for GDMO must have a MBBS degree and for GDO, a BDS degree. Candidates applying for GNM must have a diploma in general nursing and midwifery. Applicants must not be over 35 years old on the date of registration. For GDMO and GDO positions, male candidates must have a minimum height of 162 centimeter and female candidates must have a minimum height of 157 centimeter. For GNM positions, candidates must have a minimum height of 152 centimeter. Application or registration forms will be available at the Officers Institute, Lungtenphu, from 9 a.m. to 2 p.m. from June 5 to June 7, 2024. For more details, please call 17799227. The Department of Law and Order, Ministry of Home Affairs will conduct a plasters training course from May 27 to June 6, 2024 in Phuentsholing for 25 participants on a first come, first served basis. Interested individuals must register by May 2024, providing a Class 10 mark sheet, CID copy, and a valid security clearance certificate at the Department of Law and Order. For more details, please contact Namgay Rinchen at 17579024. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 a.m. and it will be opened on the same day at 2:30 p.m. For further information, please call procurement section at 17421857 or 17690728 during office hour or email at procurement.mailinglist@bdb.bt. You can see, like, our shelves are filled with imported herbal teas. So that's when I realized that we could actually grow our own tea and, you know, have our own Bhutanese brand, which is, like, grown in a very clean environment. Our main focus is on four herbal teas, which are chamomile, peppermint, lemon verbena, and seaberry. Each one has its own unique flavor, aroma, and unique taste to it. As you can see, you are at an altitude of around 2,750 meters here. So what happens is, everything tends to grow very slow, and as a result, the herbs are packed with more volatile oil, which is directly reflected into the flavor, aroma, and the nutrient level of our teas. The local communities, they come down for 5, 6 months in the field to work, and also the most of them are women. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, they supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ཡོངས་འཐུང་ཆུ་གི་ལས་འགུལ་ནང་ལུ་ལགས། ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། སྔོན་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་དེ་ཚུ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་སྒར་ཕུབ་མི་ཟེར་ཞུ་ནི་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་སྒར་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་20་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་སྡེ་ཚན་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་དྲ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་ཏོ་མ་ཐོན་འོང་མི་ག་ལས་འདི་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་ག་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི་ཨིན། ཏེ་འདི་ནང་ལུ་ང་བཅས་བདེ་སྲུངཔ་ཡོངས་བསྡོམས་40་ཡོད་ཟེར་ཞུ་ནི་ཨིན། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་ཨིན། Hallo, guten Tag. 私はケンチョです。ケンチョと呼んでください。 Soy de Difensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway, with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum Tongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་ཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོགས་བརྡ་བཏང་ཤིང་གསརཔ་འཐུ་བྱིན་ལོག་བཟོ་ད་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལངས་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་བཅས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide Accelerated Dog Population Management Program and the Rabies Control Program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིན་ན་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གི་འབད་དགོཔ་སྦེ་བཀའ་གྲོས་ཞིན་ན་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17th December 2021, a groundbreaking ceremony for widening and improving the 7.3 kilometer Kuri Sampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། ཅིག་འདི་ཁོང་གིས་ཇ་པ་ནིསི་གི་སི་ཊའིལ་འདི་ནཱ་འབག་སྦེ་ཡུསི་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་རྐྱབ་ཨིན། ཨ་ཙི་ཙི་ག་དེ་སྦེ་ཡུསི་ཕུལ་ག་དེ་སྦེ་ཅིག་ཁོང་གི་རོཌ་དང་ང་བཅས་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོ་མི་སྨོ་ལགས། ཨ་ཙི་གམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོ་མི་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་ཀོ་ལི་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་རྐྱངམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ཏེ་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ད་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་མེན་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གརེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The national service programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The National Assembly of Bhutan announces that the first session of the fourth Parliament of Bhutan will commence from 9th of June 2024, corresponding to the third day of the fifth month of the Bhutanese calendar. The TashiCell is delighted to announce the Eid Teru Spectacular Giveaway. Recharge your number, TashiCell or BT, a minimum of Ngultrum 99 from Eid Teru and stand a chance to win iPhone 15 128 for winner and Samsung A15 128 by 8 winner, Ngultrum 5,000 Eid Teru cash and 777 data for four winners. It's that simple. And the winner will be randomly selected and announced live on 12th of June 2024. For more information, please visit the link www.tashicell.com/eidteru-spectacular-giveaway or call 7700. The Tsirang Damphu Municipal announces the Damphu Town plot owners to collect thram from municipal office as per the name list uploaded on www.tsirang.gov.bt during working days with immediate effect. Failing to collect within 30th of May 2024, the office shall not be held responsible for any lapses or misplacement of documents. For details, please contact Municipal in charge at 17618386. The headquarters of the Royal Bhutan Army in Lungtenphu announces vacancies for nine GDMO, four GDO, and nine GNM positions open to both males and females. Candidates for GDMO must have a MBBS degree and for GDO, a BDS degree. Candidates applying for GNM must have a diploma in general nursing and midwifery. Applicants must not be over 35 years old on the date of registration. For GDMO and GDO positions, male candidates must have a minimum height of 162 centimeter and female candidates must have a minimum height of 157 centimeter. For GNM positions, candidates must have a minimum height of 152 centimeter. Application or registration forms will be available at the Officers Institute, Lungtenphu, from 9 a.m. to 2 p.m. from June 5 to June 7, 2024. For more details, please call 17799227. The Department of Law and Order, Ministry of Home Affairs will conduct a plasters training course from May 27 to June 6, 2024 in Phuentsholing for 25 participants on a first come, first served basis. Interested individuals must register by May 2024, providing a Class 10 mark sheet, CID copy, and a valid security clearance certificate at the Department of Law and Order. For more details, please contact Namgay Rinchen at 17579024. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 a.m. and it will be opened on the same day at 2:30 p.m. For further information, please call procurement section at 17421857 or 17690728 during office hour or email at procurement.mailinglist@bdb.bt. You can see, like, our shelves are filled with imported herbal teas. So that's when I realized that we could actually grow our own tea and, you know, have our own Bhutanese brand, which is, like, grown in a very clean environment. Our main focus is on four herbal teas, which are chamomile, peppermint, lemon verbena, and sea berry. Each one has its own unique flavor, aroma, and unique taste to it. As you can see, you are at an altitude of around 2,750 meters here. So what happens is, everything tends to grow very slow, and as a result, the herbs are packed with more volatile oil, which is directly reflected into the flavor, aroma, and the nutrient level of our teas. The local communities, they come down for 5, 6 months in the field to work, and also the most of them are women. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to the English segment of the BBS News. I'm Kezang Wangmo. Let's take a look at today's headlines. Rare butterfly species rediscovered after 135 years. Bhutan's first fully fledged fabric manufacturing company facing closure amid bleak market. And swimmer Sangay Tenzin to represent Bhutan in Summer Olympics. Now the details. The Ugyen Wangchuck Institute for Forestry Research and Training has rediscovered a live specimen of the Kesar Eyehind, a rare butterfly species. Scientifically called as Teinopalpus imperialis himalaicus, the butterfly was spotted by two trainees of the institute's nature guide training program last Tuesday. The duo spotted the butterfly between Latungla and Yongkula in the Phrumshingla National Park during a field trip. Dr. Sherab, PhD, the head of the institute's Center for Conservation, said due to the rarity of the butterfly, the specimen was not collected. He added that the institute will carry out habitat enrichment activities for the butterfly species. Karma Wangdi, a butterfly researcher at the institute, said that in 1889, Pilcher George Ralph, a British naturalist, collected a specimen from Bhutan. He said that the recent sighting means that it has taken around 135 years to rediscover a live specimen of the butterfly. Significance of this finding is of its rarity. We rediscovered this butterfly after 135 years of its first sighting and collection. It has a huge implication to promote butterfly tour in Bhutan. It also showcased the ecological vibrance of the Phrumshingla National Park. Now we need to study and implement the species conservation. Cases of anxiety among youth aged between 5 and 24 years old from 2020 to 2022. From more than 620 cases in 2020, the number shot up to over 1,170 in 2021. During the COVID-laden years, the number slightly decreased to 995 in 2022. Dr. Dambar Kumar Nirola, a psychiatrist at the National Referral Hospital, says that among the different types of anxiety, panic disorder is the most common issue among Bhutanese youth. Panic disorder is a condition when a person gets a panic attack from time to time, which causes physical reactions such as racing of heartbeat, shortness of breath, dizziness, trembling, and muscle tension. When it comes to panic disorder, sometimes the person who comes to seek help is not able to identify what triggered that. So they keep having these repeated panic attacks, and then once they have few attacks in the past, they start worrying about having an attack, and it has to impair their functioning in order to call it a diagnosis. Counselors in schools say students with anxiety are usually not able to concentrate in the class and function properly in their day-to-day lives. They added that they usually refer the children to hospitals if they show severe symptoms. We do get clients with symptoms of anxiety, and when they have the symptoms, what the clients share is that they are not really able to focus well in the classes, in the school. or their ability to concentrate and pay attention is being affected, and that will ultimately have an impact on their academic achievement. Their sleep pattern is also disturbed, so they're not able to sleep well, and then when that happens again, the symptoms may increase. ཚ་གྱང་གནམ་མེད་ས་མེད་ཤུགས་འབག་མི་འདི་ཚུ་གིས་ད་ལན་ད་ཚ་གྱང་འདི་གུ་ར། Some of them with severe anxiety problems become too worried, and as a result, their physical and mental health is affected. That's why they are not able to study. Even if they study, they forget what they studied. Even if they want to work, they are not able to work. According to Doctor Nirola, the causes of anxiety such as panic disorder are biological, psychological, or social. Biological causes are due to genetics, where a person has a family history of mental disorder. The psychological causes are due to the mentality of an individual. The social causes are due to the environment an individual is exposed to. I think the most common cause that I feel is among the young people here is the psychological one, where they have already, the psychological resilience in comparison to people in the past have, I think, gone down. So they seem to react more dramatically or in a more anxious manner to any of the situations. So it's the mind that is creating all these panic attacks rather than actually the biological cause. As a self-help remedy during anxiety episodes, Doctor Nirola recommends the person to do breathing exercises to calm themselves down. Breathing through the nose and breathe out through the mouth. Like that. So if you can do. Individuals in need of support for mental health issue in the country are advised to contact the PEMA Secretariat at their toll-free number 1010 or 112. This is Singye Dema for BBS News. A 74-year-old man was killed after an elephant attacked him yesterday at Pemathang Gewog in Samdrup Jongkhar. The incident happened at around 6 p.m. when the elephant's calf fell into the septic tank of the deceased house. The elephant, in an attempt to rescue her calf, reportedly became aggressive and started destroying the house. A rescue team arrived with a wheeled excavator, saving the calf and chasing the agitated elephant away from the scene. The team found the man's body in the nearby areca nut field and was handed over to the deceased son. Forestry officials are closely monitoring the situation and are advising residents to avoid outdoor activities during dawn, dusk and late nights. It is the peak chilli season for the farmers of Chubu Gewog in Punakha. Time to mint some extra cash. However, they are unable to do so due to the poor yield caused by pest infestation from chilli pod borer. Farmers attribute this pest infestation to scanty rainfall. They have been facing the problem almost every season for a few years now. Farmers of Chubu Gewog cultivate chilli as one of the main cash crops. These dense chilli fields are in Yebisa Chiwog. However, there's more to the lush green fields than meets the eye. According to the farmers, pod borer, which is a pest, pierces straight into the pod, feeding on the seeds, making the spice to drop. The pest also damages the leaves, flowers, and stems of chilli. Farmers say pod borer infestation is caused by heat due to a lack of irrigation water and rainfall. Farmers have been facing a decline in the yield of chilli over the years due to the pest infestation. ད་ཨིན་མ་མེདཔ་འདི་ཨ་ནི་ཤིང་དང་འདྲཝ་མེན་མས་ལགས། ཏེ་འབུཔ་རྐྱབ་པའི་ཤུལ་ཏེ་ད། Pod borer is not damaging the plant, but the flowers and the fruits by entering into the pod. Later, the fruits fall on the ground. Heat is causing this problem, and we do not have irrigation water supply to sprinkle water, so the infestation is becoming severe. འདི་གིས་ཏེ་གནམ་མེད་ས་མེད་ཏེ་ད་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཐོན་དོ་ཟེར་ཞུ་ནི་སྦེ་ཨིན་ལགས། ཅིག་ཨིན་མ་ཐོན་ཤུལ་མིན་འདུག་ལགས། ཉིམ་ཤར་འབད་ནི་གིས་ཨིན་མ་པུ་ར་སྐམ། དེ་ལས་འབུཔ། The yield is poor this year. All the chilies have dried up due to continuous sunshine and the pests entering the pods. The yield is also less unlike before. In addition, we are not able to fetch the expected price as the chili is damaged by the pests. Last year, I fetched up to 400,000 ngultrum, but I think I will not even get 100,000 ngultrum this time. གསུམ་བཞི་དེ་ཐོབ་ཅི་ལགས། དུས་ཅི་འབུམ་གཅིག་མི་ཐོབ་ནི་མས་ལགས། འབུཔ་འདི་གིས་ད་ཤིང་དང་པ་ར་ཤིང་ཞལ་ལས་བཏོག་དགོ་མས། Almost all chilies on the plants are infested. The amount of chilies that drop to the ground because of the infestation is way more than what we harvest for sale. In my opinion, the reason for such pest infestation, which wasn't there in the past, is because of scanty rainfall. དང་ཆརཔ་རྐྱབ་མི་མེདཔ་ལས་བརྟེན་ཏེ་ཨིན་མས་ཟེར་མནོ་ཨ་ནི་མནོཝ་མས། Usually, farmers here would be busy harvesting the spice and transporting it to market around this time. ཏེ་ད་ཨ་རྟག་འབད་བ་ཅིན་ད་ཚོད་ཅིག་ཁར་ལུ་ཏེ་ད་གྲངས་ཟེར་ནི་མེད། Actually, this is the time of the year when all of us make good income. But this year, we could not even earn 5,000 ngultrum. Some of us could barely harvest 5 kilograms of chilies from the fields so far. ཏེ་མ་ཐོན་པ་ནི་འདི་ཡོད་ཟེར་ཞུ་ནི་ཨིན་ལགས། According to the agriculture officials, they have distributed insecticides, but some farmers were skeptical about spraying them in the fields. Officials are also suggesting farmers to practice crop rotation to break the pest cycle. Officials say such problems are probably caused by high temperatures and irregular weather patterns. Pod borer pest also damages other vegetables such as beans and brinjal. Chubu Gewog is one of the gewogs producing the highest quantity of vegetables in Punakha. Almost every household of the gewog's five chiwogs cultivate vegetable for livelihood. For now, unable to do anything about the pest infestation, farmers say there is no other alternative than to seek divine intervention by making offerings to their local deities for immediate rainfall. For Changa Dorji in Punakha, this is Deki Lhazom for BBS News. Druk Textile, Bhutan's first fully fledged fabric manufacturing company at the Damdum Industrial Park in Samtse, is seeking government intervention to avoid imminent closure due to a bleak market. The company, which aims to supply fabrics for school, government and private office uniforms across the country, is struggling to secure orders, putting its operations at risk. Since the commencement of the factory's operation in 2021, 34-year-old Tshering Dhondup, the founder of Druk Textile, had high hopes of making positive impacts on the country's textile industry by providing locally manufactured school uniforms. However, the once bustling factory, filled with the sounds of machinery and workers, has now fallen silent. The company is struggling to secure orders, leaving its machinery and materials idle for months. Tshering says even a few orders from one or two districts would significantly help him sustain the textile business. However, he has not been able to secure any orders, even from Samtse, which has over 40 schools. གཞུང་གི་ཁ་ཐུག་ལས་ད་པ་རའི་ཝེཊ་སེཀ་ཊར་ནང་འདི་རྒྱབ་སྐྱོར་འདི་མ་ཐོབ་ཐོབ་སྦེ་བྱིན་མས་ཟེར་ཞུ་ནི་ལགས། ད་སྐྱིན་འགྲུལ་བྱིན་ནི་ལས། The government has been very supportive during the initial phase of our project by providing training, land on lease and loans. As entrepreneurs, we invest our precious time and money, but we lack the crucial assistance needed to penetrate market. This is a common challenge faced by entrepreneurs across the country. འདི་རྒྱབ་སྐྱོར་འདི་ག་ཏེ་ལས་ཐོབ་པས། ད་མཇུག་མཐའ་མཇུག་ནང་ཅ་ལ་བཙོང་ནི་གི་ཐད་ཁར་ལྷོདཔ་ད་ལུ་འདི་རྒྱབ་སྐྱོར་འདི་མིན་འདུག་ཟེར་ཞུ་ནི་ལགས། Since establishing his firm, Tshering has been able to supply school uniforms to only one school in the country. Currently, the company has very little orders and has switched to stitching uniforms and curtains for various offices. The workforce also decreased drastically to just three employees from 20. Tshering is now desperately calling out for help. ད་རི་ཊེ་ལརསི་དང་ཧོལ་སེ་ལར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་ད་ཁོང་འདི་ཚུ་ལུ་སཔ་ལའི་འབད་ནི་གི་ད་ང་བཅས་ཀྱིས། When contacting retailers and wholesalers of school dresses, they express hesitation, citing their long-standing relationships with Indian suppliers of over 40 years. This barrier makes it challenging for us to penetrate the market. Government intervention in providing us with opportunities to supply school dresses to a few schools within the district or community would greatly aid in sustaining our business. ཨའི་ཌེན་ཊི་ཕའི་འབད་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་འཕྲོ་མཐུད་དེ་ར་སྦེ་འཕྲོ་མཐུད་དེ་སྦེ་ར་འབད་ཚུགས་ནི་གི་གོ་སྐབས་འདུག་པ་ལགས། Tshering's investment of 20 million ngultrum in the project, largely financed through loans, is now at risk. He says with mounting pressure from banks for loan repayments, the future of Druk Textile appears grim. As Tshering waits for help, the muted sound of his factory serves as a stark reminder of the challenge local entrepreneurs face. And if the situation doesn't improve, Tshering says he might be forced to shut down the business and sell his machinery. He is even considering leaving Bhutan to work in Australia. For Pasang Dorji in Samtse, Karma Samten Wangda, BBS News. The Traditional Performing Arts and Music Division, formerly called Royal Academy of Performing Arts, RAPA, will start a new independent institute. Named as the Royal Institute of Performing Arts, the curriculum for the new national diploma course will emphasize on traditional songs, dances, folk songs, and mask dances. Additionally, the institute will offer classes in theatre, Western music, audiovisual editing, cultural heritage research, as well as Dzongkha and English. The new institute is scheduled to start in a few months' time with 50 students. Besides carrying out flood mitigation works at Pachugang in Phuentsholing, there are still risks of landslides causing blockages on the Amochu. Therefore, relevant officers are planting saplings to help stabilize the soil and prevent landslides. The area has experienced landslides for many years, with erosion occurring every monsoon. More than 200 people were involved in the plantation yesterday. Desuups, officials from the Dungkhag and Thromde offices, along with residents, planted more than 2,500 saplings in the affected area. མཇུག་མ་འོངས་པ་ནང་ལུ་ཏེ་ཡར་གྱི་ཧ་ལམ་རི་ལོག་སྦེ་ར་ཏེ་མར་ཆད་དེ་འོང་ནི། There is the risk of continuous landslide in the future as well. The land is barren with no trees and plants. We feel that if we try mass plantation, it can slowly help stabilize the soil and prevent landslides in the future. If we do not carry out such mitigation works, people living near Amochu and several settlements in India are at risk. ཏེ་ཨ་ནཱ་ལས་མར་གྱི་གཡུས་ཚན་འདི་ཚུ་གནམ་མེད་ས་མེད་ཉེན་ཁ་ཆེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། The Drungpa said that more trees will be planted soon to fill the entire barren land. Last year, the monsoon triggered a landslide affecting the settlement located just above the slide area. About five households were impacted, and the Drungpa said works to provide land substitute for the affected families are in process. For Kinley Dema in Chukha, this is Kipchu for BBS News. For the upcoming 2024 Summer Olympics in Paris, swimmer Sangay Tenzin will be representing Bhutan in the men's 100-meter freestyle category. He has been training for the international tournaments for years in Thailand. Bhutan got a universality place to take part in swimming at Paris 2024. Universality place is given to those countries whose athletes do not qualify for the event. After completing his studies in 2021, 20-year-old Sangay Tenzin has been training for international tournaments and Olympic Games in Thailand. He participated in 10 international tournaments, including Hangzhou Asian Games and Tokyo Olympic Games. During his training in Thailand, in a week, he swims for 20 hours and goes to the gym for 3 hours. He has his own precision nutrition eating plan, which is a dietary recommendation and nutritional guidelines tailored for a person. He said he spends around 12,000 to 15,000 ngultrum every month on diet. All his training expenses in Thailand is being paid by the Bhutan Olympic Committee. I never imagined I would go to Olympics and represent my country. And now I've already been to one Olympic in Tokyo, and hopefully I'm going to Paris, and it will probably be my last Olympic and probably a memorable one. So it's all because of the help of World Aquatics and Bhutan Olympic Committee that I got such an opportunity to represent my country in a big stage. Currently, he is in the country as he came for the opening of the Thimphu Aquatic Centre earlier this month. He hopes that the new aquatic centre will help groom more professional swimmers in the future. When we didn't have this pool, I used to train in the hotel pool, which is really small, and I don't really swim properly in that pool. But now we have this bigger pool, the international size pool, and it's really convenient for me as well to swim. And I believe this pool is in the highest altitude in the world, so I'm pretty sure A lot of professional swimmers will join and come here to Bhutan and swim in this pool for altitude training. The Summer Olympics will begin from the 25th of July till the 11th of August this year. More than 10,500 athletes will be competing in 329 events. For Karma Wangdi, this is Sherab Dorji, BBS News. In the BOB Bhutan Premier League match played at Damphu today, Tsirang FC could not take advantage of the home support, losing the game 2-3 to Samtse FC. The visitors opened the scoring in the 18th minute and doubled the lead in the 24th minute. The hosts stepped up their performance in the second half, with their foreign signings hitting the back of net twice to level the scores. However, the home team's efforts were undone when Samtse's frontman Dawa Tsering hit the winner in the 78th minute. Let's listen to what the coaches have to say. This thing, obviously, we came here to win. Participation is, doesn't mean that win or loss is the part of the game. Doesn't mean that. Participation we have done from the qualification round, but this is a big league, so we have to focus on the winning situation only. That makes a little bit satisfaction after the first match. It was much bit tension for this after making draw. Because of final goal, that makes a satisfaction for us to win. In second half, my boys, they have scored two goals because of I have changed my tactics. We have changed our formation. Actually, today, after we finish our match with Transport FC, we thought that my player, maybe they are overconfident because they are just thinking they will win. But today performance, it was not good. Now a reminder of the headlines. Rare butterfly species rediscovered after 135 years. Bhutan's first fully fledged fabric manufacturing company facing closure amid bleak market. And swimmer Sangay Tenzin to represent Bhutan in Summer Olympics. And in the weather forecast from the NCHM, partly to mostly cloudy weather with light rainfall towards evening or night hours is expected over the country during the next 3 days. Thunderstorms with lightning are likely over the isolated places of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The National Assembly of Bhutan announces that the first session of the fourth Parliament of Bhutan will commence from 9th of June 2024, corresponding to the third day of the fifth month of the Bhutanese calendar. The TashiCell is delighted to announce the eTiro Spectacular Giveaway. Recharge your number, TashiCell or BT, a minimum of Ngultrum 99 from eTiro and stand a chance to win iPhone 15 128 for winner and Samsung A15 128 by 8 winner, Ngultrum 5,000 eTiro cash and 777 data for four winners. It's that simple, and the winner will be randomly selected and announced live on 12th of June 2024. For more information, please visit the link www.tashicell.com/etiro-spectacular-giveaway or call 7700. The Tsirang Damphu Municipal announces the Damphu Town plot owners to collect thram from municipal office as per the name list uploaded on www.tsirang.gov.bt during working days with immediate effect. Failing to collect within 30th of May 2024, the office shall not be held responsible for any lapses or misplacement of documents. For details, please contact Municipal in charge at 17618386. The headquarters of the Royal Bhutan Army in Lungtenphu announces vacancies for nine GDMO, four GDO, and nine GNM positions open to both males and females. Candidates for GDMO must have a MBBS degree and for GDO, a BDS degree. Candidates applying for GNM must have a diploma in general nursing and midwifery. Applicants must not be over 35 years old on the date of registration. For GDMO and GDO positions, male candidates must have a minimum height of 162 centimeter and female candidates must have a minimum height of 157 centimeter. For GNM positions, candidates must have a minimum height of 152 centimeter. Application or registration forms will be available at the Officers Institute, Lungtenphu, from 9 a.m. to 2 p.m. from June 5 to June 7, 2024. For more details, please call 17799227. The Department of Law and Order, Ministry of Home Affairs will conduct a blasters training course from May 27 to June 6, 2024 in Phuentsholing for 25 participants on a first come, first served basis. Interested individuals must register by May 2024, providing a Class 10 mark sheet, CID copy, and a valid security clearance certificate at the Department of Law and Order. For more details, please contact Namgay Rinchen at 17579024. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 a.m. and it will be opened on the same day at 2:30 p.m. For further information, please call procurement section at 17421857 or 17690728 during office hour or email at procurement.mailinglist@bdb.bt. You can see, like, our shelves are filled with imported herbal teas. So that's when I realized that we could actually grow our own tea and, you know, have our own Bhutanese brand, which is, like, grown in a very clean environment. Our main focus is on four herbal teas, which are chamomile, peppermint, lemon verbena, and seaberry. Each one has its own unique flavor, aroma, and unique taste to it. As you can see, you are at an altitude of around 2,750 meters here. So what happens is, everything tends to grow very slow, and as a result, the herbs are packed with more volatile oil, which is directly reflected into the flavor, aroma, and the nutrient level of our teas. The local communities, they come down for 5, 6 months in the field to work, and also the most of them are women. ད་ད་ལས་ཕར་འགོ་བཟུང་སྟེ་སྦེ་ད་རིས་བ་ལྷགཔ་མཁས་པ་ཅིག་ཆགས་དགོ་པ་ཅིན་ན་གཞོན་ཚུ་གིས་སྟོན་ཚུགས་ནི་ཨིན་པས་ལགས། ཏེ་ན་གཞོན་ཚུ་གིས་ཁ་ཐོན་ཏེ་ར་སླབ་འོང་མས། ད་རྒྱལ་ཁབ་ནང་ལུ་རྐྱེན་ངན་དེ་སྦེ་ཐོནམ་ད་ད་གོ་སྐབས་ཅིག་གནང་། ང་བཅས་ལུ་འགན་ཁུར་ཅིག་རྩིས་སྤྲོད་གནང་། ཏེ་ག་ཏེ་བཏང་སྟེ་ར་འབད་རུང་ཏེ་ལྷག་བསམ་རྣམ་དག་གི་ཐོག་ལས་མ་འདྲོག་མ་འཚེར་བར་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ནི། དེ་ལུ་བལྟ་སྟེ་ང་གནམ་མེད་ས་མེད་བློ་བདེ་ཡི་ལགས། ད་རྒྱལ་ཁབ་ཀྱི་ཕྱག་ལཱ་ནང་ལས་ཁག་ཆེ་ཤོས་དེ་ར་ཏེ་མི་སེར་ལུ་ཕན་ཐོགས་པའི་གི་འཆར་གཞི་གོང་འཕེལ་གྱི་ལཱ་འདི་ཧེ་མ་བ་ལྷག་ཐོགས་ཆགས་མེད་པར་ག་དེ་དྲག་དྲག་རྩ་འགེངས་ཏེ་སྦེ་མཛད་ནི་འདི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ཨིན་པས་ལགས། ཏེ་རང་གི་འགན་ཁུར་ཨིན་ལགས། ང་བཅས་ཀྱིས་ཕྱག་མ་ཞུ་བ་ཅིན་ག་གིས་ཞུ་ནི་ལགས། The health, social, and economic uncertainties unleashed by the pandemic took its toll on Bhutan. As the year wore on, the consequences of the pandemic began to hamper development works vital for the well-being of the people. Reflecting on the immense burden shouldered by His Majesty the King to look after the welfare of the people and the security of the nation in these difficult times, the Office of the Desuung considered various additional ways for Desuups to come forward and rise to the occasion. The Desuung National Service Projects were born, and they are inspired by His Majesty the King. Beginning with the accelerated Desuung trainings, there was an overwhelming number of volunteers, mostly youth. These trainings, coupled with the Desuung skilling programs, equipped the Desuups to gain new skills and knowledge to address the challenges Bhutan has been facing for decades in controlling the dog population, addressing the drinking water and irrigation challenges, improving the construction of roads, as well as initiating the million fruit tree plantation across the country. The first water project initiative was in Guma Gewog in Punakha in 2020 to address the drinking water problem in the three chiwogs. Over 30 Desuups in the Alpha team were engaged to set up the field camp infrastructure at the site. Further, 70 Desuups, guided by Dzongkhag engineers, constructed the drinking water infrastructure that consists of an intake structure, two transmission lines, and two reservoirs. Sourced from the Jabab Menchu stream, the supply drinking water to 258 households, benefiting about 1,800 people, was officially inaugurated on 11th November 2020. The second water project in Semjong Tsirang is the irrigation and drinking water project. Till date, 29 water projects have been completed, with more than 3,000 households benefiting. ད་ང་བཅས་ར་རྒྱལ་ཡོངས་འཐུང་ཆུ་གི་ལས་འགུལ་ནང་ལུ་ལགས་ང་བཅས་ར་གི་སྡེ་ཚན་ཟེར་ང་བཅས་སྡེ་ཚན་བཞི་དེ་ཅིག་ཡོད་པས་ལགས། ཨ་ནི་སྡེ་ཚན་བཞི་ཡོད་པའི་ནང་ལས་ཏེ་ང་བཅས་ཨལ་ཕ་1A་ལགས། ཏེ་ཨ་ནི་འདི་ང་བཅས་ཀྱི་ཨེཌ་ཝཱནསི་གི་ཊིམ་བཟུམ་ཅིག་ཨིན་ལགས། ཨ་ནི་གོང་ལས་འགྱོ་སྟེ་ཏེ་ང་བཅས་ར་གི་འཐུང་ཆུ་གི་ཕྱག་ལཱ་མཛད་མི་བདེ་སྲུངཔ་མཉམ་རུབ་ཚུ་གི་དོན་ལས་ཏེ་ང་བཅས་ཀྱིས་དགའ་སྤོབས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྡེ་ཚན་འདི་ད་ལོ་ངོ་གཉིས་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་འཐུང་ཆུ་གི་ལས་འགུལ་ནང་ལུ་ར་ཏེ་ང་བཅས་ཀྱིས་ག་རྐྱབ་སྟེ་གིས་ཏེ་རྫོང་ཁག་འབད་བ་ཅིན་རྫོང་ཁག་21་ཆ་མཉམ་ནང་ར་ང་བཅས་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ད་ལས་འགུལ་བཟུམ་ཅིག་འབད་བ་ཅིན་ད་ལས་འགུལ་34་དེ་ཅིག་ཏེ་ང་བཅས་ཀྱིས་ཏེ་ལཱ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ནཱ་ང་བཅས་དགེ་ལེགས་ཕུག་ཁྲོམ་སྡེ་གི་ཏེ་འཐུང་ཆུ་གི་ལས་འགུལ་སྦོམ་ཤོས་ཅིག་གི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་དེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཞུ་ར་ཏེ་ང་བཅས་ཀྱི་སྡེ་ཚན་འདི་ད་ལྟོ་ཚུན་ཚོད་ཡང་ཏེ་སྡེ་ཚན་ནང་ལུ་ང་བཅས་ར་གི་བདེ་སྲུངཔ་མཉམ་རུབ་40་ཡོད་ཟེར་ཞུ་ནི་ལགས། 40་ཡོད་ས་ལས་ཏེ་ག་ར་ད་ལྟོ་ང་དང་གཅིག་ཁར་40་ག་ར་ཏེ་ང་དང་གཅིག་ཁར་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་ནང་ཉམས་མྱོང་ག་དེ་སྦེ་ར་ཐོབ་ཅི་ཟེར་ཞུ་བ་ཅིན་ལགས། ཏེ་ད་ལྟོ་གྲྭ་ལས་རྐྱབ་ནི་ལོ་ད་ཁྱིམ་རྐྱབ་ནི་ལོ་འདི་ཚུ་ཧེ་མ་འདི་ཉམས་མྱོང་ག་ནི་ཡང་མེད། ཏེ་ཧ་སྟོངམ་ཐོན་འོང་མི་སྒང་ལས་འདི་ག་ག་ནི་འབད་མ་ཤེས་པར་སྡོད་ཡི་ལགས། དེ་སྦེ་དེ་སྦེ་རུང་ད་ལོ་ངོ་གཉིས་དེ་ཅིག་ལང་མི་སྒང་ལས་ད་ག་ཅི་རྐྱབ་ཟེར་རུང་ད་འབད་ཆོག་ཆོག་སྦེ་ད་ག་ཅི་འབད་རུང་ཏེ་ཉམས་མྱོང་ཡོདཔ་ཅིག་སྦེ་འགྱོ་སོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་གི་འབད་བ་ཅིན་34་པྲོ་ཇེཀཊ་དེ་ཅིག་འགྱོ་དོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་ལས་འགུལ་ནང་འདི་འཐུས་མ་ཤོར་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་འཐུས་མ་ཤོར་བར་ར་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ང་བཅས་ནཱ་ལུ་འབད་བ་ཅིན་ཞམ་ལུ་ཞིང་ཆུ་བཏོན་ནི་གི་ལས་འགུལ་ནང་ལུ་བཅའ་མར་གཏོགས་ཏེ་གིས་ཡོད་ཟེར་ཞུ་ནི་སྦེ། ཏེ་འདི་ནང་ལུ་ང་བཅས་བདེ་སྲུངཔ་ཡོངས་བསྡོམས་40་ཡོད་ཟེར་ཞུ་ནི་སྦེ། ཏེ་སྤྱིར་བཏང་ང་བཅས་ར་ད་ལྟོ་ནཱ་ཞམ་གྱི་ད་ལྟོ་ང་བཅས་ཀྱིས་འབད་མི་གི་ལཱ་ལས་འགུལ་འདི་གིས་ཨེ་ཀར་འབད་བ་ཅིན་1000་ལྷགཔ་ཙམ་ཅིག་ལུ་ཕན་པའི་གི་ཞིང་ཆུ་ཨིན་མས་ཟེར་ཞུ་ནི་སྦེ། Hallo, guten Tag. 私は健長です。健長と呼んでください。 Soy de Defensora de Paz. Y estoy estudiando el italiano. Gracias. Since its launch in April 2021, the Desuung Skilling Program has conducted 100 courses and trained over 2,400 Desuups. There are currently 46 courses underway with trainees in various stages of completion. The courses range from construction trades, agriculture and agro-processing, culinary and baking, IT and communications, app development and animation, automotive repairs, and electronic repairs. The trainings are being provided by public agencies, private institutes, as well as international experts and trainers. Recently, Her Majesty the Queen also visited several of the DSP programs at Dzongkha Lum Trongsa and Bumthang. Some of the newest DSP trainings include Induction to Buddhism, language courses, play school, spa, driving, crochet, industrial automation and robotics, stone carving, noodle making, and residential air conditioning. Earlier this year, during the lockdowns across the country, the DSP culinary Desuups baked and cooked 100,000 meals to those in isolation centers and those serving on duty. A group of culinary Desuups are successfully operating the Yongphulla cafeteria in Trashigang. Desuups who have completed the DSP trainings are either opting to work for private businesses or becoming entrepreneurs in the agricultural sector. Namgay Dorji completed the first batch of carpentry DSP in 2021 and was immediately recruited after the training program. Not only is he an assistant trainer at Edelweiss for DSP programs, but he also makes furnitures on order. ད་ཊེ་ནིང་རྐྱབ་སྡོད་པའི་ནམ་དུས་ལུ་ཏེ་ང་བཅས་ར་འཛོལ་བ་ཆུང་ཀུ་ཅིག་ར་འབད་དེ་ར་འབད་རུང་སར་གྱིས་ཏེ་བདག་མེད་སྦེ་བཀོ་མི་བཞག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕར་ཊེ་བཱལ་ཅིག་ར་བཟོ་སྟེ་འབད་རུང་དེ་ནང་ལས་ཧོ་ཀ་ཆུང་ཀུ་ཅིག་ར་འཐོན་སོང་རུང་ཁོ་གིས་ལོག་གནམ་མེད་ས་མེད་ཚོར་བ་བཏང་ཤིང་གསརཔ་འཐུ་བྱིན་ལོག་བཟོ་དང་ལོག་བཟོ་ཟེར་ལོག་རྩ་བ་ལས་ར་བཟོ་བཅུག་ཟེར་ཞུ་ནི། ཏེ་ད་ནི་ཨ་ནི་སྦེ་འབད་བྱིན་མི་གི་བཀའ་དྲིན་གྱིས་ད་ལྟོ་ང་ར་ཊེ་ནིང་མཇུག་བསྡུ་སྟེ་ནཱ་ལཱ་འབད་དེ་ལོ་ཡར་ལངས་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཀསི་ཊ་མར་གྱི་ཌི་མཱནཌ་ག་དེ་སྦེ་འོང་རུང་སའིཛ་དང་འཁྲིལ་ཁོང་ར་གི་ད་ཀམ་ཕོརཊ་དང་འཁྲིལ་ཏེ་ང་གིས་ཅ་ལ་ཨ་ནི་སྦེ་བཟོ་སྦེ་ཕུལ་ཚུགས་ཟེར་ཞུ་ནི། Similarly, two other Desuups from the same program were hired for carpentry works at the Royal Academy in Paro. The concern on the growing number of free-roaming dogs has been discussed and raised numerous times over the decades. This inspired the nationwide accelerated dog population management program and the rabies control program. ང་བཅས་མངའ་བདག་རིན་པོ་ཆེ་གི་ཞབས་ས་ལས་ཏེ་བཀའ་འདི་ཕེབས་པའི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁྱིའི་དཀའ་ངལ་འདི་ཏེ་ལོ་ལེ་ཤ་ཅིག་ར་ཐོན་ཏེ་སྦེ་ཏེ་དེ་སེལ་མ་ཚུགསཔ་སྦེ་ལུས་པའི་གི་ཐུགས་ཀྱི་ཚ་གྱང་ལགས། གཉིས་པ་ཐད་ཁར་ལྷོདཔ་ད་ད་ང་བཅས་ར་དུས་ཚོད་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ལུ་ཏེ་དེ་ནང་ལུ་གདོང་ལེན་ལེ་ཤ་ཐོན་འོང་ཟེར་ཐུགས་ཀྱི་ཚ་གྱང་ལགས། ད་རྒྱལ་ཁབ་ཀྱི་དཀའ་ངལ་འདི་ཚུ་ང་བཅས་ཀྱིས་ཏེ་གདོང་ལེན་འབད་དེ་སྦེ་སེལ་དགོ་པ་ཅིན་དང་པ་ར་ཏེ་མི་སྡེ་གི་དཀའ་ངལ་ཆུང་ཀུ་འདི་ཚུ་ཏེ་ང་བཅས་ར་གིས་སེལ་ཚུགས་པའི་གི་དཔའ་བཅམ་ཞིནམ་སྦེ་ཏེ་དེ་བློ་སྟོབས་དགོ་ཟེར་གྱི་བཀའ་ལགས། ཏེ་གཞི་གུ་བཞག་སྟེ་སྦེ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱིས་ཏེ་འགོ་འདྲེན་འཐབ་པའི་གི་ལས་རིམ་འདི་ནང་ལུ་མི་སྟོབས་ཀྱི་ཁ་ཐུག་ལས་རྒྱབ་སྐྱོར་བདེ་སྲུང་གིས་འབད་དགོ་པའི་བཀའ་གྲོས་ཞིནམ་ལས་ཏེ་དེ་ནང་ང་བཅས་ཆ་ཁྱབ་བཅའ་མར་གཏོགས་ཡི་ཟེར་ཞུ་ནི་ལགས། To realize His Majesty the King's objective to humanely but effectively address this growing concern, Desuung, in collaboration with the Ministry of Agriculture and Forests, deployed more than 2,300 Desuups. Close to 45,000 dogs were neutered during this large-scale operation. Mopping works will continue to be ongoing. On 17 December 2021, a groundbreaking ceremony for widening and improving the 7.3-kilometer Kurisampa Gyalposhing Road heralded a new chapter for the Desuung National Service. This road is part of the vital network that connects five eastern dzongkhags to the growing economic hubs of Gyalposhing and Nanglam towns, and further on to the vast Indian market. Inspired by His Majesty the King's encouragement, calling on the youth to come forward to build our nation better and stronger out of the pandemic, the idea of piloting a road construction project was proposed in view of the potential to train and engage the Desuups in areas critical for nation building and beneficial for our youth. ང་བཅས་རོཌ་པྲོ་ཇེཀཊ་གི་མེན་ཨ་ནི་མས་ལགས། གཅིག་འདི་ཁོང་གི་ཇ་པ་ནིས་ཀྱི་སི་ཊའིལ་འདི་ནཱ་འབག་སྦེ་ཡུས་ཕུལ་སྦེ་བཟོ་སྦེ་ཨ་ཙི་ཙི་ཀོ་པི་པེསཊ་སྦེ་རྐྱབ་ཨིན། ཨ་ཙི་ཙི་ག་དེ་སྦེ་ཡུས་ཕུལ་ག་ཅི་འབད་ཅིན་ཁོང་གི་རོཌ་དང་ང་བཅས་ཀྱི་རོཌ་འདི་མ་པ་ར་མི་འདྲ་ལགས། ང་བཅས་ཀྱི་རོཌ་ནང་འདི་3་ཡརསི་མ་འགྱོ་ལས་མེདཔ་འགྱོཝ་མས་སྨོ་ལགས། ཨ་ཙི་ག་དེམ་ཅིག་ཨེགསི་ཌེནཊ་འགྱོ་མི་རེ་ཅིག་སྐབས་འདི་བེ་ལེཀ་ཊོབ་ཡང་མེདཔ་འགྱོཝ་མས་སྨོ་ལགས། ཁོང་གི་འདི་ད་རུང་ཀོ་ལི་ཊི་ཡོདཔ་ལུ་ཁོང་གི་ལཱ་ཨ་ནི་འབད་ཐངས་ཀྱི་སྐོར་ལས་ག་ར་ང་བཅས་ལུ་ཏན་ཏན་ང་བཅས་རྒྱལ་ཁབ་ནང་ལུ་ཡང་དེ་བ་ལྷགཔ་སྦེ་བཟོ་ནི་གི་འཆར་གཞི་མས་ལགས་ཁོང་གི་འདི། This pioneering road project undertaken by the Desuung in partnership with the Ministry of Works and Human Settlements follows the highly successful water projects implemented by Desuups across 20 dzongkhags over the past year. ལཱ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30་དང་40་གི་བར་ན་ཙམ་ཅིག་གྲུབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ང་བཅས་ལཱ་འགོ་དང་པ་ཡར་ལས་མར་ཀ་ཊིང་ཟེར་སླབ་མས་ལགས། ཡར་ལས་མར་ཀ་ཊིང་རྐྱབ་སྟེ་ད་མར་ཌེམ་སའིཌ་ནང་ལྷོད་ནི་འབད་དོ་ཟེར་ཞུ་ནི་ཨིན་ལགས། ད་མར་མཇུག་བསྡུ་རིམ་ཅིག་གུ་ལྷོད་དོ། ཏེ་ཝཱལ་རྐྱབ་སྟེ་ང་བཅས་ནཱ་ད་བརྒྱ་ཆ་ལས་འབད་བ་ཅིན་40་དེ་ཅིག་ཝཱལ་གྱི་ཏེ་ཨམ་ཅིག་དེ་ཅིག་ཨ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ལམ་གྱི་རྩི་ནག་བཏང་ནི་ཨིན་མས་ལགས། ཏེ་འདི་ད་ལྟོ་ཝཱལ་ལཱ་འདི་ཚུ་ག་ར་གྲུབ་ཚར་ཅིག་རྩི་ནག་བཏང་མི་སྒང་ལས་བརྒྱ་ཆ་70་80་དེ་ཅིག་ཏེ་གྲུབ་ཚུགས་པའི་གི་རེ་བ་ཨིན་ལགས། The latest National Service project in collaboration with the Ministry of Agriculture and Forests, the Million Fruit Tree Plantation, began in March. In a period of 2.5 months, a million fruit trees will be planted across the kingdom. More than 1,200 Desuups are engaged in planting these new varieties of fruit trees, which include almonds, chestnuts, persimmon, pecan nut and kiwi in temperate zones, and in the subtropical zones, avocados, dragon fruit, pomegranate, papaya and citrus. Desuups were trained before the plantation to not only learn how to plant the fruit trees correctly, but also how to do geocoding and data capturing. This is an opportunity for Desuups to go back and serve in their hometowns, give back to their communities, reconnect to their roots, and close the huge generation gap that is leading to the loss of value and tradition. ཤིང་བཙུགས་ནི་གི་ཨ་ནཱ་ལུ་བཅའ་མར་གཏོགས་པའི་ཉིནམ་འདི་ལས་འགོ་བཙུགས་ནི་དང་པ་ཅིག་ལུ་འདི་ཤིང་ངོ་ཤེས་ཅི་སྨོ་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཤིང་ག་དེ་སྦེ་བཙུགས་དགོཔ་ཨིན་ན། དེ་ལས་ཨ་ནི་བཙུགས་ཐངས་འདི་ཚུ་ཡང་ཧམ་པ་འདུག་པ་ལགས། མ་འདྲཝ་སྦེ་མར་ཨ་ནི་དོང་བརྐོ་བཞག་བཞགཔ་ཙམ་ཅིག་གིས་དོང་ཡང་ག་དེམ་ཅིག་བརྐོ་དགོཔ་ཨིན་ན་ཁོང་ར་གི་ཚད་གཞི་ཅིག་འདུག་པ་ལགས། ཏེ་ཨ་ནི་བརྐོ་དགོ་པས། དེ་ལས་དོང་ནང་ལུ་དེ་ལས་ཨ་ནི་ལུད་ཀྱི་ཨ་ནི་ཧམ་པ་མ་འདྲཝ་ལེ་ཤ་བླུག་ནི་འདུག་ལགས། ཨ་ནི་འདི་ཚུ་ཧམ་ཚམ་ག་ཅི་ར་བླུག་དགོཔ་ཨིན་ན་ཨ་ནི་འདི་ཚུ་པུ་ར་ཧ་གོ་ཡི་ལགས། དེ་ལས་ཨ་ནི་ཤིང་འདི་ཚུ་བཙུགས་ཚར་ཞིནམ་ལས་དེ་ལས་ཤིང་ཨ་ནི་གྲེཕ་ཊིང་ཟེར་རྐྱབ་ནི་འདུག་པ་ལགས། ཨ་ནི་འདི་ག་དེ་སྦེ་རྐྱབ་ཨིན་ན་ཨ་ནི་འདི་ཚུ་ཧ་གོ་ཡི་ལགས། ཏེ་ཧེ་མ་འབད་བ་ཅིན་ཤིང་ཨ་ནི་བཏོག་ཚར་ཞིནམ་ལས་དོ་རུང་ཨ་ནཱ་ལུ་སྨན་རྫས་འདི་ཚུ་དབུར་ནི་འདི་ཚུ་འདུག་པ་ལགས། ཏེ་ཨ་ནི་འདི་ཚུ་ག་ཅི་དང་ག་ཅི་ར་ག་ཅི་གིས་དབུརཝ་ཨིན་ན་ཨ་ནི་འདི་ཚུ་ཧ་ལམ་ཧ་གོ་ཡི་ལགས། His Majesty the King encouraged the youth of Bhutan to participate in the Desuung skilling programs and the national service programs to develop their capabilities and actualize their potential, while at the same time serving the people and the nation. The National Service Programs has engaged thousands of Desuups across the country, and we will undoubtedly see a far-reaching impact on the lives of all Bhutanese now and in the future. The great love and concern shown by our Druk Gyalpo is the inspiration for every Desuup to come forward and volunteer in the tens of thousands, to be of service to our king, country, and people. The National Assembly of Bhutan announces that the first session of the fourth Parliament of Bhutan will commence from 9th of June 2024, corresponding to the third day of the fifth month of the Bhutanese calendar. The TashiCell is delighted to announce the Eid-Tiru Spectacular Giveaway. Recharge your number, TashiCell or BT, a minimum of Ngultrum 99 from Eid-Tiru and stand a chance to win iPhone 15 128 for winner and Samsung A15 128 by 8 winner, Ngultrum 5,000 Eid-Tiru cash and 777 data for four winners. It's that simple, and the winner will be randomly selected and announced live on 12th of June 2024. For more information, please visit the link www.tashicell.com/eidtiru-spectacular-giveaway or call 7700. The Tsirang Damphu Municipal announces the Damphu Town plot owners to collect drum from municipal office as per the name list uploaded on www.tsirang.gov.bt during working days with immediate effect. Failing to collect within 30th of May 2024, the office shall not be held responsible for any lapses or misplacement of documents. For details, please contact municipal in charge at 17618386. The headquarters of the Royal Bhutan Army in Lungtenphu announces vacancies for nine GDMO, four GDO, and nine GNM positions open to both males and females. Candidates for GDMO must have a MBBS degree and for GDO, a BDS degree. Candidates applying for GNM must have a diploma in general nursing and midwifery. Applicants must not be over 35 years old on the date of registration. For GDMO and GDO positions, male candidates must have a minimum height of 162 centimeter and female candidates must have a minimum height of 157 centimeter. For GNM positions, candidates must have a minimum height of 152 centimeter. Application or registration forms will be available at the Officers Institute, Lungtenphu, from 9 a.m. to 2 p.m. from June 5 to June 7, 2024. For more details, please call 17799227. The Department of Law and Order, Ministry of Home Affairs will conduct a blasters training course from May 27 to June 6, 2024 in Phuentsholing for 25 participants on a first come, first served basis. Interested individuals must register by May 2024, providing a class 10 mark sheet, CID copy, and a valid security clearance certificate at the Department of Law and Order. For more details, please contact Namgay Rinchen at 17579024. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 a.m. and it will be opened on the same day at 2:30 p.m. For further information, please call procurement section at 17421857 or 17690728 during office hour or email at procurement.mailinglist@bdb.bt. You can see, like, our shelves are filled with imported herbal teas. So that's when I realized that we could actually grow our own tea and, you know, have our own Bhutanese brand, which is, like, grown in a very clean environment. Our main focus is on four herbal teas, which are chamomile, peppermint, lemon verbena, and seaberry. Each one has its own unique flavor, aroma, and unique taste to it. As you can see, you are at an altitude of around 2,750 meters here. So what happens is, everything tends to grow very slow, and as a result, the herbs are packed with more volatile oil, which is directly reflected into the flavor, aroma, and the nutrient level of our teas. The local communities, they come down for 5, 6 months in the field to work, and also the most of them are women.